རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་མི་མང་གི་གསལ་བསྒྲགས་དེ་ལས་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། གོང་འཕེལ་གྱི་ལཱ་ག་ཅི་ར་ཨིན་རུང་ཏེ་དེ་ཚུ་གིས་མི་སྡེ་ལུ་ཕན་ཐོགས་དགོཔ་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཐིམ་ཕུག་དང་སྤ་རོ་གི་མི་སྡེ་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་གི་སྒང་ལས་ར་མི་སེར་ཚུ་ཡང་ཏེ་གྲངས་སུ་བཙུགས་ཏེ་འབད་དགོ་པའི་གི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་འཆར་གཞི་ཚུ་བརྩམ་པའི་གི་སྐབས་ལྟེ་བ་འདི་གིས་ཏེ་ན་ཧིང་སྤྱི་ཟླ་10པའི་གི་ནང་ལུ་གསར་བཏོན་འབད་དེ་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ལུ་གཞི་བཞག་སྟེ་འཆར་གཞི་བརྩམ་ཐངས་ཀྱི་ཏེ་ཐབས་ལམ་བཟོ་ཡོད་མི་འདི་ལག་ལེན་འཐབ་ནུག། ཏེ་གཟའ་པ་སངས་ཀྱི་ཚེ་ཐིམ་ཕུག་ལུ་ཞལ་འཛོམས་ཅིག་ཚོགས་པའི་གི་སྐབས་རྫོང་ཁག་གཉིས་ཀྱི་མི་སྡེ་འགོ་ཁྲིདཔ་ཚུ་གིས་ཏེ་འཆར་གཞི་བརྩམ་ནི་གི་ལམ་ལུགས་འདི་ལག་ལེན་འཐབ་པའི་གི་ཉམས་མྱོང་ཚུ་བཤད་དེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཧེ་མ་འབད་བ་ཅིན་འཆར་གཞི་ཚུ་བརྩམ་པའི་སྐབས་ཕྱགས་སྙིགས་འཛིན་སྐྱོང་དང་ན་གཞོན་ལཱ་གཡོག་མེད་མི་ཏེ་དེ་ལས་ཕོ་མོའི་དབྱེ་བ་བཟུམ་གྱི་མི་སྡེ་དང་འབྲེལ་བའི་གི་གནད་དོན་ཚུ་མ་ཤེས་མ་མཐོང་སྦེ་ལུསཔ་མས་ཟེར་བཤད་ཅི། ཏེ་འཆར་གཞི་བརྩམ་ཐངས་ཀྱི་ལམ་ལུགས་དེ་གིས་ས་གནས་གཞུང་གི་འཐུས་མི་ཚུ་ལུ་ལོ་ལྔ་འཆར་གཞི་13པ་འདི་བརྩམ་པའི་གི་སྐབས་ཕན་ཐོགས་ཚུགས་ནི་ཨིན་པས། ཏེ་ད་ལས་ཕར་མ་དངུལ་ལངམ་སྦེ་ཐོབ་ཚུགས་པ་ཅིན་ལྟེ་བ་དེ་གིས་དེ་བཟུམ་མའི་གི་ཏེ་སྦྱོང་བརྡར་འདི་རྫོང་ཁག་གཞན་ཁག་གི་མི་སྡེ་འགོ་ཁྲིདཔ་ཚུ་ལུ་ཡང་བྱིན་ནི་གི་འཆར་གཞི་འདུག། ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་རྟ་དང་ནོར་ཚུ་ཏེ་སྣང་མེད་སྦེ་བཏང་བཞག་མི་ཚུ་འཁོར་ལམ་དང་ཏེ་ཁྲོམ་ཁ་ལས་ཕར་ཐོན་མི་དེ་གིས་ཁྲོམ་འདི་ནང་ལུ་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་ཁྲོམ་སྡེ་ཡིག་ཚང་གིས་སེམས་ཅན་ཚུ་སྣང་མེད་སྦེ་བཏང་བཞག་མི་ཚུ་ལུ་ན་ཧིང་སྤྱི་ཟླ་8པའི་གི་ནང་ལས་ཉེས་བྱ་འདི་དངུལ་ཀྲམ་1000གི་ཡར་སེང་འབད་དེ་ཡོད་རུང་གནད་དོན་འདི་ཐོན་ཏེ་ར་ཡོདཔ་ཨིན་པས། ཏེ་གནད་དོན་འདི་ལ་ལུ་ཅིག་གི་དོན་ལས་དཀའ་ངལ་དེ་ཅིག་ར་མེདཔ་སྦེ་མཐོང་དོ་ཡོད་རུང་ས་གནས་ནང་སྡོད་མི་དང་དམིགས་བསལ་གྱིས་ཏེ་ཚོད་བསྲེ་བཙོང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ད་ལྟོ་ཚུན་ཚོད་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱི་ནང་ལུ་ནོར་སེམས་ཅན་ཚུ་དེད་སྦེ་ཏེ་འཁྱམས་སྡོད་མི་དེ་གིས་སྣུམ་འཁོར་ཐུག་རྐྱེན་བྱུང་ཡོད་པའི་གི་སྙན་ཞུ་ཚུ་འདི་མེདཔ་ཨིན་པས། ཨིན་རུང་ཏེ་མི་ཚུ་གིས་སླབ་མི་ནང་ནོར་ཚུ་ལམ་གྱི་སྦུག་ལུ་ར་སྡོད་དེ་སྣུམ་འཁོར་ལེ་ཤ་སྦེ་བཀག་བཞགཔ་མས་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་སྤྱི་ལོ་2021དང་2022ཚུན་ཚོད་ནོར་སེམས་ཅན་གྱི་ཏེ་ཇོ་བདག་ཚུ་ལས་ཉེས་བྱ་དངུལ་ཀྲམ་772དེ་ཅིག་བསྡུ་སྟེ་ཡོདཔ་ཨིན་པས། ཏེ་ད་རེས་སེམས་ཅན་བདག་འཛིན་མི་ཚུ་ཏེ་བདུན་ཕྲག་གཅིག་གི་རིང་ལུ་བསྡམས་བཞག་དོ་ཡོདཔ་ད་ཏེ་དེ་ཁར་ཇོ་བདག་ཚུ་འོང་སྟེ་ཉེས་བྱ་བཏབ་པའི་གི་ཤུལ་མ་ལུ་བདའ་ཆོགཔ་ཨིན་པས། ཏེ་ག་དེ་ཅིག་སྦེ་སེམས་ཅན་དེ་ཤུལ་ལས་ལོག་བདག་འཛིན་པ་ཅིན་ཏེ་ཉེས་བྱ་དེ་ལོག་བཏབ་སྦེ་ར་སྤྲོད་དགོཔ་ཨིན་པས། ཏེ་དེ་ལས་ཇོ་བདག་མེད་པའི་གི་སེམས་ཅན་ཚུ་ཨིན་པ་ཅིན་གཟའ་ཉིམ་ཨ་རྟག་ར་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་དོ་ཡོདཔ་ཨིན་པས། པ་ཀི་སི་ཐན་གཞུང་གིས་ཏེ་རྒྱལ་ཁབ་འདི་ནང་ལུ་ཆརཔ་ཤུགས་སྦེ་ར་རྐྱབ་མི་དེ་གིས་ཆུ་རུད་སྦོམ་སྦེ་ཐོན་པའི་གི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ཚབས་ཆེན་གྱི་གནས་སྟངས་ཨིན་པའི་གསལ་བསྒྲགས་འབད་དེ་འདུག། ཏེ་འདས་པའི་བདུན་ཕྲག་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་མི་ལུ་བརྟེན་ཏེ་སྦེ་མི་སྟོང་ཕྲག་མ་ལངམ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ས་ཡ་30ལྷགཔ་ཅིག་ཏེ་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་ཨིན་པས། ཏེ་ད་རུང་ཆརཔ་མང་སུ་ཅིག་རྐྱབ་ནི་ཨིན་པའི་སྔོན་བརྡ་འབད་དེ་ཡོདཔ་ལས་རྒྱལ་ཁབ་འདི་གིས་རྒྱལ་སྤྱིའི་མི་སྡེ་ཚུ་ལུ་ཏེ་ཉེན་སྐྱོབ་ཀྱི་རྒྱབ་སྐྱོར་ཚུ་འབད་དགོ་པའི་གི་ཞུ་བ་འབད་དེ་འདུག། ཁ་ཙ་མི་34ལུ་ཤི་རྐྱེན་བྱུང་མི་དེ་བརྩིས་ཏེ་སྤྱི་ཟླ་6པའི་ཟླཝ་ཕྱེད་ལས་ད་ལྟོ་ཚུན་ཚོད་མི་937ལུ་ཤི་རྐྱེན་བྱུང་ནུག། འཛམ་གླིང་སྤྱི་ཚོགས་ཀྱི་ཉེན་སྐྱོབ་ལས་སྡེ་དང་འཁྲིལཝ་ད་ཉུང་ཤོས་ར་མི་འབུམ་གཅིག་དང་སྟོང་ཕྲག་84དེ་ཅིག་ཉེན་སྲུང་གི་ས་གོ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ཏེ་པ་ཀི་སི་ཐན་གྱི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་བཀོད་མི་ནང་ལུ་ཤི་རྐྱེན་བྱུང་མི་གི་གྲས་ལས་ཕྱེད་ཀ་ལྷགཔ་ཅིག་ར་བ་ལུ་ཅི་སི་ཐན་དང་སིན་གྱི་མངའ་སྡེ་ཚུ་ནང་ལུ་ཆུ་རུད་སྦོམ་སྦེ་ཐོན་མི་ནང་བྱུང་སྟེ་ཡོད་ཟེར་ཨིན་མས། དེ་ཡང་བ་ལུ་ཅི་སི་ཐན་མངའ་སྡེ་ནང་ཆརཔ་མི་ལི་མི་ཊར་298དང་སིན་གྱི་མངའ་སྡེ་ནང་ལུ་མི་ལི་མི་ཊར་689རྐྱབ་སྟེ་ཡོདཔ་ད་དེ་ཡང་ལོ་30གི་སྤྱིར་སྙོམས་དང་ཕྱདཔ་ད་ལུ་བརྒྱ་ཆ་400དེ་ཅིག་གིས་མཐོ་ཡོདཔ་ཨིན་མས། རྒྱལ་ཁབ་དེ་གི་གནམ་གཤིས་འགྱུར་བའི་བློན་པོ་གིས་འབད་བ་ཅིན་ད་རེས་ཆུ་རུད་དེ་སྦེ་ཐོན་མི་དེ་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་པས་ཟེར་ཨིན་མས། ཏེ་མོ་གིས་སླབ་མི་ནང་ཨ་རྟག་འབད་བ་ཅིན་རྒྱལ་ཁབ་དེ་ནང་གནམ་བྱཱར་གྱི་ཆརཔ་དེ་ཚར་གསུམ་དང་བཞི་དེ་ཅིག་ལས་བརྒལ་མི་རྐྱབ་དོ་ཡོད་རུང་ད་རེས་ཚར་བརྒྱད་རྐྱབ་སྟེ་ཡོདཔ་ཨིན་མས། ད་རུང་བློན་པོ་དེ་གིས་བཤད་མི་ནང་ཆརཔ་མ་ཆད་པར་རྐྱབ་མི་དེ་གིས་འབྲེལ་ཡོད་དབང་འཛིན་ཚུ་གནོད་སྐྱོན་རྐྱབ་སའི་ས་གོ་ནང་ལུ་ལྷོད་མི་ཚུགས་དོ་ཡོདཔ་ལས་ཉེན་སྐྱོབ་ཀྱི་ལཱ་ཚུ་འབད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་དང་ཏེ་ཡང་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་གཞི་རྩིས་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་1ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་ཚུ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ཏེ་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་ཚེས་2ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་དེ་ལས་ཉིནམ་གཉིས་ཀྱི་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གི་གསལ་བསྒྲགས་ཁག་དག་པ་ཅིག་དང་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་རིམ་པ་བཞིན་དུ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁ་ཐུག་སྤྲོད་ལུགས་ཡང་ཐོན་ཁུངས་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་པས། ལྷག་པར་དུ་ལས་འཆར་དེ་གི་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རིལ་སྦེ་ཐོབ་ནི་མེདཔ་ཨིན་པས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་གཉེར་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་དེ་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡི་གུ་ཐགཔ་དེ་ལས་ཀ་རི་དང་གདུབ་བྱི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་7པའི་གི་ཚེས་8ལས་15་སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་མ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ཊེག་སི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ཟེར་ཞུ་ནི་སྦེ་ཨིན། ད་ག་ཏེ་ར་འབད་དེ་འབད་ཟེར་ཅི་རུང་ཊེག་སི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ཨིན་རུང་ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་ཡོད་ཟེར་བ་ཅིན་གླ་འཁོར་ཟེར་ཡོད་ལགས། ད་ཨ་ནི་ད་ད་ལྟོ་སླབ་སྲོལ་ཡོད་པའི་གི་ཊེག་སི་ཟེར་མི་འདི་ཕར་བཞག་ཞིནམ་ན་གི་སྦེ་གླ་འཁོར་ཟེར་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དགོཔ་ཅིག་འབད་བ་ཅིན་ཨ་ནི་གླ་འཁོར་གྱི་དེད་གཡོགཔ་འདི་བསམ་པ་བཟང་ར་བཟང་པས་ཟེར། ད་ཨ་ནི་གླ་འཁོར་ཟེར་མི་འདི་དར་ཁྱབ་བཏང་དགོ་པའི་གི་ཚིག་ཨིན། ཊེག་སི་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་སི་ཊི་བཱསི་ཟེར་ལགས། ད་ཨ་ནི་སི་ཊི་བཱསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ད་ང་བཅས་ར་གི་དར་ཁྱབ་བཏང་དགོ་པའི་གི་ཚིག་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་གྱི་སྣུམ་འཁོར་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་སླབ་དགོ་ལགས། དོ་རུང་ཚར་གཅིག་ཞུ་དགོཔ་ཅིག་འབད་བ་ཅིན་རོགས་ཀྱི་ཁ་སྐད་ནང་ལུ་སི་ཊི་བཱསི་ཟེར་བ་ཅིན་ང་བཅས་ར་གི་ཁ་སྐད་ནང་ལུ་དར་ཁྱབ་བཏང་དགོ་པའི་གི་ཚིག་འདི་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དགོཔ་ཅིག་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཨའུ་སི་ཊི་བཱསི་འདི་གནམ་མེད་ས་མེད་སྦོམ་ཅིག་ཨིན་པས་སྨ་རེ་ཟེར་མེན་པར་འབད་ཞིནམ་ད་སི་ཊི་བཱསི་ཟེར་མི་འདི་ཕར་བཏོག་སྟེ་གི་སྦེ་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་ལགས། ཨ་ནི་སྦེ་ཞུ་དགོ་ཟེར་ཞུ་ནི་སྦེ་ཨིན། དེ་ལས་ ད་ཊོའི་ལེཊ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ག་ར་གིས་མཁྱེན། ང་ཊོའི་ལེཊ་འགྱོ་དགོ་པས་ཟེར། ཝའི་ཊོའི་ལེཊ་ནང་ལུ་མི་ཡོདཔ་འདྲས་མེན་ན་ཟེར། ཊོའི་ལེཊ་ནང་ལུ་ཏེ་ད་ཧིང་སངས་ས་སྦེ་འདུག་ག་ཟེར། ད་ཨ་ནི་ཊོའི་ལེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཆབ་གསང་ཟེར་ཞུ་དགོ་ལགས། ཆབ་གསང་ཟེར། ཨ་ནི་མ་ངོ་མི་འདི་ཊོའི་ལེཊ་འདི་ཕར་བཏོག་བཞག་ཞིནམ་ད་གི་སྦེ་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲ་ཅིག་འབད་བ་ཅིན་ཏེ་དར་ཁྱབ་གཏང་དགོ་པའི་གི་ཚིག་འདི་ཏེ་ཆབ་གསང་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲ་ཅིག་འབད་བ་ཅིན་ཆབ་གསང་འབད་བའི་གི་སྐབས་འདི་ལུ་ཆབ་གསང་ཕྱི་ཁར་བཏང་མ་ད་ཟེར། ཨ་ནི་ཊོའི་ལེཊ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆབ་གསང་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན། ད་རོགས་ཀྱི་ཁ་སྐད་ནང་ལུ་སླབ་སྲོལ་ཡོད་མི་འདི་རའུནཌ་ཨ་བའུཊ་ཟེར། འདི་རོགས་ཀྱི་ཁ་སྐད་ནང་ལུ་ཨིན་པས་ལགས། རའུནཌ་ཨ་བའུཊ་ཟེར་མི་འདི་ང་བཅས་ར་གི་དར་ཁྱབ་གཏང་དགོ་པའི་གི་ཁ་སྐད་ཚིག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་སྒོར་ལམ་ཟེར་ལགས། སྒོར་ལམ་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲ་ཅིག་འབད་བ་ཅིན་སྒོར་ལམ་ཁར་ལྷོདཔ་ད་ལུ་སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། སྒོར་ལམ་ཁར་ལྷོདཔ་ད་ལུ་ཟེར་སྨོ་ལགས། སྒོར་ལམ་ཡོད་པ་ཏེ། ཨ་ནི་འདི་རའུནཌ་ཨ་བའུཊ་ཟེར་མེན་པར་འབད་ཞིན་ན་སྒོར་ལམ་ཟེར། སྒོར་ལམ་གུ་ལུ་ལྷོདཔ་ད་ཉེན་ཁ་ཡོད། སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། ཨ་ནི་ང་བཅས་ར་གི་དར་ཁྱབ་གཏང་དགོ་པའི་གི་ཚིག་འདི་སྒོར་ལམ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཡིག་ཚང་གི་མིང་ཨིན་པས་ལགས། RSTA ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་རེས་RSTA ནང་ཚར་གཅིག་འགྱོ་དགོ་པས་ཟེར། RSTA ཟེར་མི་RSTA ཟེར་མི་འདི་རོགས་ཀྱི་ཁ་སྐད་ནང་ཨིན་པས། འདི་གི་ཕར་RSTA ཟེར་མི་འདི་Road Safety and Transport Authority ཟེར་མས་ལགས། ད་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲ་ཅིག་འབད་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། RSTA ཟེར་ཚུར་བསྡུ་སྟེ་གི་སྦེ་ཨིན་པས་ལགས། ད་ཨ་ནི་Road Safety and Transport Authority ཟེར་མི་འདི་མ་སླབ་པར་འབད་ཞིན་ན་RSTA གི་ཚབ་མ་འདི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་ང་ཡིག་ཆ་ཅིག་ལེན་པར་འགྱོ་ནི་ཡོད་པས་ཟེར། ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། RSTA ཟེར་མེན་པར་འབད་ཞིན་ན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཡང་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ནི་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གི་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གི་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་ཅིག་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་ར་ནཱ་ལས་མར་ཏེ་དྲི་བ་དྲིས་ལན་ཅིག་ཕུལ་ནི་ཞུ་ནི། ད་དྲི་བ་དྲིས་ལན་འདི་ཡང་ཏེ་ད་རིས་ང་བཅས་ར་ར་སྒྲ་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཏེ་སྦྱིན་བདག་དང་གཅིག་ཁར་ལུ་སྦེ་ཏེ་དྲིས་ལན་གྱི་ལས་རིམ་འདི་ཕུལ་ནི། ད་འདི་ལས་རིམ་འདི་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ར་སྒྲ་སྤུན་གསུམ་སྦྱིན་བདག་གི་ཁ་ཐུག་ལས་ཏེ་ཁོ་ར་གིས་ཏེ་ཅི་ལྕོགས་གང་ལྕོགས་སྦེ་ཏེ་ད་ང་བཅས་ན་གཞོན་འདི་ཚུ་ལུ་ཏེ་རང་ལུགས་ཀྱི་ཏེ་གཏམ་ལྷ་བྲིས་མས། དེ་བཟུམ་སྦེ་ར་ཏེ་ང་བཅས་གཞན་པ་ཏྲ་འདྲཝ་ཏེ་སྤྲུལ་སྐུ་ཨ་ནི་ཚུ་ཏེ་ང་བཅས་ན་གཞོན་ཚུ་ལུ་ཏེ་ཁོ་རའི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་གི་ཐུགས་འདོད་བསྐྱེད་དེ་གིས་སྦེ་ཏེ་འདི་ཚུ་ཏེ་ཁོ་ར་གིས་ལཱ་འགོ་བཙུགས་ཏེ་འདུག། དེ་གིས་མ་དོ་བར་ཏེ་ད་ལས་ཕར་ཏེ་ཁོ་ར་གིས་ཁ་སླབ་འབད་ཞིནམ་ལས་སྦེ་ཁས་བླངས་ཀྱི་ཐོག་ལས་སྦེ་ཏེ་སློབ་གྲྭ་ཁག་ཚུ་ནང་ལས་ཕར་འགྱོ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཏེ་ཕར་སྤེལ་ནི་གི་དོན་ལུ་ཏེ་ད་རེས་དབྱངས་ཆུ་བོ་སློབ་གྲྭ་དང་གཅིག་ཁར་ལུ་ཏེ་ད་ཁོ་རའི་ཁ་ཐུག་ལས་ལོ་རྒྱུས་སླབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་ཨ་ལུ་ཚུ་ལུ་ཏེ་འདི་ཚུ་སྟོན་བྱིན་ནི་གི་ཏེ་ཁོ་རའི་ཁ་ཐུག་ལས་ད་འདི་ཚུ་ཅིག་ཡང་ཏེ་མགྱོགས་པ་ར་ཏེ་ལས་རིམ་འདི་ཚུ་བརྩམ་དོ་ཟེར་བའི་གི་ལོ་རྒྱུས་འདི་གོཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་འདི་བཟུམ་གྱི་ཏེ་ང་བཅས་ར་རང་ལུགས་ཀྱི་ཏེ་ད་རེས་ཀྱི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལས་ཕར་ཏེ་ཁོ་རའི་ཁ་ཐུག་ལས་འདི་བཟུམ་སྤྲོ་བ་བསྐྱེད་མི་འདི་ཏེ་གནད་དོན་ག་ཅི་ལས་བརྟེན་ཏེ་ཨིན་ན། ད་ཨ་ནི་བཟུམ་ བཟུམ་གྱི་ལས་རིམ་འདི་ཚུ་བརྩམས་འབདཝ་ད་ལུ་དང་པ་ཁོ་ར་ཚོང་འབྲེལ་འཐབ་སྡོད་མི་ཅིག་འབདཝ་ད་ཁོ་ར་ལུ་ཏེ་འདི་གི་ཏེ་གདོང་ལེན་དང་ཏེ་ཁེ་ཕན་ཅིག་ག་ཅི་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་དྲི་ལན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་ར་གིས་ཞུ་བ་འབདཝ་བཞིན་དུ་སྦེ་ད་སྦྱིན་བདག་ཁྱོད་རའི་ཁ་ཐུག་ལས་ཏེ་ཞལ་གྱིས་བཞེས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ཏེ་ནཱ་གི་ར་ར་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཁ་ཐུག་ལས་ད་འདི་ཚུ་ཏེ་ང་བཅས་ར་རང་ལུགས་ཀྱི་བཟོ་གྲྭ་ཟེརཝ་ད་ད་ལྟོ་ང་གིས་ངོ་སྤྲོད་ཐུང་ཀུ་ཅིག་འདི་ཞུ་ཡི། ཨིན་རུང་ཡང་ད་འདི་ཁྱོད་ར་གི་ཁ་ཐུག་ལས་ད་རང་ལུགས་ཀྱི་ག་ཅི་ག་ཅི་ར་བཟོ་དོ་ག་དང་པ་ར་ཨ་ནི་ཅིག་ཏེ་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ཁྱོད་ར་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་འབད་དགོཔ་ཡོད་ག་ཨ་ནི་ཅིག་ཏེ་ད་རེས་ངོ་སྤྲོད་ཀྱི་ནང་ལུ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་ཨ་ནི་བཟུམ་ཅིག་གི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལྷོད་ཚུགས་མི་འདི་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གི་བཀའ་དྲིན་ལས་བརྟེན་ཏེ་ཏེ་ང་བཅས་ཨ་ནི་སྦེ་ཏེ་གོ་སྐབས་ཨ་ནེམ་ཅིག་གནང་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གཉིས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་འདི་ཏེ་ད་རང་ལུགས་ཟེརཝ་ད་ལུ་ད་ང་བཅས་ར་མི་གིས་ནཱ་ཏེ་སྦེ་ད་མནོ་བསམ་ཅིག་བཏང་སྦེ་བལྟཝ་ད་ལུ་ཏེ་ག་ཏེ་ལས་ཕར་འགྱོ་སྟེ་འབད་རུང་ལགས། ག་ཏེ་ལས་ཕར་ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཐོན་མི་གི་རང་ལུགས་འདི་གི་ལཱ་འདི་ལུ་འདི་ཏེ་གནམ་མེད་ས་མེད་ཅིག་ཡ་མཚནམ་བཟུམ་སྦེ་ར་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐ་ན་ལུ་ཏེ་ཡིག་ཚང་འདྲཝ་ག་ཅི་གུ་ཅི་བཟུམ་ཅིག་ནང་ལས་ཕར་ད་ནཱ་བུ་བྱོན་ཏེ་འབད་རུང་མས། ང་བཅས་འགྱོ་སྟེ་འབད་རུང་འདྲ་ལགས། ཏེ་ག་ཅི་ར་འབད་རུང་ཏེ་ད་འདི་ནང་ལུ་འདོད་ཁྲི་ག་ཅི་བཟུམ་ཅིག་འབད་དེ་འབད་རུང་ཏེ་རོགས་མར་ཕྱི་རྒྱལ་ལས་ཀྱི་ཏེ་དེ་ལས་ཨ་ནི་བཟུམ་གྱི་ཏེ་བཟོ་བཀོད་ཏེ་ཕྱི་རྒྱལ་ལས་ཀྱི་ཏེ་བཏུབ་ཙང་ཙ་ར་ཏེ་ཨ་ནི་བཟུམ་མཇལཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ད་ང་རའི་གི་སློབ་སྦྱོང་འདི་འདི་ནང་འབདཝ་ཅིག་སྦེ་ཏེ་དེ་ལས་ང་རའི་གི་ཉམས་མྱོང་ཅིག་ཏེ་འདི་ནང་ལུ་ཡོན་ཏན་འདི་ཡོད་རུང་མེད་རུང་ཏེ་ཨ་ནི་བཟོ་རིག་འདི་ལས་ཀྱི་བརྟེན་བཏུབ་ཅིག་མེད་ནི་འདི་གིས་ཏེ་ད་ང་རའི་གི་རྩིས་ལས་འབད་བ་ཅིན་འདི་ཏེ་ད་ཨ་ནི་བཟོ་རིག་གི་ལཱ་འདི་ཏེ་ཨ་ནི་བཟུམ་སྦེ་ར་བཞག་ད་པ་ཅིན་ཏེ་ཐད་རི་བ་རི་ར་ཡལ་ནི་མས་ལགས། ཏེ་ད་དཔེར་ན་འབད་བ་ཅིན་ད་ང་བཅས་ར་བཟོ་གི་ལཱ་འབད་མི་ཅིག་མས་ལགས། བཟོ་གི་ལཱ་འབད་མི་ཅིག་ཨིན་པ་ཅིན་ད་ད་རེས་ནངས་པ་ཚར་ཅིག་གཟིགས་ཤིག་ལགས། ག་ཏེ་འགྱོ་སྟེ་འབད་རུང་བཟོ་གྲྭ་ཁང་ང་བཅས་ཀྱི་འདི་ག་ཅི་མེན་པས་ལགས། ཏེ་བཟོ་གྲྭ་ཁང་འདི་གུ་ང་བཅས་གུ་གནམ་མེད་ས་མེད་སྦོམ་གྱི་བཟོ་གྲྭ་ཁང་ལེ་ཤ་ཡོད་ལགས། ཨ་ནི་ཚུ་ནང་ཕར་གཟིགས་པ་ཅིན་ལགས། ཏེ་ད་ང་བཅས་རའི་རང་ལུགས་ཀྱི་འདྲ་མཉམ་གྱི་ཅ་ལ་ཅིག་བཟོ་ཟེར་བ་ཅིན་ཏེ་དཔེ་འབད་བ་ཅིན་ལྕོག་སྒྲོམ་ཅིག་བཟོ་མི་ལྕོག་སྒྲོམ་ཅིག་རིང་ང་ཅིག་ར་ལེགས་ཤོམ་སྦེ་བཀལ་མི་ཚུགས་ལགས། ད་ཨ་ནི་ཚུ་ཡ་མཚན་པའི་རྟགས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་གིས་འབད་བ་ཅིན་ངེ་གི་ཏེ་ས་གོ་འདི་ནང་ལུ་ཨིན་པ་ཅིན་ཏེ་ད་འབད་ནི་ག་ཅི་ཡོད་ཟེར་བ་ཅིན་བཟོ་གི་ལཱ་ཅིག་འདི་ར་ཡོད་ལགས། བཟོ་གི་སྡེ་ཚན་ཅིག་འདི་ར་ཡོད། དེ་ལས་འདི་དང་བསྟུན་ཏེ་སྦེ་ལྷ་སྒྲུབ་ཀྱི་སྡེ་ཚན་ཅིག་འདི་ར་ཡོད། སྤྲུལ་བཀོ་མི་གི་སྡེ་ཚན་ཅིག་འདི་ར་ཡོད། པ་ཏྲ་བཀོ་མི་སྡེ་ཚན་ཅིག་འདི་ར་ཡོད་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་གིས་ཨ་ལུ་ཁག་ཨ་ནེམ་ཅིག་བཙུགས་དགོ་མི་འདི་དང་པ་ཅིག་ཨ་ལུ་ཚུ་གི་ཏེ་སྐྱིད་སྡུག་ཅིག་ལཱ་གཡོག་གི་གོ་སྐབས་ཅིག་ཟེར་མནོ་བསམ་བཏང་ཡི་ལགས། ལགས། དེ་ལས་གཉིས་པ་ཅིག་སོངམ་ད་ལུ་ཏེ་ད་ཨ་ནི་གི་ང་བཅས་ཀྱི་ལཱ་འདི་ཏེ་ཡུདཔ་ཅིག་ལས་ཏེ་ད་འཕྲུལ་ཆས་ཁར་བཀལ་སོང་བཀལ་སོང་བཀལ་སོང་སྦེ་འགྱོ་བའི་སྒང་ལས་ཏེ་ད་ང་བཅས་ཀྱི་ལག་པ་གིས་འབད་ནི་གི་ལཱ་འདི་ཉམས་འགྱོ་ནི་འདྲས་ཟེར་མནོ་སྦེ་ཏེ་ང་ར་ཚ་གྱང་ཅིག་ཏེ་འབག་སྦེ་ཏེ་དེ་ལས་གནམ་ལོ་2015་དེ་ཅིག་ལས་ཏེ་ང་གིས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཏེ་ད་ཡུདཔ་ཅིག་ལཱ་འབད་མི་འབད་དེ་འབད་རུང་མི་གྲངས་24་དེ་ཅིག་ཏེ་ང་གིས་ད་ལྟོ་གསོ་སྟེ་གི་སྦེ་ཏེ་བདག་འཛིན་འབད་དེ་ཡོད་ཟེར་དེ་སྦེ་ཞུ་དོ་ལགས། ལགས། ད་འདི་ཚུ་ལཱ་འབད་མི་ཚུ་ད་ཁྱོད་ར་དང་གཅིག་ཁར་ལུ་ག་དེ་སྦེ་ད་ཁོང་ལྟོ་ལོག་རྐྱབ་སྟེ་སྦེ་ཟླ་རིམ་གྱི་དངུལ་ཕོགས་རྐྱབ་སྟེ་གི་སྦེ་འབད་ཡོད་ན་ཡང་ཅིན་ད་ཁོང་ར་གི་རིག་རྩལ་ཡོད་མི་འདི་ད་ཁྲིད་དེ་གི་སྦེ་འདི་དང་ཁྲིད་དེ་གི་སྦེ་ད་ཁྱོད་ར་གི་ཁོ་ར་གི་ཐོབ་ཐང་ཐོབ་སྐལ་འདི་ཚུ་བགོ་བཤའ་བཟུམ་ཅིག་སྦེ་ད་ཨ་ནི་སྦེ་ག་དེ་སྦེ་ཡོད་ལགས། འདི་གི་ཐོབ་ཐང་གི་རིམ་པ་འདི་ཚུ་ཁོང་། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ག་ཏེ་འཛུལ་ག་ཏེ་ལཱ་འདི་ལཱ་འབད་དེ་འབད་རུང་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟོ་ལོག་གི་ག་ཏེ་འགྱོ་རུང་ར་ཨ་ནི་ག་ར་མས་པ་ལགས། ལྟོ་ལོག་གི་ལཱ་འདི་ག་ར། ཏེ་ཨ་ནི་ནང་འབདཝ་ད་ལྟོ་ལོག་འདི་ནང་འབདཝ་ད་རང་ཡང་ཧེ་མ་འདི་ནང་འབད་དེ་འབད་ནི་འདི་གིས་ལགས། ད་ལྟོ་ལོག་འདི་ད་ར་ད་ཧེ་མ་མི་ལང་མས་ཟེར་ད་གི་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་འདི་ཏེ་མ་ལངམ་འདི་བདེན་བདེན་མས་མས་སྨོ་ཤིག་ལགས། ད་ག་ཅི་འབད་དེ་འབད་རུང་ད་གོང་ཚད་ག་ར་ཡར་འཛེགས་ཡར་སོང་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཏི་རུ་གིས་མི་ལང་མས་མནོ་སྟེ་ཐབས་ཤེས་གནས་སྐབས་ཅིག་དང་པ་ཅིག་འདི་གཉིས་པ་ཅིག་སོངམ་ད་ལུ་ཨ་ལུ་ཚུ་ཁོང་རའི་གི་ལྕོགས་གྲུབ་འདི་རུང་ཁོང་ར་སྟོན་ཚུགས་དགོ་པས་ལགས། ཏེ་ལྟོ་ལོག་ནང་སྦེ་ར་བཞག་ད་པ་ཅིན་ཁོང་གི་ལྕོགས་གྲུབ་འདི་དེ་སྦེ་ར་ཡལ་འགྱོ་ནི་མས་ལགས། ལྕོགས་གྲུབ་ཁ་ཁོ་ཡང་ཧ་མི་ཚུགས་ནི་ཨིན་མི་ཁར་ལུ་ཧེ་མ་གི་ཤེས་མི་འདི་ཏེ་ཨོ་ཏོག་ཏོ་ཅིག་སྦེ་བདག་འཛིན་འབད་མི་ཚུགསཔ་བཟུམ་སྦེ་མཐོངམ་མས་ལགས། ལྟོ་ལོག་འབད་འབད་ནི་ལས་དངུལ་ཕོགས་འདི་ཐོབ་དངུལ་ཕོགས་འདི་ལེན་འབད་ས་ཅིག་ལས་ལགས། ཏེ་ད་ང་གིས་འདི་ཏེ་འཆར་གཞི་འདི་ག་དེ་སྦེ་བཀྲམ་ཅི་ཟེར་བ་ཅིན་ངེ་གི་མར་མི་24་ཡོད། མི་24་འདི་ག་ར་ང་གིས་ད་ལྟོ་ལྟོ་ལོག་སྦེ་ཕུལ་དོ་ཅིག་ར་མེད་ལགས། ཟླ་རིམ་གྱི་དངུལ་ཕོགས་སྦེ་མ་པ་ལས་མེད་པས་ལགས། ཏེ་ད་ང་གིས་ད་ལྟོ་ཁོང་ར་གི་ཟླ་རིམ་ལཱ་ག་དེ་ཅིག་ཚུན་ཚོད་གྲུབ་འབྲས་ཐོན་ཡི་ག། ལཱ་ག་དེ་ཅིག་ཚུན་ཚོད་འབད་དེ་ཡི་ག། ཨ་ནི་དང་འཁྲིལ་སྦེ་ང་གིས་དངུལ་ཕོགས་འདི་ཨ་ནི་སྦེ་བྱིན་དོ་བ་ལགས། ད་དཔེ་འབད་བ་ཅིན་བཟོ་བོ་བཟུམ་ཅིག་ལུ་གཞི་བཞག་ད་པ་ཅིན་བཟོ་བོ་འདི་གིས་ཁོ་གིས་ད་རེས་ཀྱི་ཟླཝ་ནང་ལུ་ལཱ་ག་དེ་ཅིག་འབད་ནུག། ཁོ་ར་གིས་ཤུགས་ཚད་ག་དེམ་ཅིག་བཏོན་ནུག་ལགས་ལགས། ཨ་ནེམ་ཅིག་ཤུགས་ཚད་བཏོན་ད་པ་ཅིན་དང་པ་ཅིག་ཤུགས་ཚད་ཨ་ནེམ་ཅིག་བཏོན་ད་པ་ཅིན་ཁོ་རའི་བཟའ་ཚང་ལུ་ཕན་ལགས། གཉིས་པ་ཅིག་ང་བཅས་བཟོ་གྲྭ་ཁང་འདི་ལུ་ཕན་ལགས། ཨ་ནི་འབདཝ་ད་ལུ་ ཏེ་ཁོང་གིས་རེ་རེ་གིས་ལ་ལུ་གིས་མང་ཉུང་གིས་ཏེ་སྟོང་ཕྲག་40་50་ལས་ཡར་ད་ཨ་ནི་སྦེ་འབག་འགྱོ་མི་ཙང་ཙང་ཡོད་ལགས། ཏེ་ཏོ་ལོབ་སྦེ་ད་དངུལ་ཕོགས་སྦེ་མེན་མ་ཤེས་ན་སྦེ་ཨ་ནི་སྦེ་ཁྲི་ཁ་སྦེ་འབད་འབད་ཡི་ག་ལས་ལགས། ཨ་ནི་སྦེ་འབད་ཏེ་ད་ལས་ཅིག་འདི་ལགས་ང་གིས་ད་ཅིག་ཞུ་དགོཔ་འདི་ག་ཅི་ཁག་ཆེ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་བཟུམ་སྦེ་བཟོ་གྲྭ་ཁང་འབད་རུང་འདྲ་དེ་ལས་འདི་དང་བསྟུན་ཏེ་སྦེ་གི་ལཱ་ང་བཅས་ར་གི་བཟོ་རིག་དང་འདྲ་བའི་གི་ལཱ་ལགས་ལག་པ་གིས་འབད་དགོ་པའི་དུས་ཚོད་འགོར་མི་གི་ལཱ་འདི་ཚུ་ལགས། ད་འཕྲུལ་ཆས་ཀྱིས་འབད་དགོ་པའི་ལཱ་ཨིན་པ་ཅིན་ང་བཅས་ཞུ་དགོ་ནི་མིན་འདུག་ལགས། ཏེ་ད་གློག་རིག་ཀམ་པིའུ་ཊར་དང་ས་འདི་ཚུ་གིས་འབད་དགོ་པ་ཅིན་ང་བཅས་ག་གིས་གོ་ཡི་ར་མི་ཤེས་ལགས། ད་བཟོ་རིག་གིས་འབད་དགོ་མི་ལཱ་འདི་ཨ་ཙི་ཙི་དར་ཁྱབ་བཏང་ནཱ་ལས་ལྕོགས་གྲུབ་བཟོ་དགོ་པ་ཅིན་ང་བཅས་ཡར་ལས་ཕར་འགོ་འདྲེན་འཐབ་སྡོད་མི་ལགས། སྦྱིན་བདག་འབད་རུང་འདྲ་འགོ་འདྲེན་འཐབ་སྡོད་མི་འབད་རུང་འདྲ་ཐབས་ཤེས་འདི་ཨ་ནི་ཁར་བཀལ་ར་བཀལ་དགོ་པས་ཟེར་མནོཝ་མས་ལགས། དེ་ཁར་མ་བཀལ་བ་ཅིན་ལཱ་འབད་མི་བྱང་ར་བྱངམ་མས་ལགས། ད་དཔེ་འབད་བ་ཅིན་ང་ར་བཟུམ་ཅིག་ལུ་གཞི་བཞག་པ་ཅིན་ལགས། ང་གིས་བཟོ་རིག་13ནང་ལས་གནམ་ལོ་2010ལུ་རྫོགས་པའི་སྒང་ལུ་ང་བཅས་སྡེ་ཚན་ང་བཅས་ཀྱི་སྡེ་ཚན་ནང་ལས་མི་50དེ་ཅིག་ཚང་འགྱོཝ་མས་ཡར་ལས་ལགས། ཚང་འགྱོཝ་ད་ལུ་ཐད་རི་བ་རི་སྦེ་ད་ལྟོ་གདོང་ཁ་ལུ་ལཱ་འབད་སྡོད་ནུག་ག་ཟེར་བ་ཅིན་ལཱ་འབད་སྡོད་མི་འདི་མི་10དེ་ཅིག་ལས་བརྒལ་མིན་འདུག་ལགས། བཟོ་རིག་གི་ལཱ་འབད་སྡོད་མི་འདི། དེ་ག་ཅི་སྦེ་ཟེར་ང་དྲིས་པ་ལགས་ཁོང་ལུ། ག་ཅི་སྦེ་བཞག་ད་ཡི་ཟེར་དྲིཝ་ད་ལུ་དངུལ་ཕོགས་ཀྱིས་འདང་མི་བཟུང་མས་ཟེར་མི་འདི་ལགས། ཨ་ནི་སླབ་པ་ལས་བརྟེན་ཏེ་དངུལ་ཕོགས་འདི་འདང་མ་བཟུང་མི་ག་ལས་ཏེ་དེ་ལས་འཆར་གཞི་སོ་སོ་ནང་ཕར་འཛུལ་དགོ་པས་སྨོ་ཤ་ལགས། དེ་དང་བསྟུན་ཏེ་སྦེ་གི་ཚོང་གི་ལཱ་ནང་འཛུལ་དགོ་པས། ལ་ལུ་ཅིག་གླ་འཁོར་ནང་ལས་ཕར་འཛུལཝ་མས། ལ་ལུ་ཅིག་ཊརཀ་དང་ཨ་ནི་ཚུ་ནང་ཕར་བཏང་མི་འཛུལ་ག་རི་བཏང་མི་སྦེ་འཛུལཝ་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་དེ་ལས་ཨ་ནི་ལཱ་འབད་མི་འདི་སློབ་སྦྱོང་འབད་ད་རུང་ཏེ་ད་འབད་སའི་གི་ས་གོ་འདི་ནང་ལྷོད་པའི་སྒང་ལས་ཏེ་ཏི་རུ་གི་སྟབས་བདེ་ཏོག་ཏོ་ཅིག་མེད་པ་ཅིན་ཏེ་ད་དངུལ་ཕོགས་འདི་ཟླཝ་གཅིག་ནང་ཏི་རུ་སྟོང་ཕྲག་18དེ་ཅིག་ད་ཁལ་གཅིག་བར་ན་འབད་བ་ཅིན་ད་ད་ལྟོ་ཁ་གསལ་མི་འདི་ལངམ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ག་ར་གིས་འབད་དེ་འབད་རུང་ལགས་ང་བཅས་ཀྱི་ནཱ་ལས་ཆ་རོགས་དོ་རུང་བཟོ་གྲྭ་ཁང་བཙུགས་མི་ལེ་ཤ་ཡོད། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་ད་ཕར་ནི་ཅར་ཟེར་ཞུཝ་མས། ཨ་ནི་ཚུ་ནང་ཕར་གྱི་ཕྱག་ལཱ་གནང་མི་གི་སྦྱིན་བདག་འདི་ཚུ་གིས་འབད་དེ་འབད་རུང་ཐབས་ཤེས་གནས་སྐབས་ཅིག་ཨ་ནི་ཚུ་ནང་བཏོན་ཚུགས་པ་ཅིན་ཏེ་དེ་ལས་ལཱ་གཡོག་འབད་མི་གི་གྱངས་ཁ་འདི་མང་སུ་མང་སུ་སྦེ་འོང་ནི་མས་ཟེར། ཨ་ནི་ཅིག་ང་ར་གི་ཐབས་ཤེས་ཅིག་ཨ་ནི་ཁར་བཏོན་ཡི་ཟེར་ཞུ་ནི་ཨིན་ལགས། ལགས། ད་ལྟོ་མ་པ་ནཱ་གིས་གསུངས་དོ་བཟུམ་སྦེ་སྦྱིན་བདག་གིས་ད་ང་བཅས་ར་ལགཔ་གིས་སྦེ་ཁེ་ཀོ་བཏོན་འབད་དགོ་པའི་གི་ལཱ་འབད་འབདཝ་ད་ལུ་འདི་ཚུ་ལུ་ན་གཞོན་འདི་ཚུ་གིས་སྤྲོ་བ་ཡང་མི་སྐྱེ་བས། དེ་ལས་ཧུམ་ཤ་ཡང་གནམ་མེད་ས་མེད་ཅིག་འཕྲུལ་ཆས་བཟུམ་སྦེ་བཏོན་མ་ཚུགས་འབདཝ་ད་ཉོ་མི་ཁ་ཐུག་ལས་བརྩི་མཐོང་ཡང་གནམ་མེད་ས་མེད་ཅིག་མི་འོང་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་ལུ་ད་ག་དེ་སྦེ་འདུག་ལགས། དེ་ནང་ལུ་ད་ང་བཅས་ར་ལག་རྩལ་ཡོད་མི་རིག་རྩལ་ཡོད་མི་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ལཱ་འབད་ནང་ལུ་སྤྲོ་བ་སྐྱེ་མི་ཐོནམ་ག་ལགས། ག་དེ་སྦེ་འདུག་ལགས་དེ་ཚུ་ཅིག། ད་ཨ་ནི་འདི་ཐད་རི་བ་རི་ལགས། ད་གཙོ་བོ་ར་ཨ་ནི་མས་ལགས། ང་བཅས་ཀྱིས་ནཱ་ཐེབས་སྦེ་མནོ་བསམ་བཏང་བལྟཝ་ད་ལུ་གོ་སྐབས་ཅིག་མེད་པར་སྡོད་སྡོདཔ་མེན་ན་ཟེར་མནོཝ་མས་ལགས། ད་ས་གོ་ཅིག་མེད་པར་སྦེ་ལགས། དེ་ལས་དང་པ་ཅིག་ཨ་ནི། གཉིས་པ་ཅིག་སོང་པ་ལུ་ལཱ་འབད་སའི་གི་ས་གོ་འདི་ང་བཅས་ཀྱིས་ཤེས་མི་གི་ལཱ་འབད་སའི་ས་གོ་འདི་ཨ་ནི་ནང་འདུག་སྨ་རེ་ཟེར་མི་ཅིག་མང་ཤོས་ཅིག་གིས་དང་པ་བཟུམ་སྦེ་སྡོད་སྡོདཔ་བཟུམ་མཐོངམ་མས་ལགས། ད་ང་གིས་ལོ་རྒྱུས་ཅིག་ཕར་དང་ཚུར་སླབ། ཏེ་ད་རེས་ནངས་པ་ལུ་གདོང་དེབ་ཕེསི་བུཀ་ནང་ལས་ཕར་ཨ་ནི་བཟུམ་ནང་ལས་ཕར་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་བཏང་མི་གི་ནམ་དུས་ལུ་འབད་བ་ཅིན་འོངམ་མས་ལགས་མི། ང་ཨ་ནེམ་ཅིག་འབད་ཟེར། ང་གིས་ཨ་ནེམ་ཅིག་འབད་ཚུགས་ཟེར། ལགས། ཏེ་ཨ་ནི་སྦེ་འབད་བའི་སྒང་ལས་མར་འོང་ད་ཡི་སྒང་ལས་ལྕོགས་གྲུབ་མེད་པའི་ཨ་ལུ་མིན་འདུག་ལགས། ལྕོགས་གྲུབ་འདུག་ར་ག་ར་ལགས། ལཱ་འབད་ཚུགས་པས་རོགས། འབད་ཤེས་པས་པ་ཏེ་ལགས། ག་ཅི་སྦེ་སྡོད་དོ་སྨོ་ཟེར་བ་ཅིན་ད་སྟབས་མ་བདེཝ་འདི་ར་ལཱ་འབད་སའི་ས་གོ་ཅིག་སྟབས་བདེ་ཏོག་ཏོ་མེད་པར་ར་ལུས་ཏེ་འདུག་པ་ལགས། ལགས། ང་བཅས་ནང་ལུ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་མི་ཚུ་འདི་ད་ང་བལྟཝ་ད་ལུ་འདི་ཏེ་བཟོ་རིག་གི་ལཱ་འབད་ས་མི་འདི་ཚུ་ཚུར་ཁ་ལས་ཕར་ཚུར་ཁ་ལས་ཕར་འཛུལ་སྡོད་མི་འདི་ཏེ་གོ་སྐབས་ཨ་ནི་བཟུམ་ཅིག་མ་བྱིན་མ་མེན་ན་ཟེར་ཨ་ནི་ཅིག་མནོ་བསམ་བཏངམ་མས་ལགས། ད་ཅི་ད་ང་བཅས་ར་ནཱ་ད་བཟོ་རིག་གི་ལཱ་རྐྱངམ་ཅིག་མེན་ལགས། ག་ཅི་ར་ཨིན་རུང་འབད་ཞུ་རུང་ནང་འཁོད་ལས་ཐོན་མི་གི་ང་བཅས་ཚོང་གི་ཅ་ལ་ག་ཅི་ར་ཨིན་རུང་གོང་ཚད་ལས་བརྒལ་རྐྱབ་མས་ཟེར་བའི་གི་ལོ་རྒྱུས་ཨ་ནི་བཟུམ། ད་ང་བཅས་ནང་ན་ལས་ཉོ་ཆོག་ལས་ཕྱི་ལས་ཉོ་ཁེ་ཟེར། ཏེ་ཧུམ་ཆ་དང་འདི་ཚུ་ག་ར་རོགས་ཕྱི་ལས་དྲག་པས་ཟེར་ཨ་ནི་བཟུམ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོང་ཨ་ཙི་ལེགས་ཤོམ་འགྱོ་མ་བཏུབ་མི་འདི་ལས་བརྟེན་ཏེ་མེན་ན་ཟེར། ག་དེ་སྦེ་ཡོད་ལགས། ང་བཅས་འདི་ད་རང་ལུགས་ཀྱི་ད་ཅ་ཆས་འབད་རུང་འདྲ་ད་ང་བཅས་ར་དེམ་ད་ད་རེས་ཀྱི་རང་ལུགས་ཀྱི་ཐོན་སྐྱེད་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་གོང་འདི་ཚུ་ག་དེ་སྦེ་ཅིག་ད་འདི་ཚུ་ཅིག་ཚད་ལས་བརྒལ་འདུག་ཟེར་སླབ་མི་མི་ཐོནམ་ལགས། ག་དེ་སྦེ་འདུག་ལགས། འདི་བདེན། འདི་བདེན་འོང་ཟེར་ཞུ་ནི་ཨིན་ལགས། ད་ག་ཅི་ཟེར་བ་ཅིན་ད་ང་བཅས་ར་རང་ལུགས་ལས་ཐོན་མི་འདི་ཨ་ཙི་ཙི་ང་བཅས་ཀྱི་ཏེ་བཟོ་གྲྭ་ཁང་གི་ཁ་ཐུག་ཨ་ནི་བཟུམ་སྦེ་བཟོ་རིག་གི་ཁ་ཐུག་ལས་འབད་དེ་འབད་རུང་འདྲ། དེ་དང་བསྟུན་ཏེ་སྦེ་གི་ད་ཚོང་ལཱ་གཞན་མི་ལགས། ཏེ་གྲོང་གསེབ་ལས་ཐོན་མི་གི་ཏེ་ག་ཅི་འབད་དེ་འབད་རུང་འདི་ཚུ་ཡང་ག་ར་ཏེ་ད་ང་བཅས་ར་གིས་ལྟཝ་ད་ཏེ་གོང་མཐོ་དོ་བཟུམ་སྦེ་ར་ཏེ་གོང་ཚད་འདི་མཐོ་སུ་ཅིག་སྦེ་ར་དེ་སྦེ་ར་མཇལཝ་མས་ལགས། ཏེ་ད་མནོ་བསམ་ཅིག་ནཱ་ཐད་སྦེ་བཏང་བལྟ་བ་ཅིན་ལགས། ང་བཅས་ར་གི་ནང་ལས་ཀྱི་འདི་ཏེ་ད་གོང་ཚད་མཐོ་དགོ་མི་འདི་དོན་དག་སྦོམ་འདུག་ལགས། ལགས། དོན་དག་སྦོམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ད་ཐོན་རུང་མ་ཐོན་རུང་ང་བཅས་བཟོ་གྲྭ་ཁང་བཟུམ་ནང་འབད་བ་ཅིན་ཤིང་གཅིག་ལས་བརྒལ་མིན་འདུག་པ་ཏེ་ལགས། ཤིང་འདི་ལས་བརྒལ་ང་བཅས་འབྲུག་རྒྱལ་ཁབ་ནང་ལས་མི་ཐོབ་པས་ལགས། ལགས། ཏེ་ད་གཞན་མི་ག་ར་རོགས་ཕྱི་ཁ་ལས་རེ་དགོ་པ་ཏེ་ད། ཕྱི་ཁ་ལས་རེཝ་ད་ལུ་ཏེ་ཕྱི་ཁའི་བཟུམ་ར་འགྱོཝ་མས་པ་ལགས། ལགས། ཏེ་དེ་ལས་ཨ་ནི་དང་འཁྲིལ་འཁྲིལ་བའི་གི་གླ་སྤྲོད་དགོ་པས་ལགས། ཏེ་གླ་འདི་ཚུ་གི་རྩིས་རྐྱབ་མར་ལས་ཀྱི་ཅ་ཆས་ཀྱི་གོང་ཚད་འདི་གི་ནང་ཚུན་ཚོད་འོང་ གོང་ཡར་མར་རྐྱབ་པའི་སྒང་ལས་ཏེ་གོང་ཚད་འདི་ཏེ་ཨ་ཙི་ཙི་མ་པ་ལས་མཐོ་སུ་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འདི་བདེན་འོང་ལགས། ཏེ་ད་གོང་ཚད་འདི་མཐོ་ཨིན་རུང་ཏེ་ད་རོགས་གཞན་ཁ་ལས་ག་དེ་སྦེ་ཨིན་ན་མ་ཤེས། ཏེ་ང་རའི་གི་མར་གྱི་བཟོ་གྲྭ་ཁང་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་འདི་ག་དེ་ཅིག་དྲག་དྲག་ག་དེ་ཅིག་ཏེ་མར་ཨེབ་སུ་སུ་ཅིག་ཨེབ་སྟེ་ང་ར་གིས་དེ་སྦེ་ར་ད་ལྟོ་ཚུན་ཚོད་འབད་རུང་སྤུས་ཚད་ཀྱི་ཁ་ཐུག་ལས་འབད་དེ་འབད་རུང་ད་ཉོ་མི་གི་ཐུགས་འདོད་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ཅིག་ཚུན་ཚོད་ང་གིས་ཕོགཔ་སྟེ་ར་ཕུལ་དོ་ལགས། ལགས་ལགས་ལགས། ཅིག་ཨ་ནི་ཞུ་ད་གེ་ལགས། སྦྱིན་བདག་ལུ་ད་ཅི་ང་ངོ་སྤྲོད་ནང་ལུ་ཡང་ཞུ་ཡི། ད་སྦྱིན་བདག་ཁྱོད་ར་གིས་རང་ལུགས་ཀྱི་དེམ་ནང་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་སྦེ་དེ་ནང་དོན་ཉིད་ལས་ན་གཞོན་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ཚུ་ལུ་ང་བཅས་ར་རང་ལུགས་ཀྱི་ཏེ་ནཱ་གི་མཁྱེན་མི་གི་སྐུ་ཡོན་འདི་ཚུ་ཕར་སྤེལ་ནི་གི་ཏེ་འཆར་གཞི་འདི་ཚུ་བརྩམས་མི་ཟེར་ཏེ་ད་ཅི་ང་ར་གིས་ངོ་སྤྲོད་དེ་སྦེ་ཞུ་ཡི། ད་ནཱ་གི་སློབ་གྲྭ་འདི་ཚུ་དང་གཅིག་ཁར་ལུ་ཁ་སླབ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ང་བཅས་ར་རང་ལུགས་ཀྱི་ཚོན་འབད་རུང་འདྲ་པ་ཏྲ་འབད་རུང་འདྲ་འདི་ཚུ་ཏེ་སྟོན་བྱིན་ནི་གི་ད་ཨ་ནི་བཟུམ་གྱི་ཆིངས་ཡིག་ཅིག་གན་རྒྱ་ཅིག་བཟོ་སྟེ་གི་ཡོད་ཟེར་བའི་ལོ་རྒྱུས་གོ་ཡི་ལགས། འདི་ཚུ་ག་དེ་སྦེ་ཨིན་ན་ཟེར་ད་འདི་ག་དེ་འབད་ནི་འཆར་གཞི་ཅིག་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་མེན་ལགས། ད་ང་ར་གནམ་ལོ་2010ལས་ཚང་ཞིནམ་ལས་བཟོ་རིག་13ནང་ལས་བཀའ་དབང་བྱང་ས་ལས་བཟོ་བཟོཝ་ཨིན་ལགས། ད་ཡར་ལས་ཚང་འབད་ཞིནམ་ལས་ང་གིས་2015ཚུན་ཚོད་ཀྱི་བར་ན་འདི་ང་གིས་ཕར་དང་ཚུར་ཡར་དང་མར་གྱི་ལག་པར་ལཱ་རེ་འབད་ལཱ་ཅིག་འཚོལ་ཏེ་རང་མེད་མི་འབད་ཞིནམ་ལས་ལཱ་ཁག་འདུག། ད་ཨ་ནི་སྦེ་འཚོལ་ཨ་ནི་སྦེ་འབད་སྡོད་དེ་ལགས། ད་ཨ་ནི་སྦེ་སྡོད་པའི་མཐའ་མ་ལུ་2015ལས་ང་གིས་འགོ་ཅིག་བཙུགས་འབདཝ་ད་ལུ་ང་ར་གི་འཆར་གཞི་ར་དེ་ཁར་བཀོད་དེ་དམིགས་ཡུལ་ར་དེ་ཁར་བཀོད་འོང་ཡི་ལགས། ལགས། ག་ཅི་ཟེར་བ་ཅིན་ང་ར་གིས་ཤེས་མི་གི་ལཱ་དེ་རོགས་ལུ་སྤེལ་ཚུགསཔ་ཅིག། རོགས་ཀྱིས་ཤེས་ཚར་ཞིནམ་ལས་ང་ར་ལུ་ཕནམ་ཅིག་ལགས། ཁོང་རའི་གི་བཟའ་ཚང་ལུ་ཕནམ་ཅིག་ཟེར་མནོ་བསམ་ཅིག་དེ་སྦེ་བཏང་བར་འགོ་བཙུགས་ཅི། ཏེ་གྲུབ་འབྲས་དེ་སྦེ་ར་ཐོན་འོང་ཡི་ལགས། ལགས། ཏེ་2015ལས་འགོ་བཙུགས་ཏེ་གི་སྦེ་དུས་ཅི་ཚུན་ཚོད་ཀྱི་བར་ན་ལྷོདཔ་ད་ལུ་ཏེ་མི་རློབས་ལས་འབད་རུང་གནམ་མེད་ས་མེད་ཡར་སེང་ཡར་སོ་ཡི་ལགས། ལཱ་འབད་མི་ལས་འབད་རུང་ཡར་སེང་ཡར་སོ་ཡི། ཏེ་ལཱ་གི་ཚོང་ལམ་ལས་བཅད་དེ་འབད་རུང་ཡང་ལེགས་ཤོམ་ར་ཡར་སོ་ཡི་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་སྡོད་སྡོད་པ་ལས་བརྟེན་ཏེ་ད་ཚོང་ལམ་རྐྱངམ་ཅིག་ལུ་འགྱིམ་སྡོད་སྡོད་པ་ཅིན་ལགས། ཚོང་ལམ་རྐྱངམ་ཅིག་ལུ་འགྱིམ། ང་ར་གིས་ཤེས་མི་འདི་རྐྱངམ་ཅིག་ནང་ན་བཙུགས་སྦེ་སྡོད་སྡོད་པ་ཅིན་ལགས། ད་དཔེ་འབད་བ་ཅིན་ང་ཨིན་མས། ཏེ་ང་གིས་འོག་ལས་ལཱ་འབད་མི་བཙུགས་སྡོདཔ་མས། ཏེ་འོག་ལས་ལཱ་འབད་མི་བཙུགས་སྡོདཔ་ད་ལཱ་འདི་ག་ར་ཁོང་གིས་འབད་དེ་འོང་ལགས། ཏེ་ང་ནི་ཡར་ལས་ཕར་ཡར་དང་མར་ཅིག་འགྱོ་མི་འདི་ཚུ་ཅིག་དང་འབྲེལ་བ་ཅིག་འཐབ། དེ་ལས་ཕར་དང་ཚུར་ཨ་ནི་སྦེ་སྡོད་སྡོདཔ་ཅིག་ར་མས་སྨོ་ཤིག་ལགས། ད་ཨ་ནི་གི་དུས་ཚོད་འདི་ང་གིས་འབད་བ་ཅིན་འཕྲོ་བརླག་མ་བཏང་པར་འབད་ཞིནམ་ལས་ལགས། ད་དཔེ་འབད་བ་ཅིན་ད་ང་གིས་ཁ་ཙ་ཁ་ཉིནམ་ད་དུས་ཚོད་འདི་འབད་བ་ཅིན་ད་མ་པ་ད་ཨ་ནི་ཨ་ལུ་ཚུ་སློབ་གྲྭ་ཨ་ལུ་ཚུ་ཆུང་ཆུང་མ་རྐྱབ་ཅིག་གི་ཧེ་མ་ཏེ་ང་དབྱངས་ཅན་ཕུག་གི་ཏེ་སློབ་གྲྭ་ནང་ལུ་ཏེ་ང་ར་གིས་ཏེ་ཁོང་གིས་མར་ལཱ་ཆུང་ཀུ་ཅིག་བྱིན་ཏེ་ལགས། ཏེ་ཨ་ནི་ཁོང་གིས་མར་ཆོས་ཞུ་ཆུང་ཀུ་ཆུང་ཀུ་སྦེ་ཨ་ནི་སྦེ་ཀི་ལཱསི་ཁོང་གིས་ཨ་ནི་སློབ་ཁང་ཚུ་ནང་ཕར་བཙུགས་ནི་གི་ལགས། ལགས། ཏེ་ཨ་ནི་ཚུ་འབད་བའི་ཤུལ་ཁར་ཏེ་ང་མནོ་བསམ་ཅིག་ཧེ་མ་ལས་བཏང་སྟེ་ཡོད་པའི་ཁར་ལུ་དེ་ཚེ་བསྟུན་གྲོས་ཆུང་ཀུ་ཅིག་མར་གྱི་དབུ་འཛིན་འོགམ་དང་གཅིག་ཁར་བསྟུན་གྲོས་ཅིག་རྐྱབ། ད་ང་ཨ་ནི་བཟུམ་ཅིག་རེ་བ་ཡོད་པས། ཏེ་ང་ཏེ་སློབ་རིམ་ད་12བཟུམ་ཅིག་ལུ་10བཟུམ་ཅིག་ལུ་གཞི་བཞག་སྟེ་འབད་རུང་དེ་ནང་ལུ་སློབ་ཁང་གཅིག་ནང་ལུ་ཨ་ལུ་30དེ་ཅིག་འདུག་ལགས། ཨ་ལུ་30དེ་ཅིག་གི་གྲས་ལས་ཨ་ལུ་ག་དེམ་ཅིག་མེད་རུང་ཨ་ལུ་10དེ་ཅིག་འདི་ཡམ་ཆུང་འོང་ར་འོང་ལགས། སྨོ་ཤིག་ལགས། ད་ཨ་ནི་ཡམ་ཆུང་གི་ཨ་ལུ་འདི་ཁོ་དཔེ་ཆ་གིས་ཐུབ་འབད་མ་ཚུགས། ད་སློབ་རིམ་12ཚུན་ཚོད་ལྟ་གེ་ཟེར་བ་ཅིན་ཕ་མ་གིས་རྒྱུ་གིས་འདང་མ་ཟུན། ཁོ་རའི་གི་ག་ཅི་ལོ་རིག་པ་གིས་འདང་མ་ཟུན་པའི་སྡོད་པའི་གི་ས་གོ་ནང་ལྷོདཔ་ད་ལུ་ཁོ་གི་ལུང་བསྟན་འདི་ག་བཟུམ་ཅིག་ཁར་ལུ་ཕོག་སྟེ་ཨིན་ཟེར་བ་ཅིན་བཟོ་རིག་གི་ལཱ་བཟུམ་ཅིག་གི་ནང་ལུ་ཕོག་ཕོགཔ་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ལས་ང་ཨ་མི་ནང་ལྷོད་སྦེ་ང་གིས་ཨ་ནི་བཟུམ་གྱི་སློབ་སྦྱོང་ཆུང་ཀུ་ཅིག་སྟོན་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁོ་ཁོ་ར་ལུ་ཕན་ཐོགས་མ་ཚད་ཁོ་རའི་གི་མི་ཚེ་ཚུ་ལུ་ཡང་ཕན་ཐོགས་ནི་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་མར་དབུ་འཛིན་འོགམ་དང་ཁ་སླབ་སྦེ་འབདཝ་ད་ཏེ་དབུ་འཛིན་འོགམ་གིས་ཏེ་གོ་སྐབས་ཅིག་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ཡང་དེ་ལས་དབུ་འཛིན་གོངམ་དང་གཅིག་ཁར་མཇལ་འབདཝ་ད་ཏེ་ཡར་ལས་གོ་སྐབས་ཅིག་གནང་། ཏེ་དེ་ལས་ང་བཅས་ར་གི་སློབ་གྲྭ་དང་ང་ར་གི་བར་ན་ཏེ་ཆིངས་ཡིག་ཅིག་བཟོ། ཏེ་དེ་ལས་ང་ར་གིས་འབད་བ་ཅིན་ཏེ་ཟླཝ་གསུམ་དེ་ཅིག་མོ་བཏབ་ཀྱི་དོན་ལས་འབད་ད་གེ་ཟེར་ལགས། ལགས། ཏེ་དང་པ་ར་ལྷ་བྲིས་ཀྱི་སྡེ་ཚན་ནང་ལས་འབད་ཨ་ཙི་ཙི་སྟབས་བདེ་ནང་ལས་སྡོད་ཡི་པ་ལགས། ལགས། ཏེ་ཨ་ནི་ནང་ལས་འབད་ཞིནམ་ཏེ་དེ་ལས་ཁོང་རའི་གི་སྤྲོ་བ་དང་འཁྲིལ་ཏེ་ཨ་ལུ་ཚུ་ཁོང་རའི་གི་ལགས། དུས་ཚོད་ཡོད་པ་ཅིན་ལགས། དུས་ཚོད་བཏོན་ཞིནམ་སྦེ་ཁོང་རའི་གི་སྤྲོ་བ་དང་འཁྲིལ་ཏེ་བདུན་ཕྲག་ངལ་གསོ་གི་སྐབས་དེ་ལས་དེ་དང་བསྟུན་ཏེ་སྦེ་གི་ངལ་གསོ་བཞེས་མི་ཡོད་སྨོ་ཤིག་ལགས། དེ་ཚུ་གི་སྐབས་ལུ་ཏེ་ཁོང་ར་མར་བྱོན་ལྷབ་སྟེ་འབད་རུང་བཏུབ་ལགས། དེ་ལས་དེ་མེན་མི་གི་ང་བཅས་ཀྱི་ད་བདུན་ཕྲག་གི་སྐབས་ལུ་རེས་གཟའ་ཉི་མའི་གི་ནང་ལུ་ཏེ་དུས་ཚོད་འབད་བ་ཅིན་ཏེ་ཆུ་ཚོད་2དེ་ཅིག་གོ་སྐབས་ལེན་སྦེ་ཨ་ནི་སྦེ་ཏེ་ང་གིས་ཏེ་སློབ་གྲྭ་ཏེ་ད་ལྟོ་འདི་ང་གིས་དབྱངས་ཅན་ཕུག་ལས་སྦེ་འགོ་བཙུགས་དོ་ལགས། ཏེ་དབྱངས་ཅན་ཕུག་ལས་འགོ་བཙུགས་ཞིནམ་སྦེ་ཏེ་འགྱོ་བཏུབ་པ་ཅིན་ཏེ་སློབ་གྲྭ་ཏེ་ག་ཏེ་ལས་གསུངས་ཏེ་འབད་རུང་ཏེ་ང་ཕྱག་ཞུ་ནི་ཟེར་མི་འདི་ར་རེ་བ་འདི་འདི་ཨིན་ལགས། ཏེ་སློབ་གྲྭ་ཨ་ལུ་ཚུ་ལུ་ཏེ་དཔེ་ཆ་རྐྱངམ་ཅིག་གིས་ར་འདི་ཏེ་གནམ་མེད་ས་མེད་ཅིག་ར་ཏེ་མཐར་སྐྱེལ་མ་ཚུགས་པར་ད་ལྟོ་ལེ་ཤ་ཨ་ནི་སྦེ་མཐོངམ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་བཟོ་རིག་གི་ལཱ་ཅིག་དེ་ཁར་ཁག་ཁོ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་པ་ལགས། ཨ་ནི་འབད་ནི་འདི་གིས་ལགས། ཏེ་ང་ཕྱག་ཞུ་ཅིག་ཨ་ནི་སྦེ་བཀྲམ་ཅི་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མ་པ་ནཱ་སྦྱིན་བདག་གིས་གསུང་དོ་བཟུམ་ཨིན་མས། ད་ང་བཅས་ར་ལ་ལུ་ཅིག་ལག་རྩལ་ཡོད་དེ་ད་རིག་པ་གིས་བདག་མ་ཟུནམ་འབད་རུང་ལག་རྩལ་ཡོད་མི་ད་འདི་ཚུ་ལེ་ཤ་ཐོན་འདུག་པ་ལགས། ད་དཔེ་ཆ་འདི་ཚུ་ཏེ་ད་ད་རེས་འབྲི་ལྷག་གི་ཤེས་ཡོན་ཅིག་ཡོད། འདི་གུ་ལག་རྩལ་ཅིག་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཚུ་ནང་ལས་ཕར་ད་ང་བཅས་ན་གཞོན་ཚུ་ལ་ལུ་ཅིག་ག་ཅི་འབད་ན་མ་ཤེས་པར་འདི་བཟུམ་ཡོད་མི་ཡང་མ་ཤེས་པར་སྦེ་སྡོད་མི་ཡང་ཡོདཔ་འོང་ལགས། ཨ་ནི་འབདཝ་ད་ད་སྦྱིན་བདག་གི་ཁ་ཐུག་ལས་ཨ་ནི་བཟུམ་གྱི་ནང་ལུ་ད་རང་མི་ངོ་རྐྱང་གིས་ད་ཨ་ནི་སྦེ་ཁས་བླངས་ཀྱི་ཐོག་ལས་སྦེ་དེ་སྦེ་འབད་མི་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཨིན་རུང་ད་ད་ལས་ཕར་འདི་ཚུ་ཏེ་ལེགས་ཤོམ་སྦེ་འགྱོ་བཅུག་ནི་གི་རེ་བ་ཅིག་ང་རའི་ཁ་ཐུག་ལས་དེ་སྦེ་བསྐྱེད་དོ། སྨོན་ལམ་ཡང་དེ་སྦེ་ར་བཏབ་དོ་ཟེར་ཞུ་ནི། ཅིག་ད་སྦྱིན་བདག་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ང་བཅས་ར་ད་རེས་ད་དུས་ཚོད་ད་འགྱུར་བ་སྦོམ་སྦེ་འགྱོ་ཡི་གི་ནམ་དུས་འདི་ལུ་ད་རང་ལུགས་དང་འདི་ཚུ་ལུ་ང་བཅས་ར་ན་གཞོན་འབད་རུང་འདྲ་ག་ར་འབད་རུང་སྤྲོ་བ་སྐྱེ་མི་གནམ་མེད་ས་མེད་ཅིག་མིན་ནུག་ལགས། ཨ་ནི་འབདཝ་ད་ལུ་གདོང་ལེན་ཅིག་ག་དེ་སྦེ་འདུག་ཏེ་ལགས། ད་ཚོང་ལམ་འབད་རུང་འདྲ་ད་ང་བཅས་ར་ད་འདི་ཚུ་ལྷབ་སྦྱང་འབད་མི་ནང་ལས་ཕར་ཡང་ཏེ་ད་གདོང་ལེན་ཅིག་འོང་ནི་བཟུམ་སྦེ་ང་ར་གིས་ཏེ་དེ་སྦེ་ཚོརཝ་མས་ལགས། ག་རེ་ད་ཁྱོད་རའི་ཁ་ཐུག་ལས་འདི་ཚུ་ཅིག་ད་ལཱ་འབད་དེ་སྡོད་འབདཝ་ད་ལུ་ད་ག་དེམ་ཅིག་མཁྱེན་དོ་འོང་ལགས། ཨ་ནི་འབདཝ་ད་ག་དེ་སྦེ་འདུག་ལགས་གདོང་ལེན་ཅིག་ལགས་དེ་ནང་ལུ། ད་གདོང་ལེན་གྱི་ཐད་ཁར་ལྷོདཔ་ད་འདི་ད་ང་བཅས་ག་ཅི་འབད་དེ་འབད་རུང་གདོང་ལེན་ར་མས་ལགས། ད་ཏེ་བཞེས་སྒོ་ཅིག་བཟའ་སྟེ་འབད་རུང་ཏེ་གདོང་ལེན་གྲངས་སུ་ར་ཚུདཔ་མས་ལགས། ག་ཅི་འབད་རུང་དཀའ་ངལ་འདི་གནམ་མེད་ས་མེད་གདོང་ལེན་འདི་མ་པ་ལས་གདོང་ལེན་ཐོནམ་མས་ལགས། ཏེ་ད་ང་ར་གི་ཏེ་ལཱ་འདི་གི་ཐད་ཁར་ལྷོད་དེ་འབད་རུང་གདོང་ལེན་འདི་ཏེ་མ་པ་ལས་ཐོནམ་མས་ལགས། ཏེ་ད་ན་གཞོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ན་གཞོན་གྱིས་ཁོང་དང་གཅིག་ཁར་འབད་དེ་འབད་རུང་ཏེ་གདོང་ལེན་འདི་ཐོན་འོང་ལགས། ཏེ་འདི་འདི་སེལ་ར་སེལ་དགོ་ལགས། གདོང་ལེན་འདི་ཐོནམ་མས་ཟེར་བཞག་ད་པ་ཅིན་ཏེ་དེ་སྦེ་ར་ལུས་མས་པ་ལགས། ཏེ་སེལ་ར་སེལ་དགོ། ད་དཔེ་འབད་བ་ཅིན་ད་ལྟོ་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་གནམ་མེད་ས་མེད་ཐུགས་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་བདེ་སྲུངཔ་ཚུ་ནང་ལས་ཕར་ཡང་གནམ་མེད་ས་མེད་བཟོ་རིག་གི་ལཱ་འདི་ཚུ་ནང་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་སློབ་སྦྱོང་འབད་བཅུག། དེ་ལས་འདི་དང་བསྟུན་ཏེ་སྦེ་གིས་ཏེ་ག་ཅི་ནང་ལུ་ཏེ་གནམ་མེད་ས་མེད་ཏེ་མངའ་བདག་རིན་པོ་ཆེ་གིས་དེ་སྦེ་མཛད་དེ་ལགས། ཏེ་མངའ་བདག་རིན་པོ་ཆེ་ཁོ་ར་སྐུ་ཉིད་ཅིག་གིས་ཏེ་ཨ་ནི་སྦེ་མཛད་འབདཝ་ད་ལུ་ཏེ་དེ་ལས་འདི་དང་བསྟུན་ཏེ་སྦེ་གིས་ཨ་ལུ་ཚུ་གིས་ཏེ་ཡང་མངའ་བདག་རིན་པོ་ཆེ་གིས་མཛད་བཞག་མི་གི་ཏེ་ཨ་ནི་ཧབ་འོང་མི་གི་ཨ་ལུ་ཆ་ཁྱབ་འདི་ཚུ་གིས་ལཱ་འབད་འོང་མི་ག་ལས་ཏེ་དེ་ལས་ཁོང་གིས་ཨ་ནི་ལྟ་ཤུལ་མི་ཤུལ་སྦེ་ར་ཏེ་དེ་ནང་ལུ་སྤྲོ་བ་ཅིག་སྐྱེས་ཏེ་ར་འགྱོ་འོང་ཟེར་མནོཝ་མས་ལགས། ཏེ་གདོང་ལེན་མས་ཟེར་བཞག་ད་པ་ཅིན་འདི་ཚུ་གིས་ད་ལཱ་འབད་མི་ཚར་ཟེར། འདི་ཚུ་གིས་ལཱ་འབད་མི་ཚུགས་ཟེར་ཨ་ནི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་མས་པ་ལགས། ཏེ་ཨ་ནི་བཟུམ་སྦེ་ལུས་པའི་སྒང་ལས་ཏེ་ཨ་ནི་ཨ་ལུ་འདི་རྒྱབ་ཤུལ་རྒྱབ་ཤུལ་འགྱོ་བའི་སྒང་ལས་ཁོ་གི་དུས་ཚོད་འདི་ཏེ་ད་ན་གཞོན་གྱི་ཏེ་དཀའ་ངལ་ཟེར་མི་འདི་ཨ་ནི་བཟུམ་ཅིག་ལུ་འགྱོ་ནི་མས་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་གདོང་ལེན་འདི་འབྱུང་སྲིད་ལགས། ཏེ་ཨིན་རུང་ར་ཏེ་སེལ་དགོཔ་འདི་ཁག་ཆེ་ར་ཆེ་ལགས། ཏེ་དེ་ནང་ལས་འདི་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་ར་ཨིན་རུང་ག་དེ་སྦེ་ཨིན་རུང་གདོང་ལེན་འདི་སེལ་ར་སེལ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཨ་ནི་ལགས་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ལཱ་འབད་འབདཝ་ད་ལུ་ང་བཅས་ར་མི་སྡེ་ནང་ལས་ད་འདི་ཚུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདྲ་སྒེར་གྱི་ཁ་ཐུག་ལས་འབད་རུང་འདྲ་ང་བཅས་ར་མི་སྡེའི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་དགོཔ་ག་དེ་སྦེ་འདུག་ལགས། ད་ཚུན་ཚོད་རྒྱབ་སྐྱོར་ཅིག་གནངམ་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ད་འདི་ཚུ་འདི་ད་རྒྱབ་སྐྱོར་གྱི་ཐད་ཁར་འབད་བ་ཅིན་འདི་ཏེ་ད་ག་དེ་སྦེ་ཞུ་ནི་མི་ཤེས་པས། ལགས། ཏེ་ད་རྒྱབ་སྐྱོར་འདི་མ་མཛད་ག་ཟེར་བ་ཅིན་མཛད་མཛདཔ་སྦེ་ཡོད། མཛད་མཛད་དོ་ལགས། ཏེ་མཛད་དོ་ག་ཟེར་བ་ཅིན་མ་མཛདཔ་བཟུམ་སྦེ་དེ་སྦེ་ཏེ་ཨ་ནི་སྦེ་མཇལཝ་མས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་ག་ཅི་བཟུམ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ཅ་ཆས་འདི་ཚུ་བཟོ་སྟེ་གིས་ལགས། ཕྱི་རྒྱལ་ཁབ་བཟུམ་ཅིག་ནང་ལུ་ཕར་བཙོང་སྟེ་གིས་ཏེ་ད་དོ་བཟུམ་ཅིག་འབད་བ་ཅིན་ངེ་མ་ལས་ཏེ་རེ་ས་གཉིས་ས་འདི་ཏེ་ཕར་ཏའི་ཝན་ལོ་སིང་ག་པོར་ལོ་ཨ་ནི་ཕར་འགྱོཝ་མས་པ་ལགས། ད་ཨ་ནི་བཟུམ་སྦེ་འགྱོ་བའི་སྐབས་འདི་ལུ་ཏེ་དེ་ནང་ལུ་ཡང་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཐོནམ་མས་ལགས། ད་ཕར་ག་དེ་བཙོང་ནི་དེ་ལགས། ཕར་བཙོང་མི་གི་ནང་ལུ་ང་བཅས་ཀྱིས་ནཱ་ལས་བཟོ་མི་གོང་འདི་བ་འདི་ཏེ་ཁྲལ་བཏབ་ནི་འདི་སྦོམ་སྦེ་འགྱོ་དོ་མས་ལགས། ཏེ་ཨ་ནི་སྦེ་འབདཝ་ད་དོ་རུང་འདི་ཚུ་ཕར་ཕྱི་ཁར་བཙོང་མི་ཚུགས་པས་ལགས། ཏེ་ཨ་ནི་ནང་ལུ་ཏེ་ད་འདི་ཚུ་འདི་རྒྱབ་སྐྱོར་མཛད་མི་འདི་ཏེ་གཞུང་ར་འོང་ཟེར་མནོཝ་མས། ལགས། ཏེ་ཨ་ནི་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཨ་ནི་ཁར་ལུ་ཡང་ཏེ་ཐུགས་བཞེད་ཅིག་གནང་དགོཔ་མཇལཝ་མས་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་རང་ལུགས་ཀྱི་འདི་ལགས། ཏེ་རང་ལུགས་ཀྱི་འདི་ད་ནང་ན་ར་རུལ་སྡོད་ནི་མས་པ་ལགས། ཏེ་ཕྱི་ཁར་མ་པ་ལས་ཐོན་འགྱོ་མི་ཚུགས་པས་པ་ལགས། ཏེ་ཨ་ནི་ཁར་ལུ་ཡང་རྒྱབ་སྐྱོར་ཅིག་བཀའ་དྲིན་བསྐྱང་དགོ་ནི་མས་ཟེར་མནོཝ་མས་ལགས། ཏེ་ད་སྒེར་གྱི་ཁ་ཐུག་ལས་ཀྱི་འདི་ཏེ་ད་རྒྱབ་སྐྱོར་ཟེར་སླབ་རུང་ཏེ་ང་བཅས་ར་གི་ནཱ་གི་བཟོ་མི་འདི་གི་ཚོང་འདི་ཚུ་ཏེ་ང་བཅས་ར་ནཱ་ར་བཟོ་བཟོཝ་མས་ཟེར་མི་ཅིག་ཨ་ནི་ཅིག་ཐུགས་བཞེད་གནང་སྟེ་སྦེ་ཏེ་ཕྱི་ཁ་གི་འདི་ཚུ་གནམ་མེད་ས་མེད་ཅིག་ནང་འདྲེན་མ་མཛད་པར་ཞིནམ་ལས་ང་བཅས་ར་ནཱ་གི་འདི་ར་ཏེ་བཟོ་བཀོད་འདི་ཏེ་ཨ་ནི་ཟེར་ཨ་ཙི་ཙི་ཉོ་དཔ་ཉོ་བཞེསཔ་འདྲཝ་སྦེ་དེ་ལས་ག་དེམ་ཅིག་སྦེ་ཨོར་ཌར་འདྲཝ་ཨ་ནི་བཟུམ་སྦེ་གནང་དཔ་འདྲཝ་ཅིག་སྦེ་འབད་བ་ཅིན་འདི་ཏེ་རྒྱབ་སྐྱོར་འདི་སྒེར་སྡེ་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཨ་ནི་ཅིག་ལས་བརྒལ་ར་གཞན་མི་ག་ཅི་མི་མཐོང་མས་ལགས། ཨ་ནི་འདི། ལགས། ལགས། ད་ད་ལས་ཕར་ད་ཁྱོད་རའི་ཁ་ཐུག་ད་རེས་བཟུམ་ཅིག་འབད་བ་ཅིན་ད་ཁྱོད་ར་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་དེ་མི་ད་ན་གཞོན་ཁལ་ཧབ་སྦེ་ཡོདཔ་མས། ད་ལས་ཕར་ད་འདི་ཚུ་ད་ད་རུང་ཨ་ཙི་ཙི་རྒྱ་སྐྱེད་འབད་ནི་དང་ ཏེ་མི་ན་གཞོན་མང་སུ་ཅིག་ལུ་གཡོག་དང་འདི་ཚུ་གོ་སྐབས་བྱིན་ནི་གི་དེ་བཟུམ་གྱི་ག་དེ་སྦེ་ཡོད་ལགས། ད་ཁོང་ལུ་གོ་སྐབས་དང་ཏེ་ཁྱོད་རའི་ཁ་ཐུག་ལས་ཏེ་ཚོང་རྒྱ་སྐྱེད་འབད་ནི་གི་དེ་བཟུམ་གྱི་ཐབས་ལམ་ཅིག་ག་དེ་སྦེ་སྟོན་དོ་ག་ཟེར་ལགས། ད་ཨ་ནི་འདི་བདེན་ལགས། ཏེ་ད་ང་གིས་2015ལས་འགོ་བཙུགས་ཏེ་གི་སྦེ་2018 19ཚུན་ཚོད་ཀྱི་བར་ན་ལུ་ང་བཅས་མི་གསུམ་དེ་ཅིག་གིས་ལཱ་འབད་དེ་སྡོདཔ་ཨིན་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་ས་གོ་དེ་ཆུང་སུ་ཅིག་ནང་ལུ་ལཱ་འབད་འབད་ཏེ་ཨ་ནི་སྦེ་དཀའཝ་སྤྱད་དེ་ཨ་ནི་སྦེ་སྡོད་ཅི་ལགས། དེ་ལས་ཨ་ནི་གི་ཤུལ་ལས་ཏེ་ན་ཧིང་2021དེ་ཅིག་ལས་ས་གོ་དེ་གོ་དྲགཔ་ཅིག་འཚོལ་དགོ་པས་ཟེར་མནོ་སྦེ་ཏེ་དེ་ལས་ཨ་ནི་ས་གོ་ཅིག་ནང་འཚོལ་སྦེ་འབདཝ་ད་ལུ་ཏེ་མི་ཁལ་ཁག་ཁོ་ཅིག་བཙུགས་སོ་ཡི་ལགས། དེ་ལས་ད་ང་གིས་ཨ་ནི་ལས་བློ་སྟོབས་ཅིག་འདི་ག་ཅི་ཐོབ་ཅི་ཟེར་བ་ཅིན་ལགས། ད་མི་རློབས་འདི་ལཱ་འབད་མི་གི་མི་རློབས་འདི་ཡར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 ་འགྱོ་དགོ་པས་པ་ལགས། ཏེ་ལཱ་འབད་མི་གི་མི་ཚེ་འདི་མི་ཁལ་གཅིག་ཟེར་བ་ཅིན་ཁལ་གཅིག་དེ་ག་ར་བཞག་ད་པ་ཅིན་ལགས། ལཱ་གི་ཤུལ་འདི་ཁལ་གཅིག་གི་ཤུལ་འདི་ལས་བརྒལ་མི་ཐོནམ་མས་པ། ཏེ་ལཱ་ཡང་གནམ་མེད་ས་མེད་ཅིག་ཏེ་ཕྱི་ཁར་འགྱོ་མི་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ཏེ་ད་མི་འདི་50དེ་ཅིག་60དེ་ཅིག་བཙུགས་ནི་གི་རེ་བ་འདི་སྦོམ་སྦེ་བསྐྱེད་དེ་ར་ཡོད་ལགས། ད་ཨ་ནི་འབདཝ་ད་ལུ་མི་ཨ་ནེམ་ཅིག་བཙུགས་པའི་གི་ས་གོ་བཙུགསཔ་ད་ལུ་དེ་ནང་ས་གོ་ཅིག་དགོ་པས་པ་ཏེ་ལགས། ད་ས་གོ་འདི་ཨིན་པ་ཅིན་ལགས་ཏེ་ད་ང་བཅས་ཀྱི་ད་སྒེར་གྱི་ས་གོ་ནང་ལས་ཕར་སྦེ་ཨིན་ཅི་མིན་ཅི་ཨ་ནི་ནང་ལས་ཕར་ཚུད་འབད་དགོ་པས་ང་བཅས་ཀྱིས་ལགས། ཏེ་འདི་ནང་འབད་བའི་སྒང་ལས་སྒེར་གྱི་ས་གོ་འདི་ནང་འབད་བའི་སྒང་ལས་ཏེ་གནམ་མེད་ས་མེད་ལཱ་ཁག་ལགས། ཁང་གླ་དང་ ཁང་གླ་དང་འདི་ཚུ་གི་དཀའ་ངལ། དེ་ལས་ང་བཅས་ཀྱིས་ད་ཨ་ལུ་གཅིག་ཨ་ལུ་གཉིས་དེ་ཅིག་གི་ཏེ་དངུལ་ཕོགས་བྱིན་ནི་འདི་ཏེ་ང་བཅས་ཀྱི་ཁང་གླ་ནང་ཕར་འཛུལ་ཡར་འོང་མས་པ་ལགས། ད་ཨ་ནི་ནང་ལུ་དཀའ་ངལ་ཆེ་ཤོས་ཆེ་ཤོས་འདི་ད་ཨ་ནི་ལཱ་འབད་སའི་གི་ས་གོ་འདི་དཀའ་ངལ་ཅིག་ཡོད་ལགས་ང་བཅས་ལུ། ད་ང་བཅས་ད་རེས་ནངས་པ་མི་གིས་ག་ར་གིས་ག་ཅི་སླབ་སྨོ་ཟེར་བ་ཅིན་ཁྱོད་ལུ་གདོང་ལེན་ཡོད་ག་ཟེར་དཀའ་ངལ་ཡོད་ག་ཟེར་དྲི་བ་ཅིན་ཡོད་ཟེར་ག་གིས་གསུང་ལགས། ནཱ་བཟུམ་ཅིག་འབད་དེ་འབད་རུང་དེ་སྦེ་ར་གསུང་ལགས། ག་ཅི་དཀའ་ངལ་ཡོད་ཟེར་བ་ཅིན་མ་དངུལ་གྱི་དཀའ་ངལ་ཟེར། སྟབས་མ་བདེཝ་འདི་ཨ་ནི་ཡོད་ཟེར་ར་གསུང་ལགས་ག་གིས་ར་འབད་རུང་། ང་གིས་འབད་བ་ཅིན་མ་དངུལ་གྱི་དཀའ་ངལ་མེན་པས་ལགས། མ་དངུལ་འདི་རང་གི་ལག་པར་འདུག་པ་ལགས། ལགས། རང་གིས་ར་བཟོ་དགོ་པས་པ་ཏེ། ཏེ་བཟོ་བ་ཅིན་མ་པ་ལས་མ་དངུལ་ཐོན་མས་པ་ཏེ། ཏེ་ཧེ་མ་ང་བཅས་འགོ་བཙུགས་པའི་གི་འཕྲལ་ཁམས་འདི་ལུ་ག་ནི་མེད་དེ་ལགས། ག་ནི་མེད་པར་འགོ་བཙུགས་འོང་མི་ད་ལྟོ་ཨ་ཙི་ཙི་ཏེ་མི་གི་སྦུག་ལུ་ཏེ་སྦྱིན་བདག་ཅིག་ཨིན་ཟེར་བའི་གི་མིང་གཏམ་ཅིག་ཐོབ་མི་འདི་ཏེ་རང་གི་ལག་པའི་བཀའ་དྲིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁག་ཆེ་བ་ཆེ་བ་ར་འདི་ར་ཏེ་ད་ཨ་ནི་ཟེར་ལགས། ང་བཅས་ལུ་དགོ་མི་འདི་ར་ལགས། ས་ཅིག་ད་ཐོབ་འདྲཝ་ཅིག་འབད་བ་ཅིན་ང་རའི་གི་སྨོན་ལམ་ངོ་མ་ངོ་མ་འདི་ཐོབ་འདྲཝ་ཅིག་འབད་བ་ཅིན་ལགས། གཞུང་ས་ཅིག་རེ་བ་བསྐྱེད་དེ་ཡོད་པས་ལགས། ཨ་ནི་གཞུང་ས་འདི་ནང་ང་གིས་བར་ཐག་སྤུ་ལས་མི་བཏང་ལགས། ཏེ་ད་གཞན་མི་བཟུམ་སྦེ་ང་གིས་གཞུང་ས་འདི་ནང་ལུ་ཐབ་ཐོབ་སྦེ་མ་པ་ལས་མི་འབད་ཟེར་ཨིན་ལགས། ཏེ་ཨ་ནི་གཞུང་ས་འདི་ཐོབ་ཆི་འདྲཝ་ཅིག་འབད་བ་ཅིན་ང་གིས་ཨ་ལུ་50་60དེ་ཅིག་ཨ་ནི་ནང་ལུ་ལཱ་གི་གོ་སྐབས་བྱིན་ནི་ཟེར་མི་འདི་ང་རའི་གི་ཁས་བླངས་ཨིན་ལགས། ཨ་ནི་འདི་ཐད་རི་བ་རི་འབད་ནི་ཨིན་ལགས། ཏེ་ད་གདོང་ལེན་ཆེ་ཤོས་ཆེ་ཤོས་འདི་གཞན་མི་གི་ཚོང་འབྲེལ་གྱི་གཞན་མི་ནང་ལུ་ང་གིས་དཀའ་ངལ་གདོང་ལེན་ག་ཅི་ཡོད་ག་ཟེར་ང་གིས་ཞུ་མི་ཤེས་ལགས། ད་ང་རའི་གི་ར་དྲག་ཕུན་སུམ་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་གདོང་ལེན་ངོ་མ་འདི་ཨ་ནི་ཏེ་ས་གོ་ཅིག་མེད་པའི་གདོང་ལེན་ཅིག་ཡར་སོ་ཡི་ཟེར། ལགས། ཨ་ནི་ཞུ་ནི་སྦེ་ཨིན། ས་གོ་འདི་ར་ཡོད་པ་ཅིན་ལཱ་འབད་ནི་ལུ་འདི་སྟབས་མ་བདེཝ་མིན་ནུག། མ་པ་ལས་ར་མེན། ད་ལཱ་འབད་མི་འདི་ད་ས་གོ་འདི་ར་ལེགས་ཤོམ་སྦེ་ཐོབ་ཆི་པ་ཅིན་ད་ད་རེས་ནངས་པ་ལཱ་འབད་མི་གི་ངོ་མ་འདི་ར་ཨ་ནི་གི་སྟབས་མ་བདེཝ་ད་ལགས། ལགས། ད་ཁོང་གི་སྡོད་ས་བཅའ་ས་ཅིག་སྟབས་བདེ་ཏོག་ཏོ་ཅིག། ཏེ་དངུལ་ཕོགས་ཅིག་ལེགས་ཤོམ་ཅིག་ཐོབ་ས་ཅིག། ལཱ་འབདཝ་ད་ལུ་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་སའི་གི་ས་གོ་ཅིག་ཡོད་པ་ཅིན་ལཱ་མ་འབད་མི་མིན་འདུག་ལགས། ལགས། ལཱ་འབད་མི་འདུག། མ་ཤེས་མི་མིན་ནུག། ཤེས་མི་འདུག་ལགས། ལེ་ཤ་འདུག། ད་གཙོ་བོ་ར་ད་ཨ་ནི་བཟུམ་མའི་གི་སྟབས་བདེ་ཏོག་ཅིག་མ་ཚུད་པར་ག་ར་ཨ་ནི་ལུས་ཏེ་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་སྒེར་སྡེ་འདི་ཏེ་ཡར་རྒྱས་ཅིག་མཛད་ནི་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ནང་ལུ་རྒྱབ་སྐྱོར་ཅིག་མཛད་གནང་སོང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ལགས། ཧ་ལམ་ང་བཅས་དུས་ཚོད་ཚང་ར་འགྱོ། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ལོ་གཉིས་དང་ཅིག་ལོ་གཉིས་ལྷགཔ་ཅིག་གི་རིང་ཏེ་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་ག་ཅི་ར་འབད་རུང་སྟབས་མ་བདེ་བའི་གནས་སྟངས་ཅིག་སྦོམ་སྦེ་ར་ཤར་ཏེ་ད་ང་བཅས་ར་གཞུང་དང་མི་དབང་མངའ་ཞབས་ཀྱི་ཁ་ཐུག་ལས་ད་ང་བཅས་ར་ལཱ་འབད་སྡོད་མི་གི་ན་གཞོན་འདི་ཚུ་དང་འདི་ལཱ་གཡོག་རྐྱབ་མི་ཚུ་ག་ར་ལུ་ཏེ་གཞུང་གི་ཁ་ཐུག་ལས་དངུལ་ཕོགས་འདི་ཚུ་གནང་སྟེ་གིས་སྦེ་དེ་སྦེ་ད་གསོལ་རས་སྦེ་དེ་སྦེ་གནང་ཡི་ལགས། ད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས། ད་རེས་ཨ་ནི་ང་བཅས་ར་ཏེ་ནད་ཡམས་ཀྱི་ཨ་ནི་སྐབས་ལུ་ཡང་ཏེ་ནཱ་སྦྱིན་བདག་ལུ་ད་ཏེ་སྦྱིན་བདག་དང་གཅིག་ཁར་ལཱ་འབད་མི་མང་རབས་ཅིག་འདུག། དེ་ནང་ལུ་ཡང་ག་དེ་སྦེ་ཅིག་ད་དུས་ཚོད་ཅིག་ག་དེ་སྦེ་ཡར་སོ་ཡི་ག། ད་ཏེ་གསོལ་རས་ཞུ་སྟེ་གིས་སྦེ་དེ་སྦེ་ཨིན་ན་ཡང་ཅིན་ད་ང་བཅས་ར་ལཱ་བཟོ་ལས་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་དཀའ་ངལ་ཚུ་ག་ནི་ཡང་མ་བྱུངམ་སྦེ་ཏེ་ད་རེས་ལོ་གཉིས་གསུམ་ཅིག་དེ་སྦེ་ར་ལེགས་ཤོམ་སྦེ་ཡར་སོ་ག་དེ་སྦེ་ཡར་སོ་ཡི་ག་ཅིག་ཨ་ནི་ཅིག་ལགས་གནས་སྟངས་ཅིག། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ཐད་རི་བ་རི་ཨིན་ལགས། ཏེ་ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་ང་ར་དང་གཅིག་ཁར་སྡོད་མི་གི་ཨ་ལུ་24དེ་ཅིག་ཡོད། ཏེ་ཨ་ནི་གི་ཐད་ཁར་འདི་ང་གིས་ཨ་ལུ་ཕུད་རྡོག་ཅིག་ང་སྐྱིད་སྡུག་ཞུ་མ་བཅུག་ལགས། ལགས། དེ་ལས་སྐྱིད་སྡུག་ཡང་མ་ཞུ། ཏེ་མ་ཐོབ་པས་མེན་པས། ཐོབ་པས། ང་བཅས་ཀྱི་ལཱ་འབད་མི་ཚུ་ལུ་འདི་ཏེ་ཚོང་ལཱ་གི་ལཱ་འབད་ནི་སྡོད་མི་ཚུ་ལུ་ང་བཅས་སྐྱིད་སྡུག་འདི་ཐོབ་པས་ལགས། དེ་འབདཝ་ད་ལུ་ང་མ་ཞུ་ལགས། ཨ་ལུ་ཚུ་འབད་དེ་འབད་རུང་ང་གིས་ཞུ་མ་ད་ཟེར་ཁོང་ལུ་དེ་སྦེ་སླབ་སྦེ་ཏེ་ད་ཁྱེད་ཀྱི་སྟབས་མ་བདེཝ་ག་དེམ་ཅིག་ཡོད་མི་འདི་ཏེ་ད་ཡུན་རིངམོ་སྦེ་ལོག་ལོག་སྦེ་ག་ཡང་མི་སྡོད་པས་སྨོ་ཤིག་ལགས། ག་ཡང་སྡོད་ཡང་མི་ཚུགས་སྡོད་ཡང་མི་སྡོད་ལགས། ཏེ་གཞུང་གི་ཁ་ཐུག་ལས་འབད་རུང་དེ་སྦེ་བཞག་ར་མི་བཞག་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཟླཝ་གཅིག་དང་གཉིས་འདི་ང་བཅས་ར་དཀའ་ངལ་འདི་ང་བཅས་ར་གིས་ར་སེལ་གེ་ཟེར་ང་བཅས་ར་བསྟུན་གྲོས་ཅིག་དེ་སྦེ་ར་རྐྱབ་ཅི་ལགས། ཏེ་ཨ་ལུ་ཚུ་ཡང་ང་ར་གིས་དེ་སྦེ་ར་སླབ་ཅི་ལགས། ཏེ་ད་ཧེ་མ་ལས་ཏེ་ང་བཅས་ར་ནད་ཡམས་ཀྱིས་ཐོན་ཏེ་མ་སྡོད་པ་ཏེ་ལགས། ཧེ་མ་ཏེ་2019ཚུན་ཚོད་ཀྱི་བར་ན་འདི་ལཱ་འབད་དེ་ར་ཚར་ཏེ་ཡོད་པ་ཏེ་ལགས། ད་ཨ་ནཱ་ཚུན་ཚོད་ཏི་རུ་བཟོ་སྟེ་ཡོད་པ་ཏེ་ལགས། ཏེ་ད་ཨ་ནཱ་ལས་ཏི་རུ་བཟོ་མི་འདི་ཏེ་ད་ཨ་ཙི་ཙི་ཡར་དང་མར་སྦེ་དཔེ་ཁོ་གིས་དེ་ར་ཨིན་རུང་ང་བཅས་ར་ཏེ་ནང་ན་ང་བཅས་ར་གིས་ཚ་ཚ་འདི་ང་བཅས་ར་གིས་ར་གསོ་ཚུགསཔ་སྦེ་འབད་གེ་ཟེར། ཏེ་བཙོང་ཚུགསཔ་ཅིག་བཙོང་བཙོང་མ་ཚུགསཔ་ཅིག་རང་ཡོད་རང་ལས་བཏོན་རང་མེདཔ་རོགས་ལས་འཚོལ་དེ་ར་ཨིན་རུང་ཏེ་ད་ར་ང་བཅས་ར་ཆ་ཁྱབ་ཀྱིས་ཕོཝ་བཀང་ནི་ཅིག་འདི་ཏེ་རྩ་འགེངས་ད་གེ་ཟེར། ཏེ་ཨ་ནི་སྦེ་བློ་སླབ་སྦེ་ཏེ་དེ་ལས་ང་བཅས་ར་ཆ་ཁྱབ་བསྟུན་གྲོས་ཅིག་དེ་སྦེ་ཚོགས་སྦེ་ང་བཅས་ཏེ་སྐྱིད་སྡུག་དང་དེ་མེན་ཏེ་ཕུད་རྡོག་ཅིག་ར་ཏེ་ང་ལེན་མ་བཅུག་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ཏེ་ནད་ཡམས་ཀྱི་དཀའ་ངལ་འདི་ཏེ་ད་ཐོན་སྲིད་ར་སྲིད་ག་ལུ་ཡང་ཐོན་ལགས། དེ་འབདཝ་ད་ལུ་ད་དེ་བཟུམ་གྱི་དཀའ་ངལ་འདི་ཐོན་སྲིད་ཟེར་ག་ཟེར་མི་འདི་ལུ་ཞུ་ནི་དེ་ལགས། ད་མངའ་བདག་རིན་པོ་ཆེ་གིས་རྒྱབ་སྐྱོར་མ་མཛདཔ་འདི་རྩ་དང་པོ་ལས་མེན་ལགས། ག་དེ་ཚུན་ཚོད་ཀྱི་རྒྱབ་སྐྱོར་མཛད་དེ་ལགས། ད་མནོ་བསམ་ར་བཏང་མ་ཚུགས་པའི་གི་རྒྱབ་སྐྱོར་མཛད་དེ། ལགས། ད་ཨ་ནི་འབདཝ་ད་ལུ་དོ་རུང་དེ་ནང་ལུ་ཡང་ང་བཅས་མི་ངན་གསུམ་ཅིག་གིས་ལགཔ་རྐྱབ་སྡོད་དོ་བ་ཅིན་ཏེ་ད་གཞན་མི་དོ་རུང་དཀའ་ངལ་ཐོབ་མི་ང་བཅས་ཁོ་ལྷག་པའི་དཀའ་ངལ་ཐོབ་མི་གཞན་མི་འོང་མས་ཏེ་ལགས། ད་ཨ་ནི་ཚུ་དཀའ་ངལ་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ལུ་ཐོབ་ནི་མེད་པ་ཏེ། ད་ང་བཅས་འདི་ང་བཅས་ར་ལགཔ་གིས་སྦེ་ཏེ་ཁྱིམ་ཁྱིམ་ཅིག་རེ་བཙོང་དེ་གི་ཏི་རུ་དེ་གིས་ལེན་ཏེ་ང་བཅས་ར་ཟ་ནི་ཅིག་ང་བཅས་ར་ལངམ་སྦེ་འབད་གེ་ཟེར། ད་ཨ་ནི་ཅིག་ང་བཅས་ར་བསྟུན་གྲོས་ཚོགས་སྦེ་འབད་ཞིནམ་ལས་ཏེ་དེ་ལས་ང་བཅས་ར་ར་སྤྲོད་ཕུན་སུམ་གྱི་ཚ་ཚ་འདི་ཏེ་ང་བཅས་ཨ་ནི་ཚ་ཚུ་ཅིག་སྦེ་ར་ཏེ་ནད་ཡམས་ཀྱི་འདི་དེ་སྦེ་མཇུག་བསྡུ་ད་ཡི་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་གནམ་མེད་ས་མེད་ཏེ་ལོ་རྒྱུས་ཧན་ཏོང་ཏོ་ཅིག་དང་ལེགས་ཤོམ་ཅིག་མས་ཞུ་ནི། ག་ར་ལུ་དཔྱེ་སྟོན་བཏུབ་པའི་ལོ་རྒྱུས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་མཇུག་ར་ད་སྦྱིན་བདག་ཁྱོད་རའི་ཁ་ཐུག་ལས་ད་ར་སྤྲོད་ཕུན་སུམ་འབད་རུང་འདྲ་ད་རང་ལུགས་ལུ་བརྟེན་ཏེ་གིས་སྦེ་ད་ད་ལས་ཕར་གྱི་ད་ང་བཅས་ར་འབྲུག་རྒྱལ་ཁབ་འབད་རུང་འདྲ་ཁྱོད་རའི་ཁ་ཐུག་ལས་ད་འདི་དང་འབྲེལ་བའི་གི་གཞན་མི་ད་ང་བཅས་ན་གཞོན་གྱིས་ཧ་གོ་དགོཔ་ཨ་ནི་རེ་གསུང་ནི་ཡོད་པ་ཅིན་ལགས། ལགས་སོ་ལགས། ད་མ་གཞི་འདི་ཏེ་ད་ག་ཏེ་འགྱོ་སྟེ་འབད་རུང་ག་ཏེ་སྡོད་དེ་འབད་རུང་ཏེ་ན་གཞོན་འབད་རུང་འདྲ་དེ་དང་བསྟུན་ཏེ་སྦེ་གི་ད་ན་གཞོན་ཟེར་འགྱོ་མི་བཏུབ་པས། ཏེ་དོ་རུང་དེ་དང་བསྟུན་ཏེ་སྦེ་གི་ཏེ་མི་དཀའ་ངལ་ཐོན་ཏེ་ཆང་རེ་འཐུང་ཏེ་དེ་དང་བསྟུན་ཏེ་སྦེ་སྨྱོ་རྫས་རེ་ཟ་སྡོད། ཨ་ནི་བཟུམ་གྱི་ཏེ་མི་ག་དེ་སྦེ་ཕྱད་མས་ལམ་བདའ་སྟེ་ལགས། ཕྱད་པའི་གི་སྐབས་ང་ར་གི་ངོ་ཤེས་འདྲིས་ཤེས་ཡོད་པའི་མི་ཚུ་ཏེ་ང་ར་གིས་དེ་སྦེ་ར་སླབ་དོ། མི་ཚེ་འཕྲོ་བརླག་མ་བཏང་ཟེར། ཏེ་ད་དེ་བཟུམ་གྱི་ལཱ་ནང་ལུ་ཏེ་དཀའ་ངལ་འདི་ག་ཡང་ཐོན་འོང་། དེ་བཟུམ་གྱི་ལཱ་འབད་མ་འབད་མི་ག་ཡང་མེད། ཨིན་རུང་མཚམས་ཚོད་བཞག་དགོ་ཟེར། མཚམས་ཚོད་ཅིག་བཞག་ཞིནམ་ལས་ཏེ་རང་གི་མི་ཚེ་ཅིག་ཏེ་ནཱ་ལས་ཕར་ད་ད་ལྟོ་ཚུན་ཚོད་གཉེན་མ་རྐྱབ་སྟེ་འབད་རུང་གཉེན་རྐྱབ་བུམོ་ཅིག་ཐོན་འོང་ཟེར། བུམོ་འདི་ཐོནམ་ལས་ཨ་ནི་ཨ་ལུ་འདི་འབྲུག་རྒྱལ་ཁབ་ནང་སྐྱེ་དགོཔ་མེད་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཕྱག་ཅིག་ཞུ་ར་ཞུ་དགོ་པས་ཏེ་ལགས། ཏེ་ཨ་ནི་ཨ་ལུ་འདི་གིས་ཨ་པ་བཟུམ་སྦེ་སྡོད་ད་པ་ཅིན་ཏེ་མིན་ནུག་པ་སྨོ་ཤིག་ལགས། ཏེ་ཨ་ནི་ཨ་ལུ་ལུ་དཔེ་སྟོན་དགོ་ཟེར། དེ་སྦེ་མ་འབད་ཟེར། ཏེ་ད་རང་གིས་འབད་མ་ཚུགས་ཏེ་ད་ལྟོ་ཚུན་ཚོད་འདི་འཐུས་ཤོར་སོང་མི་འདི་ཚུ་ཕར་རྒྱབ་བཅུག་བཞག་ཞིནམ་ལས་ཏེ་གདོང་ཁ་འདི་རང་གིས་ཏེ་ཨ་ལུ་ཚུ་གི་དོན་ལས་མནོ་བསམ་བཏང་སྟེ་གིས་སྦེ་ཏེ་ལཱ་ལེགས་ཤོམ་ཅིག་ཁར་ལཱ་འབད་དགོ་ཟེརཝ་ད་ལུ་ཏེ་ང་བཅས་ད་ལྟོ་ངེ་གི་མར་ལུ་ངེ་གི་ས་ས་ནང་ལས་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད་ལགས། ཧེ་མ་ཆང་འཐུང་སྟེ་ཏེ་སྨྱོ་རྫས་རེ་ཟ་ཨ་ནི་བཟུམ་སྦེ་སྡོད་མི་ཏེ་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད། ད་ལྟོ་བཅོ་ཁ་རྐྱབ་སྦེ་ཏེ་ལེགས་ཤོམ་ཡར་སོང་ཡི་ཟེར། ཏེ་ཁོང་ཡང་ཆང་སྨྱོ་རྫས་འདི་ཚུ་ཡང་བཅད། ཆང་འདི་ཚུ་ཡང་བཅད། ཏེ་ལཱ་ཡང་ཧ་དང་པ་འོང་མི་ག་དེ་གནམ་མེད་ས་མེད་ཅིག་ག་ནི་མི་ཤེས་རྒྱབ་སྐྱོར་ཅིག་ཤེས་པས། ཏེ་འདི་ཚུ་ཡང་ག་ར་སློབ་སྦྱོང་ལོ་ང་ར་གིས་དེ་སྦེ་འབད་འབད་ཞིནམ་ལས་ཏེ་ད་སྒྲིང་སྒྲིང་ཡར་སོང་ཡི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ནཱ་ལས་ཕར་ཅིག་གི་ན་གཞོན་ལགས། ད་མར་ལས་ཀྱི་ཨ་ལུ་ཆུང་ཀུ་ཆུང་ཀུ་ར་གིས་མར་ཆ་ཁྱབ་འདི་ཏེ་ད་ལྟོ་མནོ་ནི་མ་དག་པའི་ས་གོ་མས། ང་བཅས་ཀྱིས་ཞུ་རུང་མ་ཞུ་རུང་དོན་དག་མེད། ཏེ་ག་ཅི་ཨིན་ན་ཟེར་མནོ་སྟེ་འོང་ལགས། ཏེ་ཨ་ཙི་རེ་གཟིགས་མི་མཁྱེན་མི་ཆ་ཁྱབ་ཀྱིས་ལགས། ད་ང་བཟུམ་ཅིག་ཨིན་པ་ཅིན་ང་ཡང་ས་གོ་འདི་ནང་ལས་ར་ཐོན་འོང་པས་ལགས། ངེ་གི་ཕམ་གྱིས་རྒྱབ་ཁ་ལས་སྦེ་ང་ལུ་ཡ་ཁྱོད་ལུ་ཏི་རུ་འབུམ་ཨ་ནི་ཅིག་བྱིན་གེ། ད་མི་ཁྱོད་ར་ཚོང་བཙུགས་མས་ཟེར་བྱིན་ཅི་མེད་ལགས། དེ་ག་ཅི་སྦེ་ང་རའི་ཕམ་ཉམ་ཆུང་གི་ཨ་ལུ་ཅིག་མེན་ད་སྦེ་མེད་ཨིན་ཕམ་ལགས། ག་ནི་མེད། ད་ཨ་ནི་འདི་ང་ར་ཨ་ནེམ་ཅིག་ནང་ལྷོད་མི་འདི་ལགས། ང་ར་གིས་དཀའཝ་སྤྱད་དེ་གིས་སྦེ་ད་མི་ཚེ་འདི་འཕྲོ་བརླག་འགྱོ་དོ་སྨ་རེ། ད་མི་ད་དུས་ཚོད་འདི་མེདཔ་ཐལ་དོ་ཟེར་མནོ་སྟེ་གིས་སྦེ་ཏེ་རྩ་འགེངས་ལཱ་འབད་འོངམ་ད་ཨ་ནེམ་ཅིག་ནང་ལྷོད་ཅི་ལགས། ནཱ་ལས་ཕར་ཅིག་ཤུལ་མ་ལུས་མི་གི་ཨ་ལུ་ཚུ་ལྷོད་ཚུགས་ལགས་ཁོང་གིས། ལྷོད་ར་ལྷོད་ཚུགས་ལགས། དེ་འབདཝ་ད་ལུ་སེམས་ཤུགས་ཅིག་དགོ་སེམས་ཁ་ལུ་ལགས། རང་གིས་ག་ཅི་སྤྲོ་བ་ཡོད་སྨོ། ཨིན་ཅི་མིན་ཅི་བཟོ་རིག་གི་ལཱ་འདི་འབད་དགོ་ཟེར་ང་ཞུ་ནི་རྩ་དང་པོ་ལས་མེད་ལགས། དེ་འབདཝ་ད་རང་གིས་མནོ་མི་ལཱ་འདི་ག་ཅི་སྨོ་ལགས། ཨ་ནི་འདི་དམིགས་ཡུལ་བསྐྱེད་ར་བསྐྱེད་དགོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་ཅིག་གི་བཞུགས་མི་གི་ན་གཞོན་ཏེ་ཨ་ཙི་ཙི་ཡར་དང་མར་འབད་ནི་སྦེ་བཞུགས། ཏེ་ཐབ་ཐོབ་ཐང་འདི་ཕམ་ལུ་གོ་ཆོད་མ་ཚུགས། ཕམ་ལུ་གོ་ཆོད་ནི་ཕར་བཞག། རྒྱལ་ཁབ་ལུ་གོ་མ་ཆོད་པའི་ཁར་ལུ་རང་གིས་རང་ལུ་ཡང་གོ་མ་ཆོད་པར་ཨ་ནི་སྦེ་ལུས་བཞུགས་མི་ཆ་ཁྱབ་འདི་ཏེ་ཁ་བྱང་མ་བཞུགས་ཟེར་ང་གིས་གསོལ་འདེབས་ཅིག་དེ་སྦེ་ཞུ་ནི་ཨིན། ལགས། ཏེ་ད་འབད་བ་ཅིན་འབད་ར་འབད་ཚུགས་པས་ལགས། ང་བཅས་མི་གིས་མ་འབད་བ་ཅིན་སེམས་ཅན་གྱིས་མི་འབད་དེ་སྨོ་ཤིག་ལགས། ཏེ་ང་བཅས་མི་གིས་འབད་ར་འབད་དགོ་ལགས། འབད་ཚུགས་པས་ཟེར། ང་གིས་འབད་ད་ལྟོ་འབད་ནི་འདི་ང་གིས་ཤེས་པས་ལགས། ཏེ་འབད་ཚུགས་ཟེར་ལགས། ག་གིས་རྒྱབ་སྐྱབས་ཞུ་མ་ད་པར་ཏེ་གདོང་བཟང་འདི་རང་གིས་མནོ་མི་འདི་ཏེ་འབད་ར་འབད་དགོ་ཟེར། ཨ་ནི་སྦེ་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་སྦྱིན་བདག་དབང་ཕྱུག་གི་ཁ་ཐུག་ལས་ད་ཁྱོད་ར་གི་བསམ་འཆར་དང་དེ་ལས་ད་ལྟོ་ཚུན་ཚོད་ཁྱོད་ར་གི་ཉམས་མྱོང་ལུ་བརྟེན་ཏེ་གིས་སྦེ་ད་ང་བཅས་མི་སྡེ་ལུ་ག་དེ་སྦེ་ཕན་བཏགས་ནི་ཨིན་ན་དེ་ཚུ་ད་ཁྱོད་ར་གི་བསམ་འཆར་བཤད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་རེས་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་ནཱ་སྦྱིན་བདག་དབང་ཕྱུག་གིས་ཏེ་ད་ལས་ཕར་ཏེ་ཁོ་ར་རང་ལུགས་ལུ་སྤྲོ་བ་ཡོད་མི་ཅིག་འབདཝ་ལས་བརྟེན་ཏེ་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཚུ་ཏེ་ང་བཅས་ན་གཞོན་འདི་ཚུ་ལུ་ག་དེ་སྦེ་སྤེལ་ནི་ཨིན་ན་འདི་ཚུ་གི་ཏེ་བསམ་འཆར་འདི་ཚུ་བཤད་དེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ད་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་སྟོནམ་ཨིནམ་ད་འཐུས་མི་ཚུ་ལུ་ཁ་ཐུག་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། ལྷག་པར་དུ་ལས་འཆར་དེ་གི་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རི་སྦེ་ཐོབ་ནི་མེདཔ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་གཉེར་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པེ་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་ www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་དེ་སྤྱི་ཟླ་དགུ་པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་དགུ་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་རྡོབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་དགུ་པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མེད། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་10་ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་226་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མིའོ་ཐི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མིའོ་ཐི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་ཚུ་སེལ་ཏེ་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ཧེ་མའི་བཀོད་ཚོགས་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཏེ་ཁག་འབགཔ་བསམ་གཏན་འདི་ནག་སུག་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་རེ་བཀལ་ནུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཏེ་མི་སྡེ་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་སྒང་ལས་ར་མི་སེར་ཚུ་ཡང་གྲངས་སུ་བཙུགས་ཏེ་འབད་དགོ་པའི་གི་སྐོར་ལས་སྦྱོང་བརྡར་བྱིན་མི་ཨིན་པས། པ་ཀི་སི་ཐན་གཞུང་གིས་རྒྱལ་ཁབ་དེ་ནང་ལུ་ཆུ་རུད་སྦོམ་སྦེ་ཐོན་པའི་གི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚབས་ཆེན་གྱི་གནས་སྟངས་ཨིན་པའི་གསལ་བསྒྲགས་སྤེལ་ཏེ་འདུག། ད་གནས་ཚུལ་ཁ་གསལ། གཟའ་མིག་དམར་གྱི་ཚེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ཧེ་མའི་བཀོད་ཚོགས་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཁག་འབགཔ་བསམ་གཏན་གྱིས་ཏེ་ནག་སུག་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་རེ་བཀལ་ནུག། དེ་ཡང་སྤྱི་ལོ་2016་ལུ་ཉེས་ཅན་ཚེ་དབང་བཀྲ་ཤིས་དེ་སོ་ནམ་ལྷན་ཁག་ནང་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་གི་སྐབས་བསམ་གྲུབ་ལྗོངས་མཁར་བསམ་རང་ལུ་ཏེ་བྱ་གསོ་སྐྱོང་ཁང་གི་ལས་འགུལ་གྱི་དོན་ལུ་ཉེས་ཅན་ཁག་འབགཔ་བསམ་གཏན་ལས་ཏེ་དངུལ་ཀྲམ་ས་ཡ་གཅིག་ནག་སུག་སྦེ་ལེན་ཡོདཔ་ཨིན་པས། ཚེ་དབང་བཀྲ་ཤིས་ཀྱིས་སོ་ནམ་ལྷན་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་རོང་ལུ་བྱིས་ཆུ་བཏོན་ནི་གི་འཕྲུལ་ཁང་བཙུགས་ནི་གི་འཆར་གཞི་ཚུ་ལས་འགུལ་འདི་གི་འགྲན་བསྡུར་མ་འབད་བའི་ལོ་གཅིག་གི་ཧེ་མ་ལས་ཁག་འབགཔ་བསམ་གཏན་དང་གཅིག་ཁར་ལོ་རྒྱུས་སླབ་ཡོདཔ་ཨིན་མས། དེ་བཟུམ་སྦེ་འཁྲུན་ཆོད་དང་འཁྲིལཝ་ད་ཚེ་དབང་བཀྲ་ཤིས་ཀྱིས་ལས་འགུལ་གྱི་ཁ་གསལ་བྱིན་མི་དང་འཁྲིལ་ཏེ་བསམ་གཏན་གྱིས་རྒྱལ་སྤྱིའི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་འཕྲུལ་ཁང་གི་ཞིབ་འཚོལ་འབད་ཡོདཔ་སྦེ་བཀོད་ནུག། ཏེ་བསམ་གཏན་གྱིས་ཚེ་དབང་བཀྲ་ཤིས་ལུ་ནང་སོ་བྱིན་པའི་ཤུལ་བྱིས་ཆུ་བཏོན་ནི་གི་འཕྲུལ་ཁང་གི་འགྲན་བསྡུར་ནང་ལུ་ལཱ་འདི་ཁོ་གིས་ཐོབ་ནུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཚེ་དབང་བཀྲ་ཤིས་ཀྱིས་ན་གཞོན་མཉམ་ལས་ཚོགས་སྡེ་ནང་ལུ་མ་རྩ་བཙུགས་ཏེ་ཁེབ་ས་ཐོབ་མི་ཚུ་གཞི་ནས་གསལ་སྟོན་ནང་ལུ་མ་བཙུགས་པར་འདུག་ཟེར་བའི་ཉེས་འཛུགས་བཀལ་ཏེ་སྦེ་འདུག། ཨིན་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ནང་ལུ་ཁོ་གིས་མ་དངུལ་བཙུགས་མི་འདི་སྐྱེད་མེད་པར་བྱིན་ཏེ་ཡོདཔ་ལས་ཁོ་ར་ལུ་ལོག་སྟེ་དངུལ་ངོ་དེ་ལས་བརྒལ་མ་ཐོབ་པར་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ལུ་སྐྱིན་འགྲུལ་བྱིན་མི་འདི་ཡང་ཁོ་རའི་སྤུན་ཆ་ཡུ་ཨེསི་ལུ་སྡོད་མི་ཚུ་ལས་བསྐྱིས་ཡོདཔ་སྦེ་བཀོད་ནུག། ཏེ་ཚེ་དབང་བཀྲ་ཤིས་ཀྱིས་དངུལ་གྱི་རྩིས་ཁྲ་བཞི་ནང་ལུ་མ་དངུལ་ཡོད་མི་ཚུ་གི་ཐད་ཁར་ཉེས་འཛུགས་བཀལ་ཡོད་མི་འདི་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། དེ་ཡང་ཚེ་དབང་བཀྲ་ཤིས་ཀྱིས་ཁོ་གི་རྩིས་ཁྲ་ནང་གི་མ་དངུལ་ཚུ་ཕྱིའི་རྒྱལ་ཁབ་ནང་ལུ་ཡོད་པའི་ཁོ་རའི་སྤུན་ཆ་ཚུ་གིས་བསྐྱིས་ཡོད་མི་དང་ཁོ་ར་སྦྱོང་བརྡར་ཚུ་ནང་ལས་ཐོབ་མི་ཚུ་ཨིནམ་སྦེ་སྒྲུབ་བྱེད་བཀོད་པའི་ཤུལ་ལུ་ཨིན་མས། དེ་དང་གཅིག་ཁར་ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་སྐྱིན་འགྲུལ་ཚོགས་ཆུང་གི་ཁྲི་འཛིན་སྦེ་སྡོད་པའི་སྐབས་ཁོ་རའི་བུ་ལུ་ཤ་བཟོ་སྦྱོར་འཕྲུལ་ཁང་གི་དོན་ལས་དངུལ་ཀྲམ་ས་ཡ་ལྔ་བྱིན་མི་ནང་འབྲེལ་གཏོགས་ཡོད་པའི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་སྦེ་ཐོ་བཀོད་འབད་བའི་ཤུལ་མ་ད་ས་དྲོ་པ་ཐིམ་ཕུག་ལུ་སྦེ་ཏེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ཡོདཔ་ཨིན། ཏེ་ཁོང་འདེམས་ངོ་ཚུ་གིས་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་རྫོང་ཁག་ཚུ་ནང་ལས་དོ་འགྲན་འབད་ནི་ཨིན་པས། སྤྱི་ལོ་2023གྱི་སྤྱི་ཚོགས་ཀྱི་བཙག་འཐུ་ནང་སྐྱེས་ལོ་52ལང་མི་ཐིམ་ཕུག་ཁྲོམ་དཔོན་བགྲེསཔ་ཀུན་ལེགས་རྡོ་རྗེ་གིས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་ལྷོ་ཐིམ་ཕུག་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་གིས་ལོ་10གྱི་རིང་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཡོདཔ་ད་དེ་གི་ཧེ་མ་འབྲུག་གློག་མེ་ལས་འཛིན་དང་གློག་ཤུགས་ལས་ཁུངས་ནང་ལོ་ངོ་15གི་རིང་གློག་མེ་བཟོ་རིག་འགོ་དཔོན་སྦེ་ཕྱག་ཞུ་ནུག། དེ་ལས་སྤ་རོ་ལམ་འགོ་དབང་ཆ་འདེམས་ངོ་འདི་སྐྱེས་ལོ་46ལང་མི་སངས་རྒྱས་རྡོ་རྗེ་ཨིནམ་ད་ཁོ་ལུ་སླར་འབྱུང་གློག་ཤུགས་དང་གནམ་གཤིས་འགྱུར་བ་དེ་ལས་མཐའ་འཁོར་འཛིན་སྐྱོང་དང་བཟོ་གྲྭ་ཚུ་ནང་ཁྱད་ཆོས་ཨིན་མས། ཏེ་ཁོ་གིས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པའི་དོན་ལུ་ལོ་ལྔ་གི་རིང་རྒྱལ་སྤྱིའི་ཁྱད་ཆོས་དང་གྲོས་སྟོན་པ་སྦེ་ཕྱག་ཞུ་ནུག། དེ་གི་ཤུལ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་རྒྱལ་ཡོངས་20དང་མཐའ་འཁོར་ཁྱད་ཆོས་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཀུན་བཟང་འཕྲིན་ལས་ཀྱིས་སྤུ་ན་ཁ་བཀའ་བརྒྱུད་རྟ་ལོག་འདེམས་ཁོངས་ཀྱི་འདེམས་ངོ་སྦེ་ཐོན་ཏེ་འདུག། ཏེ་སྐྱེས་ལོ་43ལང་མི་ཀུན་བཟང་ལུ་ལོ་ངོ་བརྒྱད་ཀྱི་རིང་འབྲུག་རྒྱང་བསྒྲགས་ལས་འཛིན་ནང་པར་བཏབ་མི་སྦེ་ཕྱག་ཞུ་ཡོད་པའི་ཉམས་མྱོང་དང་ལོ་ངོ་བདུན་གྱི་རིང་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་ཡོད་པའི་ཉམས་མྱོང་ཡོདཔ་ཨིན་མས། འདེམས་ངོ་གསལ་བསྒྲགས་འབད་ས་ལུ་ཚོགས་པའི་གཙོ་འཛིན་ཀུན་དགའ་ཚེ་རིང་གིས་སླབ་མི་ནང་འགོ་དང་པ་གསལ་བསྒྲགས་འབད་མི་འདེམས་ངོ་གསུམ་ལུ་སི་ཊེམ་ཟེར་ཚན་རིག་དང་འཕྲུལ་རིག་དེ་ལས་བཟོ་རིག་དང་རྩིས་ཀྱི་ཉམས་མྱོང་ཚུ་ཡོདཔ་ལས་འབྲུག་རྒྱལ་ཁབ་ཀྱི་འཕྲུལ་རིག་དང་ལྡན་པའི་དཔལ་འབྱོར་གོང་འཕེལ་བཏང་ནི་ནང་བརྩོན་ཤུགས་བསྐྱེད་མི་ལུ་ཕན་ཐོགས་འབྱུང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གོང་འཕེལ་གྱི་ལཱ་ག་ཅི་ར་ཨིན་རུང་ཏེ་དེ་ཚུ་གིས་མི་སྡེ་ལུ་ཏེ་ཕན་ཐོགས་དགོཔ་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཐིམ་ཕུག་དང་སྤ་རོ་གི་མི་སྡེ་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་སྒང་ལས་མི་སེར་ཚུ་ཡང་གྲངས་སུ་བཙུགས་ཏེ་འབད་དགོ་པའི་གི་སྐོར་ལས་སྦྱོང་བརྡར་བྱིན་ནུག། ཏེ་འཆར་གཞི་ཚུ་བརྩམ་པའི་གི་སྐབས་ལུ་ལྟེ་བ་འདི་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ལུ་གཞི་བཞག་སྟེ་འཆར་གཞི་བརྩམ་ཐངས་ཀྱི་ཏེ་ཐབས་ལམ་ཚུ་ཡོད་མི་འདི་ལག་ལེན་འཐབ་ནུག། ཐིམ་ཕུག་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་རྫོང་ཁག་གཉིས་ཀྱི་མི་སྡེའི་འགོ་ཁྲིདཔ་ཚུ་གིས་འཆར་གཞི་བརྩམ་ནི་གི་ལམ་ལུགས་འདི་ལག་ལེན་འཐབ་པའི་ཉམས་མྱོང་ཚུ་བཤད་དེ་ཡོདཔ་ཨིན། ཁོང་ཆ་ཁྱབ་ཀྱི་གྲས་ལས་གཅིག་གིས་སླབ་མི་ནང་ཧེ་མ་འབད་བ་ཅིན་འཆར་གཞི་ཚུ་བརྩམ་པའི་སྐབས་མི་སྡེ་དང་འབྲེལ་བའི་གནད་དོན་ཕྱགས་སྙིགས་འཛིན་སྐྱོང་དང་ན་གཞོན་ལཱ་གཡོག་མེད་མི་དེ་ལས་ཕོ་མོའི་དབྱེ་བ་བཟུམ་ཚུ་མ་ཤེས་མ་མཐོངམ་སྦེ་ལུསཔ་མས་ཟེར་བཤད་ཅི། ཧེ་མ་འབད་བ་ཅིན་ཨ་རྟག་ར་ང་བཅས་ཀྱི་འཛོམས་འདུ་འདི་གཟའ་མིག་དམར་ལས་ར་གཟའ་སྤེནམ་སོང་སོང་དུས་ཚོད་ཚོད་9ལས་ཚོད་ཚོད་5སོང་སོང་སྦེ་བཞག་ནུག་པ་ལགས། ཨ་ནི་གི་དུས་ཚོད་ནང་ལུ་གཞུང་གི་གཡོག་ནང་བྱོན་མི་འདི་ཚུ་གཞུང་གཡོག་ནང་བྱོན་ནུག་མས་ལགས། དེ་ལས་ཨ་ནི་ན་གཞོན་འདི་ཚུ་སློབ་གྲྭ་ནང་བྱོན་ནུག་མས་ལགས། ཏེ་ཨ་ནི་འབདཝ་ལས་གཡུས་ཁ་ལུ་བཞུགས་མི་འདི་ཚུ་རྐྱངམ་ཅིག་མས་ལགས། ཏེ་ཨ་ནི་མེན་པར་ཞིནམ་ད་ད་ང་བཅས་ཀྱི་འཛོམས་འདུ་རྐྱབ་ད་ལུ་ཡང་དུས་ཚོད་ལེགས་ཤོམ་ཅིག་བཏོན་ཞིནམ་ད་ལས་ལགས་ཁོང་འདི་ཚུ་ཡང་གྲལ་གཏོགས་སྡོད་ཚུགསཔ་སྦེ་ལགས། འཆར་གཞི་བརྩམ་ཐངས་ཀྱི་ལམ་ལུགས་དེ་གིས་ས་གནས་གཞུང་གི་འཐུས་མི་ཚུ་ལུ་ལོ་ལྔ་འཆར་གཞི་13པ་དེ་བརྩམ་པའི་སྐབས་ཕན་ཐོགས་ཚུགས་ནི་ཨིན་མས། ནཱ་ལས་ཕར་འཆར་གཞི་12པ་དེ་མཇུག་བསྡུ་སྟེ་གི་སྦེ་འཆར་གཞི་13པ་དེ་ང་བཅས་ར་གི་སྦོ་ལོགས་ཁར་བཅར་བ་ལས་བརྟེན་ཏེ་གི་སྦེ་ཏེ་ད་ཨ་ནི་འཆར་གཞི་13པ་དེ་བརྩམ་ནི་གི་དོན་ལུ་ཏེ་ང་བཅས་ལུ་ས་གནས་གཞུང་གི་འགོ་ཁྲིདཔ་གསརཔ་དེ་ཚུ་ལུ་ཏེ་ཉམས་མྱོང་དེ་ལས་དེ་བཟུམ་སྦེ་འཆར་གཞི་བརྩམ་ཐངས་དེ་ཚུ་ཏེ་གནམ་མེད་ས་མེད་ཀྱི་ཁེ་ཕན་དང་ཏེ་འཆར་གཞི་བརྩམ་དགོ་པ་ཅིན་ག་དེ་སྦེ་བརྩམ་ནི་ཨིན་ན་ཏེ་ཨ་ནི་བརྩམ་ཐངས་ཀྱི་ལས་རིམ་དེ་ཚུ་མ་ཏོག་ཏོ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ལུ་ཏེ་ས་གནས་གཞུང་གི་འགོ་ཁྲིདཔ་ འདི་ཚུ་ལུ་འདི་ད་གནམ་མེད་ས་མེད་ཕན་ཐོགས་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། མི་སྡེའི་གནས་ཚད་ཁར་དེ་བཟུམ་མའི་གི་འཆར་གཞི་བརྩམ་ནི་གི་ལམ་ལུགས་འདི་ལུ་སྤྱི་ཚོགས་ཀྱི་འཐུས་མི་ཚུ་ལས་ཡང་རྒྱབ་སྐྱོར་འདུག། མི་སྡེ་ནང་ལུ་སྟབས་མ་བདེཝ་རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་བཟའ་ཚང་ནང་ལུ་སྟབས་བདེཝ་མ་བདེཝ་ཏེ་ཨ་ནི་བཟུམ་འདི་ཚུ་ད་ལྟོ་ཚུན་ཚོད་ང་བཅས་ཀྱི་འཆར་གཞི་ལས་སྣ་འདི་ད་གཞི་རྟེན་མཁོ་ཆས་ལུ་རྐྱངམ་ཅིག་གིས་ཏེ་གཙོ་བཏོན་སྦེ་སྦེ་ཏེ་ཨ་ནི་འདི་ཚུ་འདི་རྒྱབ་ལུ་བཅུག་སྦེ་སྦེ་ལུས་སོ་ནུག་པ་ལགས། ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་རོགས་མི་སེར་ཚུ་དང་གྲོས་བསྟུན་སྦེ་ཏེ་ནད་ཏེ་དགོཔ་ག་ཅི་འདུག་ག་འདི་བཙུགས་འབདཝ་ད་ལུ་ཏེ་གནམ་མེད་ས་མེད་ང་བཅས་ཀྱི་མ་འོངས་པ་ལུ་ཏེ་ལེགས་ཤོམ་ཅིག་ཨིན་པས་ཟེར། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞག་སྟེ་འཆར་གཞི་བརྩམ་ཐངས་ཀྱི་ཐབས་ལམ་འདི་ན་ཧིང་སྤྱི་ཟླ་10པའི་ནང་ལུ་གསར་བཏོན་འབད་ཡོདཔ་ཨིན། At the local level, people are beginning to realize that ས་གནས་གཞུང་གི་འགོ་ཁྲིདཔ་ཚུ་གིས་འཆར་གཞི་བརྩམ་པའི་སྐབས་དཔེར་ན་མི་རྒན་ཤོས་དང་དབང་པོ་སྐྱོན་ཅན་དེ་ལས་མི་གཞོནམ་ལཱ་གཡོག་མེད་མི་ཚུ་ལུ་བསྟུན་གྲོས་མེད་པར་བདག་མེད་སྦེ་ལུས་དོ་ཡོདཔ་ཨིནམ་ཧ་གོ་ནི་འགོ་བཙུགས་ནུག། ཏེ་སྦྱོང་བརྡར་འདི་གིས་སྦེ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་ཁག་ཆེ་ཟེར་ཧ་གོཝ་ཨིན། More inclusive of different sections of the population. ད་ལས་ཕར་མ་དངུལ་ལངམ་སྦེ་ཐོབ་ཚུགས་པ་ཅིན་ལྟེ་བ་དེ་གིས་དེ་བཟུམ་མའི་སྦྱོང་བརྡར་དེ་རྫོང་ཁག་གཞན་ཁའི་མི་སྡེའི་འགོ་ཁྲིདཔ་ཚུ་ལུ་ཡང་བྱིན་ནི་གི་འཆར་གཞི་འདུག། ཏེ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དེ་དམངས་གཙོའི་རིང་ལུགས་སྒྲིང་སྒྲིང་བཟོ་ནི་ལུ་དམིགས་གཏད་བསྐྱེད་མི་མི་སྡེའི་ལས་ཚོགས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་ཞིང་ལཱ་འབད་མི་སྡེ་ཚན་ཅིག་གིས་ཏེ་སྔོ་ཚལ་ཤེལ་ཤིང་སྦོམ་ཅིག་རྐྱབ་སྟེ་ཡོད་མི་དེ་གིས་ཕན་ཐོགས་ཏེ་འབད་འདུག། ཏེ་ཁོང་ཆ་ཁྱབ་ཀྱིས་སྔོ་ཚལ་ཤེལ་ཤིང་དེ་ཡང་ཨེ་མ་བཙུགས་ནི་གི་དོན་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་རྐྱབ་ཡོདཔ་ད་རྫོང་ཁག་དེ་ནང་ལུ་དེ་སྦེ་སྔོ་ཚལ་ཤེལ་ཤིང་སྦོམ་སྦེ་རྐྱབ་མི་དེ་འགོ་དང་པ་ཨིན་པས། ཏེ་སྡེ་ཚན་དེ་གིས་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་མི་ལུ་བརྟེན་ཏེ་སྦེ་ད་ལས་ཕར་ཨེ་མ་གི་ལཱ་ཚུ་བྱ་གི་མེད་པར་འབད་ནི་ལུ་སེམས་ཤུགས་ཐོབ་སྟེ་འདུག། ཕྱི་མོང་ལས་སྐྱེས་ལོ་65ལང་མི་བུམ་ཆུ་དབང་འདུས་འདི་སྔོ་ཚལ་ཤེལ་ཤིང་ནང་ལས་ཨེ་མ་བཏོག་ནི་གི་ལཱ་ཚུ་འབད་ས་མཐོངམ་ཨིན་མས། ཏེ་ཁོ་གིས་དངུལ་ཀྲམ་ས་ཡ་3གནས་པའི་སྔོ་ཚལ་ཤེལ་ཤིང་འདི་ཡང་རྫོང་ཁག་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གིས་མ་དངུལ་རྒྱབ་སྐྱོར་འབད་དེ་དུས་ཅི་སྤྱི་ཟླ་དང་པའི་ནང་ཁོ་རའི་ས་གཞི་ཌེ་སི་མཱལ་60ནང་རྐྱབ་སྟེ་འདུག། བུམ་ཆུ་གིས་ཨེ་མ་གི་ལཱ་འདི་གྱེས་ཐེངས་གཅིག་ནང་འབད་དོ་ཡོདཔ་ད་གཞན་མི་གྱེས་ཐེངས་འདི་ནང་འབད་བ་ཅིན་གཡུས་ཚན་འདི་ནང་ལས་ཞིང་ལཱ་འབད་མི་སྡེ་ཚན་གཅིག་གིས་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ད་རེས་ཨེ་མ་བཏོག་ནི་འདི་ཐེངས་བཞི་པ་ཨིནམ་ད་ཨེ་མ་བཏོག་ནི་གི་དུས་ཚོད་མ་རྫོགས་པའི་ཧེ་མ་དོ་རུང་ཚར་གཉིས་བཏོག་ཚུགས་ནི་ཨིན་མས། ཧེ་མ་གི་ལཱ་དང་ད་ལྟོ་གི་ལཱ་འབདཝ་ད་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་ཧེ་མ་གི་ལཱ་འདི་ད་རེས་ཀྱི་ཨ་ནི་མེ་ག་གིརིན་ཧའུསི་ནང་གི་ལཱ་གི་དུས་ཅི་གི་ང་ད་ལྟོ་ལོ་མ་འཁོར་ཟེར་ཞུ་ནི། ཨ་ནི་ལཱ་འབད་དེ་གི་ལགས། ཏེ་ང་གིས་ལཱ་འབད་དེ་གི་ཏེ་ལོ་མ་འཁོར་ནང་འཁོད་ནང་ལུ་ད་ཧེ་མ་གི་ར་ཐོན་ཁུངས་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོབ་ཅི་ཞུ་ནི་ལགས། ཨེ་མ་གི་ལཱ་ཚུ་སྔོ་ཚལ་ཤེལ་ཤིང་ནང་ལུ་ལཱ་འབད་ནི་འདི་སྟབས་བདེ་ཏོག་ཏོ་འདུག། ཕྱི་ཁར་འབད་བ་ཅིན་ཡུར་མ་ཚུ་མགྱོགས་སུ་ཅིག་སྦེ་སྐྱེ་དོ་ཡོདཔ་ལས་ཡུར་མ་རྐྱབ་ནི་གི་དུས་ཚོད་མི་ཐོབ་པས། དེ་མ་ཚད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་མེདཔ་བཏངམ་མས། དེ་བཟུམ་སྦེ་ཉིམ་ཤརཝ་ཤར་ས་ར་སྡོད་རུང་ཡང་ལེགས་ཤོམ་སྦེ་སྐྱེ་མི་བཏུབ་པས། སྔོ་ཚལ་ཤེལ་ཤིང་འདི་མེད་པ་ཅིན་ཆརཔ་ཤུགས་སྦེ་རྐྱབ་པའི་སྐབས་ཨེ་མ་གི་ཤིང་ཚུ་མེདཔ་བཏངམ་མས། ཏེ་སྔོ་ཚལ་ཤེལ་ཤིང་ཆུང་ཀུ་འབད་བའི་སྒང་ལས་ཐོན་ཤུགས་ཡང་ཨ་ཙི་ཅིག་ལས་བརྒལ་མི་འོང་པས། ཨིན་རུང་སྔོ་ཚལ་ཤེལ་ཤིང་སྦོམ་འདི་ནང་ལོ་ཐོག་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་ཚུགས་པས། ཨིན་རུང་ཆར་ཆུ་གཟིགས་བཞག་ནི་གི་དོན་ལུ་ཧིང་ཚུ་མེདཔ་ལས་ཁོང་ཆ་ཁྱབ་ལུ་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། མ་གཞི་ཁོང་ཆ་ཁྱབ་ལུ་ཆར་ཆུ་འདི་སྔོ་ཚལ་ཤེལ་ཤིང་འདི་ཁ་ལས་གཟིགས་དགོཔ་སྦེ་སླབ་སྟེ་ཡོདཔ་ཨིན་རུང་ཧིང་ཚུ་མེད་མི་ལུ་བརྟེན་འབད་མ་ཚུགསཔ་ཨིན་མས། དེ་འབདཝ་ལས་ད་རེས་སྡེ་ཚན་འདི་གིས་ཨེ་མ་གི་ལཱ་ཚུ་གྱེས་ཐེངས་གཅིག་ལས་བརྒལ་འབད་མ་ཚུགསཔ་ཨིན་མས། ང་བཅས་ཀྱིས་ཆར་ཆུ་འཛིན་ནི་གི་དོན་ལུ་ཁྱིམ་ནང་ལག་ལེན་འཐབ་མི་ཧེ་ཚུ་ལག་ལེན་འཐབ་དོ་ཡོད་རུང་འཐུང་ཆུ་འཛིན་ནི་གི་དོན་ལས་ལོག་ཁྱིམ་ནང་འབག་དགོ་པས། ཏེ་ཆུ་མེད་པའི་དཀའ་ངལ་ལས་བརྟེན་རྒྱལ་སྤྱི་ནང་ཨེ་མ་གི་ལཱ་འབད་མི་ཚུགས། ང་བཅས་ལུ་ཧིང་ཚུ་ར་ཡོད་པ་ཅིན་ཆར་ཆུ་གཟིགས་བཞག་ཚུགས་ནི་མས། ཏེ་གཡུས་ཚན་འདི་ནང་ལུ་འཐུང་ཆུའི་དཀའ་ངལ་ཡོདཔ་ལས་འཐུང་ཆུ་འདི་ཨེ་མ་ནང་བླུག་ནི་གི་དོན་ལས་ལག་ལེན་འཐབ་མི་ཚུགས་པས། འཐུང་ཆུ་ལག་ལེན་འཐབ་པའི་སྐབས་ལུ་མི་ཚུ་གིས་ཡང་ཁ་བཏངམ་མས། ཆུ་འཛིན་ནི་གི་ཌམ་དང་ཏེ་ཆུ་མར་ཨེ་མ་ལུ་ཆུ་འབག་ནི་གི་པའིཔ་ཅིག་གནང་ཚུགས་པ་ཅིན་མ་པ་ཨིན་འདི་རང་གི་དོན་དག་ཨིན་པས་ལགས། བཀའ་དྲིན་ཆེ་ནི་སྦེ་ཞུ་ནི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་རྫོང་ཁག་སོ་ནམ་ལས་ཚན་གྱིས་ཁོང་ཆ་ཁྱབ་ལུ་ཆུ་བཏོག་ནི་གི་འཕྲུལ་ཆས་ཅིག་བྱིན་ནི་ལུ་བལྟ་དོ་ཡོདཔ་ཨིན་མས། ད་རེས་ཡིག་ཚང་འདི་གིས་གནད་དོན་འདི་གི་སྐོར་ལས་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་དང་བེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་མཁས་མཆོག་ཚུ་དང་གཅིག་ཁར་ཁ་སླབ་པའི་བསྒང་ར་ཡོདཔ་ཨིན་མས། ད་རུང་ཡིག་ཚང་འདི་གིས་བཀོད་མི་ནང་མཐུན་རྐྱེན་འདི་དུས་ཅི་ར་བཙུགས་འོང་ཟེར་ཨིནམ་ད་དེ་ཡང་ཞིང་ལཱ་འབད་མི་ཚུ་གིས་གནམ་དགུན་ལུ་ཨེ་མ་གི་ལཱ་ཚུ་འབད་ནི་གི་དོན་ལུ་ཨིན་མས། དེ་དང་གཅིག་ཁར་བུམ་ཆུ་དབང་འདུས་དང་ཕྱིར་མོང་ཚོད་བསྲེ་སྡེ་ཚན་གྱི་འཐུས་མི་ཚུ་གིས་གནམ་དགུན་གྱི་ཨེ་མ་བཙུགས་ནི་གི་དོན་ལས་སོན་ཚུ་བཏབ་ཚར་ཏེ་སྦེ་འདུག། དེ་འབདཝ་ལས་ཁོང་ལུ་དགོཔ་ཟེར་རུང་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་ནིའི་དོན་ལས་ཆུ་བཀྲམ་སྤེལ་འདི་རྒྱུན་ཆད་མེདཔ་སྦེ་དགོཔ་ཡོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པ་ཀི་སི་ཐན་གཞུང་གིས་རྒྱལ་ཁབ་འདི་ནང་ལུ་ཆརཔ་ཤུགས་སྦེ་ར་རྐྱབ་མི་འདི་གིས་ཏེ་ཆུ་རུད་སྦོམ་སྦེ་ཐོན་པའི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་དེ་འདུག། ཏེ་འདས་པའི་བདུན་ཕྲག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་སྟོང་ཕྲག་མ་ལངམ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་ཏེ་མི་ས་ཡ་30ལྷགཔ་ཅིག་ལུ་སྡོད་ཁྱིམ་ཚུ་མེདཔ་སྦེ་འགྱོ་སྟེ་ཡོདཔ་ཨིན་པས། ཏེ་ད་རུང་ཆརཔ་མང་སུ་ཅིག་རྐྱབ་ནི་ཨིན་པའི་སྔོན་བརྡ་འབད་དེ་ཡོདཔ་ལས་རྒྱལ་ཁབ་འདི་གིས་རྒྱལ་སྤྱིའི་མི་སྡེ་ཚུ་ལུ་ཏེ་ཉེན་སྐྱོབ་ཀྱི་རྒྱབ་སྐྱོར་ཚུ་འབད་དགོ་པའི་ཞུ་བ་འབད་དེ་འདུག། ཁ་ཙ་མི་34ལུ་ཤི་རྐྱེན་བྱུང་མི་འདི་བརྩིས་ཏེ་སྤྱི་ཟླ་དྲུག་པའི་ཟླཝ་ཕྱེད་ལས་ད་ལྟོ་ཚུན་ཚོད་མི་937ལུ་ཤི་རྐྱེན་བྱུང་ནུག། འཛམ་གླིང་སྤྱི་ཚོགས་ཀྱི་ཉེན་སྐྱོབ་ལས་སྡེ་དང་འཁྲིལཝ་ད་ཉུང་ཤོས་ར་མི་184,000 དེ་ཅིག་ཉེན་སྲུང་གི་ས་གོ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ཏེ་པ་ཀི་སི་ཐན་གྱི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་བཀོད་མི་ནང་ལུ་ཤི་རྐྱེན་བྱུང་མི་གི་གྲས་ལས་ཕྱེད་ཀ་ལྷགཔ་ཅིག་ར་བ་ལུ་ཅི་སི་ཐན་དང་སིནྡ་གི་མངའ་སྡེ་ཚུ་ནང་ལུ་ཆུ་རུད་སྦོམ་སྦེ་ཐོན་མི་ནང་བྱུང་སྟེ་ཡོད་ཟེར་ཨིན་མས། དེ་ཡང་བ་ལུ་ཅི་སི་ཐན་མངའ་སྡེ་ནང་ཆརཔ་མི་ལི་མི་ཊར་298དང་སིནྡ་གྱི་མངའ་སྡེ་ནང་ལུ་མི་ལི་མི་ཊར་689རྐྱབ་སྟེ་ཡོདཔ་ད་དེ་ཡང་ལོ་30གི་སྤྱིར་སྙོམས་དང་ཕྱདཔ་ད་ལུ་བརྒྱ་ཆ་40དེ་ཅིག་གིས་མཐོ་ཡོདཔ་ཨིན་མས། རྒྱལ་ཁབ་དེ་གི་གནམ་གཤིས་འགྱུར་བའི་བློན་པོ་གིས་འབད་བ་ཅིན་ད་རེས་ཆུ་རུད་དེ་སྦེ་ཐོན་མི་དེ་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་པས་ཟེར་ཨིན་མས། ཏེ་མོ་གིས་སླབ་མི་ནང་ཨ་རྟག་འབད་བ་ཅིན་རྒྱལ་ཁབ་དེ་ནང་གནམ་བྱཱར་གྱི་ཆརཔ་དེ་ཚར་གསུམ་དང་བཞི་དེ་ཅིག་ལས་བརྒལ་མི་རྐྱབ་དོ་ཡོད་རུང་ད་རེས་ཚར་བརྒྱད་རྐྱབ་སྟེ་ཡོདཔ་ཨིན་མས། ད་རུང་བློན་པོ་དེ་གིས་བཤད་མི་ནང་ཆརཔ་མ་ཆད་པར་རྐྱབ་མི་དེ་གིས་འབྲེལ་ཡོད་དབང་འཛིན་ཚུ་གནོད་སྐྱོན་རྐྱབ་སའི་ས་གོ་ནང་ལུ་ལྷོད་མི་ཚུགས་དོ་ཡོདཔ་ལས་ཉེན་སྐྱོབ་ཀྱི་ལཱ་ཚུ་འབད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ཧེ་མའི་བཀོད་ཚོགས་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཁ་འབབ་བསམ་གཏན་ལུ་ནག་སུག་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་བཀལ་ནུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་མི་སྡེ་འགོ་ཁྲིདཔ་ཚུ་ལུ་ཏེ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་སྒང་ལས་ར་མི་སེར་ཚུ་ཡང་གྲངས་སུ་བཙུགས་ཏེ་འབད་དགོ་པའི་གི་སྐོར་ལས་སྦྱོང་བརྡར་བྱིནམ་ཨིན་པས། པ་ཀི་སི་ཐན་གཞུང་གིས་ཏེ་རྒྱལ་ཁབ་འདི་ནང་ལུ་ཆུ་རུད་སྦོམ་སྦེ་ཐོན་པའི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་དེ་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་ཏེ་དེ་ལས་ཤར་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་དང་ཏེ་ཡང་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཏེ་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་2ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་སེར་ཁ་དག་པ་ཅིག་དང་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁ་ཐུག་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། ལྷག་པར་དུ་ལས་འཆར་དེ་གིས་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རིལ་སྦེ་ཐོབ་ནི་མེདཔ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9པའི་གི་སྤྱི་ཚེས་5ལས་ཅ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་52538989དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་དེ་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་གདུབ་བྱི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་7པའི་གི་ཚེས་8ལས་15སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་232260ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མིའོ་ཐི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ད་པར་ཊི་ཧོལ་ཟེར་མི་ཅིག་ག་ར་གིས་མཁྱེན་སྨོ་ལགས། པར་ཊི་ཧོལ་ཟེར་བ་ཅིན་ད་དར་ཁྱབ་ཡར་སོ་ཡི་པ་ཨ་ནི་འདི། ཨ་ནི་འདི་རོགས་ཀྱི་ཁ་སྐད་ཨིན་ལགས། པར་ཊི་ཧོལ་ནང་ལུ་འགྱོ་དགོ་པས་ཟེར། ཨའོ་མདང་ཕྱི་རུ་པར་ཊི་ཧོལ་ནང་ལུ་གནམ་མེད་ས་མེད་མི་འཛོམས་ནུག་སྨ་རེ་ཟེར། ཨ་ནི་པར་ཊི་ཧོལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་སྤྲོ་སྟོན་ཁང་ཟེར། སྤྲོ་བ་སྟོན་ས་གི་ས་གོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་སྤྲོ་སྟོན་ཁང་ཟེར། དར་ཁྱབ་བཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར། པར་ཊི་ཧོལ་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་སྤྲོ་སྟོན་ཁང་ཟེར། ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་དགོཔ་ཅིག་འབད་བ་ཅིན་མདང་ཕྱི་རུ་སྤྲོ་སྟོན་ཁང་ནང་བཤལ་སོང་སོངམ་ད་གཞོན་ཤོས་རྐྱངམ་ཅིག་མེན་པར་འབད་ཞིནམ་ན་རྒས་ཤོས་ཡང་ལེ་ཤ་ཅིག་ར་འདུག་ཟེར། པར་ཊི་ཧོལ་འདི་ཕར་བཞག་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ད་ཕུཊ་བོལ་གྲའུནཌ་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་ད་རིས་ནངས་པ་འདི་རྩེད་རིགས་འདི་ཏེ་ང་བཅས་ར་ག་ཏེ་ལུ་ཡང་ཏེ་འགོ་འདྲེན་འཐབ་སྟེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་ཏེ་རྩེད་འགྲན་འདི་ཏེ་འབདཝ་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་ཕུཊ་བོལ་གྲའུནཌ་ཟེར་མེན་པར་འབད་ཞིནམ་ད་རྐང་རྩེད་ཐང་ཟེར། རྐང་རྩེད་ཐང་ཟེར། དར་ཁྱབ་བཏང་དགོ་པའི་གི་ཚིག་འདི་རྐང་རྩེད་ཐང་། ཕར་རོགས་ཀྱི་ཁ་སྐད་མ་སླབ་པར་བཞག་ནི་འདི་ཕུཊ་བོལ་གྲའུནཌ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་དར་ཁྱབ་བཏང་དགོ་པའི་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རྐང་རྩེད་ཐང་ཟེར། ད་འདི་ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་དགོཔ་ཅིག་འབད་བ་ཅིན་འབྲུག་ལུ་རྐང་རྩེད་ཐང་རྒྱགས་ཚད་ཡོད་ཟེར། ང་བཅས་ར་འབྲུག་ལུ་ཡང་ད་རྐང་རྩེད་ཀྱི་ཐང་རྒྱགས་ཚད་ཅིག་ར་ཡོད་ཟེར་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་པོསཊ་ཨོ་ཕིསི་ཟེར། ད་ཨ་ནི་པོསཊ་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཕར་ཕྱི་རྒྱལ་ཁབ་ལུ་ལག་རྟགས་ཅིག་བཀལ་ནི་ཡོད་པས་ཟེར་ཏེ་ད་པོསཊ་ཨོ་ཕིསི་ནང་ཚར་ཅིག་འགྱོ་དགོ་ནི་ཨིན་པས་ཟེར། པོསཊ་ཨོ་ཕིསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཁང་ཟེར། འགྲེམས་ཁང་ཟེར་འདུག་པ་ལགས། ང་བཅས་རའི་ཁ་སྐད་ནང་ལུ། ང་བཅས་ར་གི་ཁ་སྐད་ནང་ཡོད་མི་འདི་ར་ལག་ལེན་འཐབ་གེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དེ་སྦེ་ཞུ་ཡི། ད་རོགས་ཕྱིའི་ཁ་སྐད་ལག་ལེན་འཐབ་ནི་ཨིནམ་འདྲཝ་ཅིག་འབད་བ་ཅིན་འདི་རོགས་ཕྱིའི་ཁ་སྐད་ནང་ཡོངས་སུ་རྫོགསཔ་སྦེ་ར་ཚིག་འབྲུ་ག་ར་རོགས་ཁོང་ར་གི་ཁ་སྐད་ནང་ལུ་ཡོད་མི་འདི་ར་ཏེ་ལག་ལེན་འཐབ་པ་ཅིན་ཉན་དགོ་ཡང་བདེ་སླབ་དགོ་ཡང་འདི་བདེ་ཟེར་ཞུ་ནི་སྦེ་ཨིན། ཁ་སྐད་སླ་བསྲེ་སྟེ་གི་སྦེ་སླབ་པའི་སྐབས་འདི་ལུ་ཏེ་འདི་གིས་ང་བཅས་ར་ལུ་ཏེ་ཤུལ་ལས་ཕར་སྐད་ཡིག་དང་ལམ་སྲོལ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྫོང་ཁ་ཁ་སྐད་འདི་སླབ་པའི་གི་སྐབས་འདི་ལུ་སླབ་མ་བསྲེ་བར་འབད་དེ་གི་སྦེ་ཏེ་ཧིང་སངས་ས་སྦེ་ཏེ་ད་ང་བཅས་ར་རྫོང་ཁ་འདི་རྫོང་ཁ་ཉག་ཆ་སྦེ་ར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་དོན་ཚན་ནང་ལུ་པོསཊ་ཨོ་ཕིསི་ཟེར་མེན་པར་འབད་ཞིནམ་ད་ཏེ་འགྲེམས་ཁང་ཟེར། འགྲེམས་ཁང་ནང་ལུ་ཡི་གུ་ཅིག་བཀལ་ནི་ཡོད་པས་ཟེར། ང་འགྲེམས་ཁང་ནང་ལུ་ལག་རྟགས་ཅིག་བཀལ་བར་འགྱོ་ནི་ཡོད་པས་ཟེར། ཨ་ནི་པོསཊ་ཨོ་ཕིསི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་འགྲེམས་ཁང་ཟེར་ཞུ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ ད་སབ་ཇི་བ་ཛར་ཟེར་མི་ཅིག་ང་བཅས་དར་ཁྱབ་ཡར་སོ་ཡི་ལགས། ཁྲོམ་ཁ་རྐྱངམ་ཅིག་མེན། གཡུས་སྒོ་ནང་ལས་ཕར་ཡང་ག་ར་གིས་དེ་སྦེ་སླབ་ཨིན་པས། དར་ཁྱབ་དེ་སྦེ་ཡར་སོང་ནུག་ལགས། སབ་ཇི་བ་ཛར་ཟེར། སབ་ཇི་བ་ཛར་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་ཚོད་བསྲེ་ཁྲོམ་ཟེར་ལགས། ཚོད་བསྲེ་ཁྲོམ་ཟེར་སླབ་དགོཔ་ཨིན། ད་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་ཚོད་བསྲེ་ཁྲོམ་ཁ་ལུ་མི་ཐང་མེདཔ་ཅིག་སྤུངས་ནུག་ཟེར། ང་ཁ་ཙ་ཚོད་བསྲེ་ཁྲོམ་ཁ་ལུ་སོང་སོངམ་མི་ཐང་མེདཔ་ཅིག་ཚོད་བསྲེ་ཁྲོམ་ཁ་ལུ་སྤུངས་ནུག་ཟེར་ང་བཅས་ར་གིས་སླབ་དགོཔ་འདི་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ཅིག་ད་ཧོ་ཊེལ་ཟེར་མི་འདི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཧོ་ཊེལ་ནང་ལུ་འགྱོ་དགོ་པས་ཟེར། ཧོ་ཊེལ་ཐོབ་ནི་ཨིན་མས་ག་ཟེར། སྡོད་ས་གི་ས་གོ་ཅིག་འཚོལ་དགོ་ནི་ཨིན་མས། ཧོ་ཊེལ་ག་དེ་སྦེ་འདུག་གོ་ཟེར། ད་ཨ་ནི་འབདཝ་ད་ལུ་ཧོ་ཊེལ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཟ་ཁང་ཟེར། ང་བཅས་ཀྱིས་དར་ཁྱབ་གཏང་དགོ་པའི་གི་ཚིག་འདི་ཟ་ཁང་ཟེར། ད་པདྨ་ཟ་ཁང་ནང་ལྟོ་ཟ་དེས་ཟེར་སྨོ་ལགས། ཚིག་གྲོགས་ཚུ་སྦྱར་ཏེ་གིས་སྦེ་འབད་བ་ཅིན་པདྨ་འདི་ཨ་ནི་ཟ་ཁང་ནང་ལུ་ལྟོ་ཟ་དེས་ཟེར། ད་ཨ་ནི་སྦེ་དར་ཁྱབ་གཏང་དགོ་པའི་གི་ཚིག་འདི་ཧོ་ཊེལ་ཟེར་མེན་པར་འབད་ཞིནམ་ད་ཏེ་ཟ་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གིས་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཡང་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གིས་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ནི་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གིས་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་རིས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་LED ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་LED ཤེལ་ཏོག་དང་དེའི་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རིས་LED ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་88་སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རིས་ཁྲོམ་ཁ་གི་ཚོང་ཁང་ཚུ་ལས་འབད་བ་ཅིན་དངུལ་ཀྲམ་200་རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལུ་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝའི་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300 400་སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་འདི་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དེ་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་བལྟཝ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤཱན་གཉིས་གསུམ་ཅིག་ཡོད་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིན་ན་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་མཛདཔ་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་མཛདཔ་ཨིན་ན། ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ་ལགས་ལགས། ང་བཅས་ཀྱིས་སྟབས་ཅིག་འབད་བ་ཅིན་བལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB ཟེར་སླབ་མས་ལགས། Drivers on Board ཟེར་བལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་Drivers on Board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བལབ་དྲོད་བཏགས་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏགས་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཏེ་ཨ་ནི་B22ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC ཌ་རའི་བར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞིན་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནཱ་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་LED གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED གི་ཤེལ་ཏོག་འདི་ལགས། ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བལབ་གི་100ཝཊ་དང་ད་རིས་ནངས་པ་གི་ད་ཨ་ནི་LED གི་བལབ་ཡོདཔ་ཅིག་ཝཊ་བཞི་འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་བཞི་འབད་མི་འདི་ལུ་དྭངས་འབད་མི་ཚུགས་པས་ལགས། དྭངས་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་ལྔ་དྲུག་བདུན་དགུ་བཅུ་ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100ཝཊ་དང་ད་ནངས་པ་གི་ཝཊ་བཞི་གི་བར་ན་ལུ་ཁྱད་པར་ད་100ཝཊ་དང་ཝཊ་བཞི་གི་བར་ན་ཁྱད་པར་འདི་ད་96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དྭངས་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་LED དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་དྭངས་དང་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བལབ་འདི་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90དེ་ཅིག་གིས་ཨ་ནི་ཧེ་ལོ་ཇེན་བལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བལབ་དཀརཔོ་འདི་ཏེ་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་སྦོམ་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིན་མི་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་LED བལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟུང་། དེ་ཕྱི་ཁ་ལས་ལྕགས་ཡང་མི་བཅག་ལགས། ག་དེ་ཅིག་ག་དེ་སྦེ་བཏང་ལུ་ལྕགས་ཡང་མི་བཅག། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུང་མི་གུ་ད་ལོག་སྟེ་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་LED ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་ལོག་སྟེ་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པོ་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ཏེ་བལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བལབ་ལུ་ཡོདཔ་ཅིག་ཏི་རུ་ཁལ་རེ་འབད་རུང་ཡང་15རེ་འབད་རུང་ང་བཅས་ཀྱིས་བྱིན་ཞིན་ན་ཨ་ནི་ལོག་ང་བཅས་ཀྱིས་ལོག་ཉོ་བས་ལགས། ཨ་ནི་ཉོ་ཞིན་ན་དེ་ལས་ཨ་ནི་བལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིན་ན་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིན་ན་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་བརྒྱ་ཆ་50སྦེ་ཕབ་ཞིན་ན་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་གུ་རུ་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བལབ་འདི་ཚུ་ག་ར་སྒྲོམ་ཞིན་ན་དེ་ལས་རོགས་གཡུས་ཁ་མཐའ་ཟུར་རོགས་ལྷ་ཁང་གྲྭ་ཚང་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བལབ་ཉོ་མ་ཚུགས་མི་གི་དེ་ལས་མི་ད་བལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རོགས་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པོ་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20ཅན་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་LED ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གི་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་DOB ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་གིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ནཱ་IC ཌ་རའི་བར་ཟེར་ལགས། ཏེ་ཨ་ནི་ད་9ཝཊ་གི་མས། 9ཝཊ་གི་IC ཌ་རའི་བར་ཁོ་ར་གིས་ར་ཚོད་ལྟ་བསྟུན་བསྟུནམ་གི་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་ད་པ་ལཱསི་ཟེར་ཨ་ནི་པ་ལཱསི་ད་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་རེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་འབད་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆི་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་DOB དང་ཨ་ནི་IC ཌ་རའི་བར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊི་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་ཟེར་མ་འདྲཝ་མ་འདྲཝ་འོན་འདི་མ་འདྲཝ་ལེ་ཤ་འདུག་ལགས། E27ཨ་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊི་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊི་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊི་ཊུའི་པིན་བི་ཊི་ཊུའི་པིན་འདི་དེ་ལས་ང་བཅས་མ་ཝའི་ཡར་ཕིགསིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་ར་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀི་རིམ་པར་མེ་ཤིན་ནང་བཙུགས། ཏེ་ཀི་རིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀི་རིམཔ་འབད་ཏེ་ཀི་རིམཔ་འབད་ཞིནམ་ལས་དེ་ལས་ང་ནེགསི་པར་སོན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་གམ་ཨིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་གམ་ཨིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་ལྷོད་ལགས། གམ་མ་བཞག་པར། ཏེ་ཨ་ནི་ནང་ལས་ང་གིས་ནཱ་གམ་བཞག་སྦེ་ད་ནཱ་གམ་སྐམ་ས་ཨིན་ལགས་ནཱ་འདི། ཏེ་གམ་འདི་ཨ་ནི་སྦེ་ཏེ་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་སྒམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་སྒམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་སྒམ་ཨ་ནི་སྦེ་ནཱ་སྒམ་བཞག་འོང་ལགས། ཨ་ནི་སྦེ་སྒམ་འདི་ཨ་ནི་པིན་ཏང་ལྟ་བུ་བཞག་དགོ་ལགས། ཨ་ནི་ཏེ་ཨ་ནི་སྒམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནཊ་གཅིག་དེ་ཅིག་ནང་སྐམ་སོང་ལགས། ཏེ་ཨ་ནི་སྦེ་མི་ནཊ་གཅིག་དེ་ཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱི་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མ་གི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཁྲེ་ཁྲེ་ཨ་ནི་སྐད་ཅིག་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝའི་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནཱ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRP་རེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRP་སེཊ་སྦེ་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལས་འབད་རུང་ད་རིས་ནཱ་LED་ད་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ལགས། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱིས་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱི་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཚུ་ཕྱེཝ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་སྦེ་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་སྐྱེས་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མེན་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚང་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ན་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་ཏེ་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གིས་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལང་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་LED་ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་ད་ཨེ་སེམ་བི་ལི་འདི་ཚུ་བཟོ་སྦེ་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80,000་དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བཱལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུ་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བསྐྱལ་ཡི་ལགས། ཏེ་ཨ་ནེམ་ཅིག་བསྐྱལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བསྐྱལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25་དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ཏེ་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160་དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་121་དེ་ཅིག་སྦེ། ད་གོང་ཚད་ཕར་ཨ་ནི་ཨེལ་ཨི་ཌི་བལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁག་ཨ་ནི་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཁོང་གིས་ཨ་ནི་སྦེ་ད་ཅི་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་ཕར་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་བརྡ་ཁྱབ་ཐོན་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོངམ་འོང་ས་མེད། ད་ང་བཅས་ཀྱིས་ཕར་ནམ་ག་དེ་ཅིག་བསྐྱལ་ཚུགས་ག་ག་དེ་སྦེ་བསྐྱལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བལབ་ཝཊ་5་དང་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་སྟོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐུག་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། ལྷག་པར་དུ་ལས་འཆར་དེ་གི་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རི་སྦེ་ཐོབ་ནི་མེདཔ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་ བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021་རྩ་ཚན་24་དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5་ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་ www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253899དང་ཡང་ན་ཀླད་ཀོར་2323111 དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་དགུ་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་རྡོབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་དགུ་པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་CSI་གོང་འཕེལ་དངུལ་ཁང་གི་ཧེ་མའི་སྐྱིན་ཚབ་ཀྱི་མདོ་ཆེན་དང་ཁག་འབག་གཅིག་གིས་ནག་སོར་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་རེ་བཀལ་ནུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་མི་སྡེའི་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་བྱིནམ་ཨིན་པས། པ་ཀི་སི་ཐན་གཞུང་གིས་ཆུ་རུད་ཐོན་མི་དེ་གིས་མི་སྟོང་ཕྲག་མ་ལངམ་ཅིག་ལུ་ཤི་རྐྱེན་བྱུང་བའི་གི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་དེ་འདུག། ད་གནས་ཚུལ་ཁ་གསལ། གཟའ་མིག་དམར་གྱི་ཚེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་CSI་གོང་འཕེལ་དངུལ་ཁང་གི་ཧེ་མའི་སྐྱིན་ཚབ་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཁག་འབག་བསམ་གཏན་གྱིས་ཏེ་ནག་སོར་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་རེ་བཀལ་ནུག། དེ་ཡང་སྤྱི་ལོ་2016ལུ་ཉེས་ཅན་ཚེ་དབང་བཀྲ་ཤིས་དེ་སོ་ནམ་ལྷན་ཁག་ནང་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་གྲུབ་ལྗོངས་མཁར་བསམ་རང་ལུ་ཏེ་བྱ་གསོ་སྐྱོང་ཁང་གི་ལས་འགུལ་གྱི་དོན་ལུ་ཉེས་ཅན་ཁག་འབག་བསམ་གཏན་ལས་ཏེ་དངུལ་ཀྲམ་ས་ཡ་1ནག་སོར་སྦེ་ལེན་ཡོདཔ་ཨིན་པས། ཚེ་དབང་བཀྲ་ཤིས་ཀྱིས་སོ་ནམ་ལྷན་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་རང་ལུ་བྱིས་བཅུད་བཏོན་ནི་གི་འཕྲུལ་ཁང་བཙུགས་ནི་གི་འཆར་གཞི་ཚུ་ལས་འགུལ་དེ་གི་རིན་བསྡུར་མ་འབད་བའི་ལོ་གཅིག་གི་ཧེ་མ་ལས་ཁག་འབག་བསམ་གཏན་དང་གཅིག་ཁར་ལོ་རྒྱུས་སླབ་ཡོདཔ་ཨིན་མས། དེ་བཟུམ་སྦེ་འཕྲིན་བཅོལ་དང་འཁྲིལཝ་ད་ཚེ་དབང་བཀྲ་ཤིས་ཀྱིས་ལས་འགུལ་གྱི་ཁ་གསལ་བྱིན་མི་དང་འཁྲིལ་ཏེ་བསམ་གཏན་གྱིས་རྒྱལ་སྤྱིའི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་འཕྲུལ་ཁང་གི་ཞིབ་འཚོལ་འབད་ཡོདཔ་སྦེ་བཀོད་ནུག། ཏེ་བསམ་གཏན་གྱིས་ཚེ་དབང་བཀྲ་ཤིས་ལུ་ནང་སོ་བྱིན་པའི་ཤུལ་བྱིས་བཅུད་བཏོན་ནི་གི་འཕྲུལ་ཁང་གི་རིན་བསྡུར་ནང་ལུ་ལཱ་འདི་ཁོ་གིས་ཐོབ་ནུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཚེ་དབང་བཀྲ་ཤིས་ཀྱིས་ན་གཞོན་མཉམ་ལས་ཚོགས་སྡེ་ནང་ལུ་མ་རྩ་བཙུགས་ཏེ་ཁེབ་ས་ཐོབ་མི་ཚུ་གཞི་ནས་གསལ་སྟོན་ནང་ལུ་མ་བཙུགས་པར་འདུག་ཟེར་བའི་ཉེས་འཛུགས་བཀལ་ཏེ་སྦེ་འདུག། ཨིན་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ནང་ལུ་ཁོ་གིས་མ་དངུལ་བཙུགས་མི་འདི་སྐྱེད་མེད་པར་བྱིན་ཏེ་ཡོདཔ་ལས་ཁོ་ར་ལུ་ལོག་སྟེ་དངུལ་ངོ་དེ་ལས་བརྒལ་མ་ཐོབ་པར་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ལུ་སྐྱིན་འགྲུལ་བྱིན་མི་འདི་ཡང་ཁོ་རའི་སྤུན་ཆ་ཡུ་ཨེསི་ལུ་སྡོད་མི་ཚུ་ལས་བསྐྱིས་ཡོདཔ་སྦེ་བཀོད་ནུག། ཏེ་ཚེ་དབང་བཀྲ་ཤིས་ཀྱིས་དངུལ་གྱི་རྩིས་ཁྲ་བཞི་ནང་ལུ་མ་དངུལ་ཡོད་མི་ཚུ་གི་ཐད་ཁར་ཉེས་འཛུགས་བཀལ་ཡོད་མི་འདི་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། དེ་ཡང་ཚེ་དབང་བཀྲ་ཤིས་ཀྱིས་ཁོ་གི་རྩིས་ཁྲ་ནང་གི་མ་དངུལ་ཚུ་ཕྱིའི་རྒྱལ་ཁབ་ནང་ལུ་ཡོད་པའི་ཁོ་རའི་སྤུན་ཆ་ཚུ་གིས་བསྐྱིས་ཡོད་མི་དང་ཁོ་ར་སྦྱོང་བརྡར་ཚུ་ནང་ལས་ཐོབ་མི་ཚུ་ཨིནམ་སྦེ་སྒྲུབ་བྱེད་བཀོད་པའི་ཤུལ་ལུ་ཨིན་མས། དེ་དང་གཅིག་ཁར་ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་སྐྱིན་འགྲུལ་ཚོགས་ཆུང་གི་ཁྲི་འཛིན་སྦེ་སྡོད་པའི་སྐབས་ཁོ་རའི་བུ་ལུ་ཤ་བཟོ་སྦྱོར་འཕྲུལ་ཁང་གི་དོན་ལས་དངུལ་ཀྲམ་ས་ཡ་ལྔ་བྱིན་མི་ནང་འབྲེལ་གཏོགས་ཡོད་པའི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་སྦེ་ཐོ་བཀོད་འབད་བའི་ཤུལ་མ་ད་ས་དྲོ་པ་ཐིམ་ཕུག་ལུ་སྦེ་ཏེ་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ཡོདཔ་ཨིན། ཏེ་ཁོང་འདེམས་ངོ་ཚུ་གིས་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་རྫོང་ཁག་ཚུ་ནང་ལས་དོ་འགྲན་འབད་ནི་ཨིན་པས། སྤྱི་ལོ་2023གྱི་སྤྱི་ཚོགས་ཀྱི་བཙག་འཐུ་ནང་སྐྱེས་ལོ་52ལང་མི་ཐིམ་ཕུག་ཁྲོམ་དཔོན་བགྲེསཔ་ཀུན་ལེགས་རྡོ་རྗེ་གིས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་ལྷོ་ཐིམ་ཕུག་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་གིས་ལོ་10གྱི་རིང་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཡོདཔ་ད་དེ་གི་ཧེ་མ་འབྲུག་གློག་མེ་ལས་འཛིན་དང་གློག་ཤུགས་ལས་ཁུངས་ནང་ལོ་ངོ་15གི་རིང་གློག་མེ་བཟོ་རིག་འགོ་དཔོན་སྦེ་ཕྱག་ཞུ་ནུག། དེ་ལས་སྤ་རོ་ལམ་འགོ་དབང་ཆ་འདེམས་ངོ་འདི་སྐྱེས་ལོ་46ལང་མི་སངས་རྒྱས་རྡོ་རྗེ་ཨིནམ་ད་ཁོ་ལུ་སླར་འབྱུང་གློག་ཤུགས་དང་གནམ་གཤིས་འགྱུར་བ་དེ་ལས་མཐའ་འཁོར་འཛིན་སྐྱོང་དང་བཟོ་གྲྭ་ཚུ་ནང་ཁྱད་ཆོས་ཨིན་མས། ཏེ་ཁོ་གིས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པའི་དོན་ལུ་ལོ་ལྔ་གི་རིང་རྒྱལ་སྤྱིའི་ཁྱད་ཆོས་དང་གྲོས་སྟོན་པ་སྦེ་ཕྱག་ཞུ་ནུག། དེ་གི་ཤུལ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་རྒྱལ་ཡོངས་20དང་མཐའ་འཁོར་ཁྱད་ཆོས་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཀུན་བཟང་འཕྲིན་ལས་ཀྱིས་སྤུ་ན་ཁ་བཀའ་བརྒྱུད་རྟ་ལོག་འདེམས་ཁོངས་ཀྱི་འདེམས་ངོ་སྦེ་ཐོན་ཏེ་འདུག། ཏེ་སྐྱེས་ལོ་43ལང་མི་ཀུན་བཟང་ལུ་ལོ་ངོ་བརྒྱད་ཀྱི་རིང་འབྲུག་རྒྱང་བསྒྲགས་ལས་འཛིན་ནང་པར་བཏབ་མི་སྦེ་ཕྱག་ཞུ་ཡོད་པའི་ཉམས་མྱོང་དང་ལོ་ངོ་བདུན་གྱི་རིང་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་ཡོད་པའི་ཉམས་མྱོང་ཡོདཔ་ཨིན་མས། འདེམས་ངོ་གསལ་བསྒྲགས་འབད་ས་ལུ་ཚོགས་པའི་གཙོ་འཛིན་ཀུན་དགའ་ཚེ་རིང་གིས་སླབ་མི་ནང་འགོ་དང་པ་གསལ་བསྒྲགས་འབད་མི་འདེམས་ངོ་གསུམ་ལུ་སི་ཊེམ་ཟེར་ཚན་རིག་དང་འཕྲུལ་རིག་དེ་ལས་བཟོ་རིག་དང་རྩིས་ཀྱི་ཉམས་མྱོང་ཚུ་ཡོདཔ་ལས་འབྲུག་རྒྱལ་ཁབ་ཀྱི་འཕྲུལ་རིག་དང་ལྡན་པའི་དཔལ་འབྱོར་གོང་འཕེལ་གཏང་ནི་ནང་བརྩོན་ཤུགས་བསྐྱེད་མི་ལུ་ཕན་ཐོགས་འབྱུང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གོང་འཕེལ་གྱི་ལཱ་ག་ཅི་ར་ཨིན་རུང་ཏེ་དེ་ཚུ་གིས་མི་སྡེ་ལུ་ཕན་ཐོགས་དགོཔ་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཐིམ་ཕུག་དང་སྤ་རོ་གི་མི་སྡེ་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་སྒང་ལས་ར་མི་སེར་ཚུ་གྲངས་སུ་བཙུགས་ཏེ་འབད་དགོ་པའི་གི་སྐོར་ལས་སྦྱོང་བརྡར་བྱིན་ནུག། ཏེ་འཆར་གཞི་ཚུ་བརྩམ་པའི་གི་སྐབས་ལྟེ་བ་དེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞག་སྟེ་འཆར་གཞི་བརྩམ་ཐངས་ཀྱི་ཐབས་ལམ་བཟོ་ཡོད་མི་དེ་ལག་ལེན་འཐབ་ནུག། ཐིམ་ཕུག་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་རྫོང་ཁག་གཉིས་ཀྱི་མི་སྡེའི་འགོ་ཁྲིདཔ་ཚུ་གིས་འཆར་གཞི་བརྩམ་ནི་གི་ལམ་ལུགས་དེ་ལག་ལེན་འཐབ་པའི་ཉམས་མྱོང་ཚུ་བཤད་དེ་ཡོདཔ་ཨིན། ཁོང་ཆ་ཁྱབ་ཀྱི་གྲས་ལས་གཅིག་གིས་སླབ་མི་ནང་ཧེ་མ་འབད་བ་ཅིན་འཆར་གཞི་ཚུ་བརྩམ་པའི་སྐབས་མི་སྡེ་དང་འབྲེལ་བའི་གནད་དོན་ཕྱགས་སྙིགས་འཛིན་སྐྱོང་དང་ན་གཞོན་ལཱ་གཡོག་མེད་མི་དེ་ལས་ཕོ་མོའི་དབྱེ་བ་བཟུམ་ཚུ་མ་ཤེས་མ་མཐོངམ་སྦེ་ལུསཔ་མས་ཟེར་བཤད་ཅི། ཧེ་མ་འབད་བ་ཅིན་ཨ་རྟག་ར་ང་བཅས་ཀྱི་འཛོམས་འདུ་འདི་གཟའ་མིག་དམར་ལས་ར་གཟའ་སྤེནམ་སོང་སོང་ཏེ་ཆུ་ཚོད་9ལས་ཆུ་ཚོད་5སོང་སོང་སྦེ་བཞག་ནུག་པ་ལགས། ཨ་ནི་གི་དུས་ཚོད་ནང་ལུ་གཞུང་གི་གཡོག་ནང་བྱོན་མི་འདི་ཚུ་གཞུང་གཡོག་ནང་བྱོན་ནུག་མས་ལགས། དེ་ལས་ཨ་ནི་ན་གཞོན་འདི་ཚུ་སློབ་གྲྭ་ནང་བྱོན་ནུག་མས་ལགས། ཏེ་ཨ་ནི་འབདཝ་ལས་གཡུས་ཁ་ལུ་བཞུགས་མི་འདི་ཚུ་རྐྱངམ་ཅིག་མས་ལགས། ཏེ་ཨ་ནི་འབད་མ་ཤེསཔ་ད་ད་ང་བཅས་ཀྱིས་འཛོམས་འདུ་རྐྱབ་ད་ལུ་ཡང་དུས་ཚོད་ལེགས་ཤོམ་ཅིག་བཏོན་ཞིནམ་ད་ལས་ལགས་ཁོང་འདི་ཚུ་ཡང་གྲལ་གཏོགས་སྡོད་ཚུགསཔ་སྦེ་ལགས། འཆར་གཞི་བརྩམ་ཐངས་ཀྱི་ལམ་ལུགས་དེ་གིས་ས་གནས་གཞུང་གི་འཐུས་མི་ཚུ་ལུ་ལོ་ལྔ་འཆར་གཞི་13པ་དེ་བརྩམ་པའི་སྐབས་ཕན་ཐོགས་ཚུགས་ནི་ཨིན་མས། ནཱ་ལས་ཕར་འཆར་གཞི་12པ་དེ་མཇུག་བསྡུ་སྟེ་གི་སྦེ་འཆར་གཞི་13པ་དེ་ང་བཅས་ར་གི་སྦོ་ལོགས་ཁར་བཅར་བ་ལས་བརྟེན་ཏེ་གི་སྦེ་ཏེ་ད་ཨ་ནི་འཆར་གཞི་13པ་དེ་བརྩམ་ནི་གི་དོན་ལུ་ཏེ་ང་བཅས་ལུ་ས་གནས་གཞུང་གི་འགོ་ཁྲིདཔ་གསརཔ་དེ་ཚུ་ལུ་ཏེ་ཉམས་མྱོང་དེ་ལས་དེ་བཟུམ་སྦེ་འཆར་གཞི་བརྩམ་ཐངས་དེ་ཚུ་ཏེ་གནམ་མེད་ས་མེད་ཀྱི་ཁེ་ཕན་དང་ཏེ་འཆར་གཞི་བརྩམ་དགོ་པ་ཅིན་ག་དེ་སྦེ་བརྩམ་ནི་ཨིན་ན་ཏེ་ཨ་ནི་བརྩམ་ཐངས་ཀྱི་ལས་རིམ་དེ་ཚུ་མ་ཏོག་ཏོ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ལུ་ཏེ་ས་གནས་གཞུང་གི་འགོ་ཁྲིདཔ་དེ་ཚུ་ལུ་ཏེ་ད་གནམ་མེད་ས་མེད་ཕན་ཐོགས་ཏེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། མི་སྡེའི་གནས་ཚད་ཁར་དེ་བཟུམ་མའི་གི་འཆར་གཞི་བརྩམ་ནི་གི་ལམ་ལུགས་དེ་ལུ་སྤྱི་ཚོགས་ཀྱི་འཐུས་མི་ཚུ་ལས་ཡང་རྒྱབ་སྐྱོར་འདུག། མི་སྡེ་ནང་ལུ་སྟབས་མ་བདེཝ་རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་བཟའ་ཚང་ནང་ལུ་སྟབས་བདེཝ་མ་བདེཝ་ཏེ་ཨ་ནི་བཟུམ་འདི་ཚུ་ད་ ད་ལྟོ་ཚུན་ཚོད་ང་བཅས་ཀྱི་འཆར་གཞི་ལས་སྣ་འདི་ད་གཞི་རྟེན་མཁོ་ཆས་ལུ་རྐྱངམ་ཅིག་གིས་ཏེ་གཙོ་བཏོན་སྦེ་སྦེ་ཏེ་ཨ་ནི་འདི་ཚུ་འདི་རྒྱབ་ལུ་བཅུག་སྦེ་སྦེ་ལུས་སོ་ནུག་པ་ལགས། ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་རོགས་མི་སེར་ཚུ་དང་གྲོས་བསྟུན་འབད་ཏེ་ནད་འདི་དགོཔ་ག་ཅི་འདུག་ག་འདི་བཙུགས་འབདཝ་ད་ལུ་ཏེ་གནམ་མེད་ས་མེད་ང་བཅས་ཀྱི་མ་འོངས་པ་ལུ་ཏེ་ལེགས་ཤོམ་ཅིག་ཨིན་པས་ཟེར། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞག་སྟེ་འཆར་གཞི་བརྩམ་ཐངས་ཀྱི་ཐབས་ལམ་འདི་ན་ཧིང་སྤྱི་ཟླ་10པའི་ནང་ལུ་གསར་བཏོན་འབད་ཡོདཔ་ཨིན། At the local level, people are beginning to realize that ས་གནས་གཞུང་གི་འགོ་ཁྲིདཔ་ཚུ་གིས་འཆར་གཞི་བརྩམ་པའི་སྐབས་དཔེར་ན་མི་རྒན་ཤོས་དང་དབང་པོ་སྐྱོན་ཅན་དེ་ལས་མི་གཞོནམ་ལཱ་གཡོག་མེད་མི་ཚུ་ལུ་བསྟུན་གྲོས་མེད་པར་བདག་མེད་སྦེ་ལུས་དོ་ཡོདཔ་ཨིནམ་ཧ་གོ་ནི་འགོ་བཙུགས་ནུག། ཏེ་སྦྱོང་བརྡར་འདི་གིས་སྦེ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་ཁག་ཆེ་ཟེར་ཧ་གོཝ་ཨིན། More inclusive of different sections of the population. ད་ལས་ཕར་མ་དངུལ་ལངམ་སྦེ་ཐོབ་ཚུགས་པ་ཅིན་ལྟེ་བ་དེ་གིས་དེ་བཟུམ་མའི་སྦྱོང་བརྡར་དེ་རྫོང་ཁག་གཞན་ཁའི་མི་སྡེའི་འགོ་ཁྲིདཔ་ཚུ་ལུ་ཡང་བྱིན་ནི་གི་འཆར་གཞི་འདུག། ཏེ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དེ་དམངས་གཙོའི་རིང་ལུགས་སྒྲིང་སྒྲིང་བཟོ་ནི་ལུ་དམིགས་གཏད་བསྐྱེད་མི་མི་སྡེའི་ལས་ཚོགས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གོ་ནང་རྟ་དང་ནོར་ཚུ་གནག་སྦེ་སྦེ་བཏང་བཞག་མི་ཚུ་ཏེ་འཁོར་ལམ་དང་ཁྲོམ་ཁ་ལས་ཕར་ཐོན་མི་དེ་གིས་ཁྲོམ་སྡེ་ནང་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་ཁྲོམ་སྡེ་ཡིག་ཚང་གིས་སེམས་ཅན་གནག་མེད་སྦེ་བཞག་མི་ཚུ་ལུ་ན་ཧིང་སྤྱི་ཟླ་8པའི་གི་ནང་ལས་ཉེས་བྱ་དེ་དངུལ་ཀྲམ་1000གིས་ཡར་སེང་འབད་དེ་ཡོད་རུང་གནད་དོན་དེ་ཐོན་ཏེ་ར་ཡོདཔ་ཨིན་པས། ཨ་ནི་འདི་གྲོང་གསེབ་ཀྱི་ས་གནས་ཅིག་མེན་རུང་ཐེངས་ཐེངས་ར་ནོར་དང་གཞན་མི་སྒོ་ནོར་སེམས་ཅན་ཚུ་འཁྱམས་སྡོད་དོ་ཡོདཔ་ལས་གྲོང་གསེབ་གཡུས་སྒོ་ཅིག་ནང་ཧེ་བའི་ཉམས་ཤར་དོ་ཡོདཔ་ཨིན་མས། ཏེ་གནད་དོན་འདི་ལ་ལུ་ཅིག་གི་དོན་ལས་དཀའ་ངལ་དེ་ཅིག་ར་མེདཔ་སྦེ་མཐོང་དོ་ཡོད་རུང་ས་གནས་ནང་སྡོད་མི་དང་དམིགས་བསལ་གྱིས་ར་ཚོད་བསྲེ་བཙོང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འབད་འདུག། 2-3 days ཨ་ནེམ་ཅིག་ནང་འོང་མས། ནང་འོང་མས། དེ་ལས་ང་བཅས་ཨ་ནཱ་ཌསཊ་བིན་འདི་ཚུ་ཕྱི་ཁར་བཞག་ཨ་ནི་འབད་བ་ཅིན་ཌསཊ་བིན་པུ་ར་དོ་ཀོ་ཨ་ནི་སྦེ་ཏེ་ང་བཅས་ནང་ན་བི་ཇི་འབདཝ་ད་ལུ་ཨ་ནཱ་ང་བཅས་ཀྱི་ཆེ་ཤོས་འདི་ཚུ་ག་ར་ལོག་བཏང་མས་ལགས། ཏེ་ཨ་ནཱ་ལམ་ཁ་ལས་མར་ག་རི་འདི་ཚུ་བོལོཀ་རྐྱབ། ཏེ་ཨ་ནཱ་ང་བཅས་ཟླཝ་ད་ཨ་ནི་འབད་ནི་བྱུང་མི་འདུག། ཝ་དང་འུ་ནུ་བ་ཨོ་ཕ་ཁམ་པུ་ར་བཙོག་པ་བཙོག་པ། ནོར་ཚུ་གི་ཨ་ཝ་ཚུ་ནཱ་ལུ་བཏང་བཞགཔ་ལས་ས་གོ་ཚུ་ཁམས་ལོག་སི་སི་བཟོཝ་མས། དོ་རུང་སེམས་ཅན་ཚུ་གིས་འཁོར་ལམ་ཚུ་ཡང་བསུབ་བཞག་དོ་ཡོདཔ་ལས་སྟབས་མ་བདེཝ་སྦོམ་ཐོནམ་མས། ཏེ་ནོར་གྱི་ཨ་ཝ་ཚུ་ང་བཅས་ཀྱིས་འཕྱག་དགོ་དོ་ཡོདཔ་ལས་ཚོང་ཉོ་མི་ཚུ་ལུ་ཡང་སྟབས་མི་བདེ་བས། དེ་འབདཝ་ལས་ཇོ་བདག་ཚུ་གིས་སེམས་ཅན་ཚུ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་བཀའ་དྲིན་ཆེ་ནི་མས། བདག་འཛིན་ཨ་ནི་འཐབ་ནི་ལགས་བཀའ་དྲིན་ཆེ་ལགས་ཨ་ནི་མིན་ཅ། ཏེ་ད་ལྟོ་ཚུན་ཚོད་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་ལུ་ནོར་སེམས་ཅན་ཚུ་དེ་སྦེ་འཁྱམས་སྡོད་མི་དེ་གིས་སྣུམ་འཁོར་ཐུག་རྐྱེན་བྱུང་ཡོད་པའི་སྙན་ཞུ་ཚུ་ལྷོད་དེ་མེདཔ་ཨིན་མས། ཨིན་རུང་མི་ཚུ་གིས་སླབ་མི་ནང་ནོར་ཚུ་གིས་ལམ་གྱི་སྦུག་ལུ་ར་སྡོད་དེ་སྣུམ་འཁོར་ལེ་ཤ་སྦེ་བཀག་བཞགཔ་མས་ཟེར་བཤད་ཅི། ད་རུང་ནོར་ཚུ་གིས་སྣུམ་འཁོར་རྡུང་མི་གི་གནད་དོན་ཡང་ཁྱབ་ཆེ་སུ་ཅིག་འགྱོཝ་མས་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་རྩིས་ལོ་2021ལས་2022ཚུན་སེམས་ཅན་གྱི་ཇོ་བདག་ཚུ་ལས་ཉེས་བྱ་དངུལ་ཀྲམ་72000དེ་ཅིག་བསྡུ་ཡོདཔ་ཨིན་མས། འགོ་དང་པ་ར་300ནང་ལས་འགོ་བཙུགས་བཙུགསཔ་ཨིན་མས་ལགས། ད་འདི་གི་ཤུལ་ལས་དོ་རུང་ཨ་ནི་གིས་མི་བཏུབ་པས་ཟེར། ད་སེམས་ཅན་ཨ་ཙི་ཅིག་བདག་འཛིན་མ་འབད་བར་ཨ་ཙི་ཅིག་ཕའིན་འདི་ཨ་ཙི་ཅིག་སྦོམ་སྦེ་བཀལ་བ་ཅིན་ཨ་ཙི་ཅིག་ཁོང་གིས་བདག་འཛིན་མི་འབད་ག་ཟེར། དེ་ལས་ཨ་ནཱ་ལས་ང་བཅས་ཀྱིས་500གུ་བཀལ་ད་ཡི་ལགས། ད་ཨ་ནི་གིས་མ་བཏུབ་ལགས། འགྱོ་མ་བཏུབ། ད་དོ་རུང་འདི་གི་ཤུལ་ལས་ཨེ་ནི་མལ་ཧས་བེན་ཌི་གི་ཕོ་རོགས་ཁོང་ཨ་ནཱ་ཌའི་རེག་ཊར་གཅིག་ཁར་ཁ་སླབ། ད་ཨ་ནཱ་ལས་ང་བཅས་ཀྱིས་ཚེ་ད་ཚོགས་པ་གཅིག་ཁར་གན་རྒྱ་བཟོ་སྦེ་སྦེ་ཨ་ནཱ་ལས་ཨ་ཙི་ཅིག་1500རེ་སྦེ་བཟོ་གེ་ཟེར་སླབ་སྦེ་སྦེ་ཨ་ནཱ་ལས་ཨ་ནེམ་ཅིག་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་རེས་ཡིག་ཚང་གི་ཁ་ཐུག་ལས་ཁྲོམ་སྡེ་གི་ས་གོ་ཚུ་ནང་སྣང་མེད་སྦེ་བཞག་མི་སེམས་ཅན་ཚུ་ལྟ་རྟོག་འབད་ནི་གི་དོན་ལས་སྲུང་རྒྱབ་ཚུ་བཙུགས་ཏེ་ཡོདཔ་ཨིན་མས། ཨིན་རུང་སྲུང་རྒྱབ་ལྔ་ལས་བརྒལ་མེད་མི་དེ་གིས་བདུན་ཕྲག་གཅིག་གི་རིང་བདེ་ཆེན་ཆོས་གླིང་ལས་བ་སྦི་ས་ཚུན་ཚོད་ལྟ་རྟོག་འབད་དགོ་པའི་སྒང་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། མི་སེར་འདི་ཚུ་གིས་ཀམ་པི་ལེན་རྐྱབ་མི་ཕར་ལས་ཨ་ནི་ནེམ་སྦེ་ཁོང་གི་ལྡུམ་ར་འདི་ཚུ་ཡང་ད་སེམས་ཅན་འདི་ཚུ་གིས་བཟའ་སྦེ་སྦེ་ད་སྟབས་མ་བདེཝ་ལེ་ཤ་ཐོནམ་མས་ཟེར། ལ་ལུ་གིས་ཕྱི་རུ་བཞག་ཡང་ཉན་མི་སྟེར་ཟེར། ད་ཨ་ནི་སྦེ་ཀམ་པི་ལེན་འོང་མི་འདུག་ལགས། རེ་རེ་ནི་ང་བཅས་ཀྱིས་ཏེ་འདི་གནམ་ནུབ་མོ་ལོང་སྦེ་སྦེ་ཨ་ནི་སྦེ་འགྱོ་དགོ་པས་ལགས། ད་རེས་སེམས་ཅན་བདག་འཛིན་མི་ཚུ་བདུན་ཕྲག་གཅིག་གི་རིང་དམ་བཞག་དོ་ཡོདཔ་ད་དེ་སྒང་ཇོ་བདག་ཚུ་འོང་སྟེ་ཉེས་བྱ་བཏབ་པའི་ཤུལ་མ་འབག་ཆོགཔ་ཨིན་མས། ཏེ་ག་དེམ་ཅིག་སྦེ་སེམས་ཅན་དེ་ཤུལ་ལས་ལོག་བདག་འཛིན་པ་ཅིན་ཉེས་བྱ་དེ་ལོག་བཏབ་སྦེ་སྤྲོད་དགོཔ་ཨིན་མས། དེ་ལས་ཇོ་བདག་མེད་པའི་སེམས་ཅན་ཚུ་ཨིན་པ་ཅིན་གཟའ་ཉིམ་ཨ་རྟག་ར་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་དོ་ཡོདཔ་ད་ཁྲོམ་སྡེ་གི་བར་སྐབས་ཅིག་ལུ་སེམས་ཅན་ལྔ་ཚོགས་པ་དེ་ལུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་མངར་ཟས་ཨའིས་ཀྲིམ་གྱི་ཏེ་འཕྲུལ་ཁང་ཅིག་བཙུགས་ཏེ་ཡོདཔ་ད་གསར་སྤང་རྫོང་ཁག་ནང་ལུ་དེ་བཟུམ་མའི་འཕྲུལ་ཁང་བཙུགས་མི་དེ་ད་རེས་འགོ་དང་པ་ཨིན་པས། ཏེ་འཕྲུལ་ཁང་དེ་གིས་ཨའིས་ཀྲིམ་གྱིས་མ་དོ་བར་རྒེད་འོག་ནང་ཨོ་ལ་ཐོན་མི་ཚུ་ཡང་ཏེ་འཕྲུལ་ཁང་དེ་གིས་ལེན་ཏེ་སྦེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། གནམ་བྱཱར་ལུ་ནོར་གྱི་རྩྭ་ཚུ་ག་དེ་ཅིག་དགོཔ་ཐོབ་ཚུགས་དོ་ཡོདཔ་ལས་དེ་དང་བསྟུན་པའི་ཨོམ་གྱི་ཐོན་ཤུགས་ཡང་མང་སུ་སྦེ་ཐོན་དོ་ཡོདཔ་སྦེ་ཨིན་མས། དེ་གིས་སྦེ་དགེ་ལེགས་ཕུག་ལུ་གཡུས་ཁའི་མི་ཚུ་ཨོམ་སྡེ་ཚན་ཅིག་ཡོད་མི་དེ་ཡང་ཨོམ་བཙོང་མ་ཚུགས་པའི་དཀའ་ངལ་མེད་པར་འདུག། དེ་ཡང་ཨོམ་སྡེ་ཚན་ནང་ལུ་ཨོམ་བཙོང་མ་ཚུགས་པར་ལུས་མི་ཚུ་མངར་ཟས་ཨའིས་ཀྲིམ་བཟོ་མི་འཕྲུལ་ཁང་དེ་གིས་འབག་འོང་དོ་ཡོདཔ་སྦེ་བཤད་ཅི། ཨོམ་སྡེ་ཚན་གྱིས་དྲོ་པ་གི་ཨོམ་རྐྱངམ་ཅིག་ལེན་དོ། དེ་གིས་སྦེ་ཕྱི་རུ་བཞོ་མི་ཨོམ་དེ་བཙོང་མ་ཚུགས་པར་དེ་སྦེ་ར་ལུསཔ་མས། ཨིན་རུང་ད་རེས་ཨའིས་ཀྲིམ་བཟོ་མི་འཕྲུལ་ཁང་དེ་གིས་ལེན་དོ་ཡོདཔ་ལས་ང་བཅས་ལུ་ཕན་ཐོགས་ཡི། ཧེ་མ་ཨའིས་ཀྲིམ་བཟོ་མི་འཕྲུལ་ཁང་དེ་མེད་པའི་སྐབས་ཨོམ་སྡེ་ཚན་གྱིས་ཨོམ་བཙོང་མ་ཚུགས་པར་ལོག་ང་བཅས་ལུ་སྤྲོདཔ་ཨིན། དེ་སྒང་ཨོམ་གྱི་གོང་ཡང་ཉུང་སུ་སྦེ་ཡོད། ཨིན་རུང་ད་རེས་ནོར་གྱི་ཆག་གི་གོང་ཚད་ཡང་ཡར་སེང་སོང་སྟེ་ཡོདཔ་ལས་ཨོམ་གྱི་གོང་ཡང་ཡར་སེང་སྟེ་བྱིན་ཏེ། ཨ་པའུ་ཨའིས་ཀྲིམ་འཕྲུལ་ཁང་འདི་ནང་ཉིནམ་རེ་ནང་ཨོམ་ལི་ཊར་60་དེ་ཅིག་ལེན་དོ་ཡོད་རུང་ད་རེས་འཕྲུལ་ཁང་འདི་སྐབས་ཅིག་གི་དོན་ལས་སྒོ་བསྡམས་ཏེ་སྦེ་བཞག་ནུག། དེ་ཡང་འཕྲུལ་ཁང་འདི་ནང་ཐོན་སྐྱེད་བཟོ་ཡོད་མི་ཚུ་སྒམ་རྐྱབ་ནིའི་དོན་ལས་རྒྱུ་ཆ་ཚུ་མེད་ནི་དེ་གིས་མས། ཨིན་རུང་རྒྱ་གར་ལས་རྒྱུ་ཆ་ཚུ་ལྷོད་ནི་སྦེ་ཡོདཔ་ལས་ལཱ་ཚུ་ལོག་སྟེ་ར་འགོ་བཙུགས་འོང་ཟེར་བཤད་ཅི། We have already ordered and they said it. ང་བཅས་ཀྱིས་ཅ་ལ་དགོ་མི་ཚུ་བཀལ་དགོཔ་སྦེ་སླབ་སྟེ་ཡོདཔ་ལས་ཅ་ཆས་ཚུ་ཉིནམ་དག་པ་ཅིག་ནང་ལུ་ལྷོད་འོང་། ཏེ་ཅ་ཆས་ཚུ་ལྷོདཔ་ཅིག་ར་ལཱ་འགོ་བཙུགས་ནི་སྦེ་ཡོད། We are just waiting. We will be receiving it within this week. དངུལ་ཀྲམ་ས་ཡ་13་ལྷགཔ་ཅིག་གནས་པའི་འཕྲུལ་ཁང་འདི་ཡང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཤེལ་ཏི་ཁ་ར་ལུ་རྐྱབ་སྟེ་འདུག། དེ་བཟུམ་སྦེ་ནོར་གྱི་ལཱ་འབད་མི་ཚུ་ཡང་འཕྲུལ་ཁང་འདི་མགྱོགས་སུ་ཅིག་སྦེ་སྒོ་ཕྱེ་བའི་རེ་བ་བསྐྱེད་དེ་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་ཞིང་ལཱ་འབད་མི་སྡེ་ཚན་ཅིག་ལུ་ཏེ་སྔོ་ཚལ་ཤེལ་ཁྱིམ་སྦོམ་ཅིག་རྐྱབ་སྟེ་ཡོད་མི་དེ་གིས་ཕན་ཐོགས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སྔོ་ཚལ་ཤེལ་ཁྱིམ་དེ་ཡང་ཨེ་མ་བཙུགས་ནི་གི་དོན་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་རྐྱབ་ཡོདཔ་ད་རྫོང་ཁག་འདི་ནང་ལུ་དེ་སྦེ་སྔོ་ཚལ་ཤེལ་ཁྱིམ་སྦོམ་སྦེ་རྐྱབ་མི་དེ་འགོ་དང་པ་ཨིན་པས། ཏེ་སྡེ་ཚན་དེ་གིས་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་མི་ལུ་བརྟེན་ཏེ་ད་ལས་ཕར་ཨེ་མ་གི་ལཱ་ཚུ་བཞག་གེ་མེད་པར་འབད་ནི་གི་སེམས་ཤུགས་ཐོབ་སྟེ་འདུག། ཕྱི་མོང་ལས་སྐྱེས་ལོ་65་ལང་མི་བུམ་ཆུ་དབང་འདུས་འདི་སྔོ་ཚལ་ཤེལ་ཁྱིམ་ནང་ལས་ཨེ་མ་བཏོག་ནི་གི་ལཱ་ཚུ་འབད་ས་མཐོངམ་ཨིན་མས། ཏེ་ཁོ་གིས་དངུལ་ཀྲམ་ས་ཡ་3་གནས་པའི་སྔོ་ཚལ་ཤེལ་ཁྱིམ་འདི་ཡང་རྫོང་ཁག་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གིས་མ་དངུལ་རྒྱབ་སྐྱོར་འབད་དེ་དུས་ཅི་སྤྱི་ཟླ་དང་པའི་ནང་ཁོ་རའི་ས་གཞི་ཌེ་སི་མཱལ་60་ནང་རྐྱབ་སྟེ་འདུག། བུམ་ཆུ་གིས་ཨེ་མ་གི་ལཱ་འདི་གྱེས་ཐེངས་གཅིག་ནང་འབད་དོ་ཡོདཔ་ད་གཞན་མི་གྱེས་ཐེངས་འདི་ནང་འབད་བ་ཅིན་གཡུས་ཚན་འདི་ནང་ལས་ཞིང་ལཱ་འབད་མི་སྡེ་ཚན་གཅིག་གིས་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ད་རེས་ཨེ་མ་བཏོག་ནི་འདི་ཐེངས་བཞི་པ་ཨིནམ་ད་ཨེ་མ་བཏོག་ནི་གི་དུས་ཚོད་མ་རྫོགས་པའི་ཧེ་མ་དོ་རུང་ཚར་གཉིས་བཏོག་ཚུགས་ནི་ཨིན་མས། ཧེ་མ་གི་ལཱ་དང་ད་ལྟོ་གི་ལཱ་འབདཝ་ད་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་ཧེ་མ་གི་ལཱ་འདི་ད་རེས་ཀྱི་ཨ་ནི་མེ་ག་གིརིན་ཧའུསི་ནང་གི་ལཱ་གི་དུས་ཅི་གི་ང་ད་ལྟོ་ལོ་མ་འཁོར་ཟེར་ཞུ་ནི། ཨ་ནི་ལཱ་འབད་དེ་གི་ལགས། ཏེ་ང་གིས་ལཱ་འབད་དེ་གི་ཏེ་ལོ་མ་འཁོར་ནང་འཁོད་ནང་ལུ་ད་ཧེ་མ་གི་ར་ཐོན་ཁུངས་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོབ་ཅི་ཞུ་ནི་ལགས། ཧེ་མ་གི་ལཱ་ཚུ་སྔོ་ཚལ་ཤེལ་ཁྱིམ་ནང་ལུ་ལཱ་འབད་ནི་འདི་སྟབས་བདེ་ཏོག་ཏོ་འདུག། ཕྱི་ཁར་འབད་བ་ཅིན་ཡུར་མ་ཚུ་མགྱོགས་སུ་ཅིག་སྦེ་སྐྱེ་དོ་ཡོདཔ་ལས་ཡུར་མ་རྐྱབ་ནི་གི་དུས་ཚོད་མི་ཐོབ་པས། དེ་མ་ཚད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་མེདཔ་བཏངམ་མས། དེ་བཟུམ་སྦེ་ཉིམ་ཤརཝ་ཤར་ས་ར་སྡོད་རུང་ཡང་ལེགས་ཤོམ་སྦེ་སྐྱེ་མི་བཏུབ་པས། སྔོ་ཚལ་ཤེལ་ཁྱིམ་འདི་མེད་པ་ཅིན་ཆརཔ་ཤུགས་སྦེ་རྐྱབ་པའི་སྐབས་ཧེ་མ་གི་ཤིང་ཚུ་མེདཔ་བཏངམ་མས། ཏེ་སྔོ་ཚལ་ཤེལ་ཁྱིམ་ཆུང་ཀུ་འབད་བའི་སྒང་ལས་ཐོན་ཤུགས་ཡང་ཨ་ཙི་ཅིག་ལས་བརྒལ་མི་འོང་པས། ཨིན་རུང་སྔོ་ཚལ་ཤེལ་ཁྱིམ་སྦོམ་འདི་ནང་ལོ་ཐོག་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་ཚུགས་པས། ཨིན་རུང་ཆར་ཆུ་བཟེད་བཞག་ནི་གི་དོན་ལུ་ཧིང་ཚུ་མེདཔ་ལས་ཁོང་ཆ་ཁྱབ་ལུ་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། མ་གཞི་ཁོང་ཆ་ཁྱབ་ལུ་ཆར་ཆུ་འདི་སྔོ་ཚལ་ཤེལ་ཁྱིམ་འདི་ཁ་ལས་བཟེད་དགོཔ་སྦེ་སླབ་སྟེ་ཡོདཔ་ཨིན་རུང་ཧིང་ཚུ་མེད་མི་ལུ་བརྟེན་འབད་མ་ཚུགསཔ་ཨིན་མས། དེ་འབདཝ་ལས་ད་རེས་སྡེ་ཚན་འདི་གིས་ཧེ་མ་གི་ལཱ་ཚུ་གྱེས་ཐེངས་གཅིག་ལས་བརྒལ་འབད་མ་ཚུགསཔ་ཨིན་མས། ང་བཅས་ཀྱིས་ཆར་ཆུ་འཛིན་ནི་གི་དོན་ལུ་ཁྱིམ་ནང་ལག་ལེན་འཐབ་མི་ཧེ་ཚུ་ལག་ལེན་འཐབ་དོ་ཡོད་རུང་འཐུང་ཆུ་འཛིན་ནི་གི་དོན་ལས་ལོག་ཁྱིམ་ནང་འབག་དགོ་པས། ཏེ་ཆུ་མེད་པའི་དཀའ་ངལ་ལས་བརྟེན་གྱེས་ཐེངས་གཅིག་ནང་ཧེ་མ་གི་ལཱ་འབད་མ་ཚུགས། ང་བཅས་ལུ་ཧིང་ཚུ་ར་ཡོད་པ་ཅིན་ཆར་ཆུ་བཟེད་བཞག་ཚུགས་ནི་མས། ཏེ་གཡུས་ཚན་འདི་ནང་ལུ་འཐུང་ཆུའི་དཀའ་ངལ་ཡོདཔ་ལས་འཐུང་ཆུ་འདི་ཧེ་མ་ནང་བླུག་ནི་གི་དོན་ལས་ལག་ལེན་འཐབ་མི་ཚུགས་པས། འཐུང་ཆུ་ལག་ལེན་འཐབ་པའི་སྐབས་ལུ་མི་ཚུ་གིས་ཡང་ཁ་བཏངམ་མས། ཆུ་འཛིན་ནི་གི་ཌམ་དང་ཏེ་ཆུ་ཧེ་མ་ལུ་ཆུ་འབག་ནི་གི་པའིཔ་ཅིག་གནང་ཚུགས་པ་ཅིན་མ་པ་ཨིན་འདི་འདི་རང་གི་དོན་དག་ཨིན་པས་ལགས། བཀའ་དྲིན་ཆེ་ནི་སྦེ་ཞུ་ནི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་རྫོང་ཁག་སོ་ནམ་ལས་ཚན་གྱིས་ཁོང་ཆ་ཁྱབ་ལུ་ཆུ་བཏོག་ནི་གི་འཕྲུལ་ཆས་ཅིག་བྱིན་ནི་ལུ་བལྟ་དོ་ཡོདཔ་ཨིན་མས། ད་རེས་ཡིག་ཚང་འདི་གིས་གནད་དོན་འདི་གི་སྐོར་ལས་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་དང་བེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་མཁས་མཆོག་ཚུ་དང་གཅིག་ཁར་ཁ་སླབ་པའི་བསྒང་ར་ཡོདཔ་ཨིན་མས། ད་རུང་ཡིག་ཚང་འདི་གིས་བཀོད་མི་ནང་མཐུན་རྐྱེན་འདི་དུས་ཅི་ར་བཙུགས་འོང་ཟེར་ཨིནམ་ད་དེ་ཡང་ཞིང་ལཱ་འབད་མི་ཚུ་གིས་གནམ་དགུན་ལུ་ཨེ་མ་གི་ལཱ་ཚུ་འབད་ནི་གི་དོན་ལུ་ཨིན་མས། དེ་དང་གཅིག་ཁར་བུམ་ཆུ་དབང་འདུས་དང་ཕྱིར་མོང་ཚོད་བསྲེ་སྡེ་ཚན་གྱི་འཐུས་མི་ཚུ་གིས་གནམ་དགུན་གྱི་ཨེ་མ་བཙུགས་ནི་གི་དོན་ལས་སོན་ཚུ་བཏབ་ཚར་ཏེ་སྦེ་འདུག། དེ་འབདཝ་ལས་ཁོང་ལུ་དགོཔ་ཟེར་རུང་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་ནིའི་དོན་ལས་ཆུ་བཀྲམ་སྤེལ་འདི་རྒྱུན་ཆད་མེདཔ་སྦེ་དགོཔ་ཡོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་གེ། པ་ཀི་སི་ཐན་གཞུང་གིས་རྒྱལ་ཁབ་འདི་ནང་ཆརཔ་ཤུགས་སྦེ་རྐྱབ་མི་འདི་གིས་ཆུ་རུད་སྦོམ་སྦེ་ཐོན་པའི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་དེ་འདུག། ཏེ་འདས་པའི་བདུན་ཕྲག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་སྟོང་ཕྲག་མ་ལངམ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་དེ་མི་ས་ཡ་30ལྷགཔ་ཅིག་སྡོད་ས་མེདཔ་བཟོ་ཡོདཔ་ཨིན་པས། ད་རུང་ཆརཔ་མང་སུ་ཅིག་རྐྱབ་ནི་ཨིན་པའི་སྔོན་བརྡ་འབད་དེ་ཡོདཔ་ལས་རྒྱལ་ཁབ་འདི་གིས་རྒྱལ་སྤྱིའི་མི་སྡེ་ཚུ་ལུ་ཏེ་ཉེན་སྐྱོབ་ཀྱི་རྒྱབ་སྐྱོར་འབད་དགོ་པའི་གི་ཞུ་བ་འབད་དེ་འདུག། ཁ་ཙ་མི་34ལུ་ཤི་རྐྱེན་བྱུང་མི་འདི་བརྩིས་ཏེ་སྤྱི་ཟླ་དྲུག་པའི་ཟླཝ་ཕྱེད་ལས་ད་ལྟོ་ཚུན་ཚོད་མི་937ལུ་ཤི་རྐྱེན་བྱུང་ནུག། འཛམ་གླིང་སྤྱི་ཚོགས་ཀྱི་ཉེན་སྐྱོབ་ལས་སྡེ་དང་འཁྲིལཝ་ད་ཉུང་ཤོས་ར་མི་འབུམ་གཅིག་དང་སྟོང་ཕྲག་84དེ་ཅིག་ཉེན་སྲུང་གི་ས་གོ་ནང་ལུ་བསྐྱལ་ཏེ་ཡོདཔ་ཨིན་མས། ཏེ་པ་ཀི་སི་ཐན་གྱི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་བཀོད་མི་ནང་ལུ་ཤི་རྐྱེན་བྱུང་མི་གི་གྲས་ལས་ཕྱེད་ཀ་ལྷགཔ་ཅིག་ར་བ་ལུ་ཅི་སི་ཐན་དང་སིན་གྱི་མངའ་སྡེ་ཚུ་ནང་ལུ་ཆུ་རུད་སྦོམ་སྦེ་ཐོན་མི་ནང་བྱུང་སྟེ་ཡོད་ཟེར་ཨིན་མས། དེ་ཡང་བ་ལུ་ཅི་སི་ཐན་མངའ་སྡེ་ནང་ཆརཔ་མི་ལི་མི་ཊར་298དང་སིན་གྱི་མངའ་སྡེ་ནང་ལུ་མི་ལི་མི་ཊར་689རྐྱབ་སྟེ་ཡོདཔ་ད་དེ་ཡང་ལོ་30གི་སྤྱིར་སྙོམས་དང་ཕྱདཔ་ད་ལུ་བརྒྱ་ཆ་400དེ་ཅིག་གིས་མཐོ་ཡོདཔ་ཨིན་མས། རྒྱལ་ཁབ་དེ་གི་གནམ་གཤིས་འགྱུར་བའི་བློན་པོ་གིས་འབད་བ་ཅིན་ད་རེས་ཆུ་རུད་དེ་སྦེ་ཐོན་མི་དེ་གནམ་གཤིས་འགྱུར་བ་ལས་བརྟེན་ཏེ་ཨིནམ་སྦེ་བཤདཔ་ཨིན་མས། ཏེ་མོ་གིས་སླབ་མི་ནང་ཨ་རྟག་འབད་བ་ཅིན་རྒྱལ་ཁབ་དེ་ནང་གནམ་བྱཱར་གྱི་ཆརཔ་དེ་ཚར་གསུམ་དང་བཞི་དེ་ཅིག་ལས་བརྒལ་མི་རྐྱབ་དོ་ཡོད་རུང་ད་རེས་ཚར་བརྒྱད་རྐྱབ་སྟེ་ཡོདཔ་ཨིན་མས། ད་རུང་བློན་པོ་དེ་གིས་བཤད་མི་ནང་ཆརཔ་མ་ཆད་པར་རྐྱབ་མི་དེ་གིས་འབྲེལ་ཡོད་དབང་འཛིན་ཚུ་གནོད་སྐྱོན་རྐྱབ་སའི་ས་གོ་ནང་ལུ་ལྷོད་མི་ཚུགས་དོ་ཡོདཔ་ལས་ཉེན་སྐྱོབ་ཀྱི་ལཱ་ཚུ་འབད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་མཇུག་བསྡུཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ཧེ་མའི་བཀོད་ཚོགས་ཀྱི་མདོ་ཆེན་དང་ཁག་འབགཔ་ཅིག་གིས་ཏེ་ནག་སུ་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ཟླཝ་ཕྱེད་དང་བཞི་བཞི་རེ་བཀལ་ནུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་མི་སྡེ་འགོ་ཁྲིདཔ་ཚུ་ལུ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་བརྩམ་པའི་སྐོར་ལས་སྦྱོང་བརྡར་བྱིནམ་ཨིན་པས། པ་ཀི་སི་ཐན་གཞུང་གིས་ཆུ་རུད་ཐོན་མི་དེ་གིས་ཏེ་མི་སྟོང་ཕྲག་མ་ལངམ་ཅིག་ལུ་ཤི་རྐྱེན་བྱུང་བའི་གི་ཤུལ་མ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚབས་ཆེན་གྱི་གནས་སྟངས་སྦེ་གསལ་བསྒྲགས་འབད་དེ་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་ལུ་ཏེ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་དང་ཡང་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་རྩ་འབད་བ་ཅིན་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་ཚུ་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཏེ་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་རྩིས་ལྷབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བྱེད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་། རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་སྟོནམ་ཨིནམ་ད་འཐུས་མི་ཚུ་ལུ་ཁ་ཐུག་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། ལྷག་པར་དུ་ལས་འཆར་དེ་གིས་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རི་སྦེ་ཐོབ་ནི་མེདཔ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་གཉེར་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་ www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253899དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་དེ་སྤྱི་ཟླ་དགུ་པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་དགུ་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་བཅུག་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐབ་དེ་ལས་ཀ་རི་དང་རྡོབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་དགུ་པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་10་ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་22600་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མེའོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་14་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་བཙུན་ཆོག་ཨོམ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལི་ལགས་ཀྱིས་ཁོ་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་སྣུམ་འཁོར་ནང་འདྲེན་འཐབ་མི་དེ་གནས་སྐབས་ཅིག་གི་དོན་ལས་བཀག་དམ་འབད་དེ་ཡོདཔ་ཨིན། ཕྱི་རྒྱལ་ལུ་འགྱོ་ནི་གི་དོན་ལས་ལམ་ཡིག་བཟོ་མི་ལེ་ཤ་སྦེ་འོང་མི་དེ་གིས་ལམ་ཡིག་གི་ཀི་དེབ་ཧེམ་དེ་རྫོགས་སོངམ་ལས་ལམ་ཡིག་གི་ཡིག་ཆ་གྱངས་ཁ་དེ་བྱིན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྤྱི་ཟླ་འདི་གི་སྤྱི་ཚེས་21་གི་ཚེ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལི་ལགས་ཀྱིས་ཁོ་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན། སྐུ་ཚབ་དཱ་ལི་ལགས་འདི་འབྲུག་ལུ་རྒྱ་གར་གྱི་སྐུ་ཚབ་སྦེ་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་བསྐོ་བཞག་གནང་ཡོདཔ་ཨིན། ངོ་སྤྲོད་ཡིག་ཆ་ཕུལ་ནིའི་དོན་ལུ་སྐུ་ཚབ་དེ་རྫོང་ནང་ལུ་རང་ལུ་ཆིབས་གྲལ་བརྩམས་ཏེ་གདན་འདྲེན་ཞུ་ཡོདཔ་ཨིན། ཏེ་ངོ་སྤྲོད་ཡིག་ཆ་ཚུ་ཕུལ་ཚར་བའི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་སྐུ་ཚབ་དང་སྐུ་ཚབ་ཀྱི་ཨམ་ནམ་ར་ཏ་དཱ་ལི་ལགས་དེ་ལས་སྐུ་ཚབ་ཀྱི་ཕྱག་ཞུ་སྟེ་ཡོད་མི་རྒྱ་གར་གྱི་འཐུས་མི་སྡེ་ཚན་དེ་ལུ་མཇལ་འཕྲད་གནང་ཡི། འབྲུག་ལུ་སྐུ་ཚབ་སྦེ་བསྐོ་བཞག་མ་གནང་པའི་ཧེ་མ་ཁོ་གིས་ཡུ་ཨེསི་ཨེ་གི་ས་གནས་ཝ་ཤིང་ཊོན་ལུ་ཡོད་པའི་རྒྱ་གར་གྱི་སྐུ་ཚབ་ཡིག་ཚང་ནང་སྐུ་ཚབ་འོགམ་སྦེ་ཕྱག་ཞུ་ནུག། རྒྱ་གར་གྱིས་འབྲུག་ལུ་དོན་གཅོད་ཡིག་ཚང་དང་པ་སྤྱི་ལོ་1968་ལུ་གཞི་བཙུགས་འབད་བའི་ཤུལ་སྤྱི་ལོ་1978་ལས་སྐུ་ཚབ་ཡིག་ཚང་སྦེ་བཟོ་ནུག། ཏེ་སྐུ་ཚབ་ཡིག་ཚང་གཞི་བཙུགས་འབད་ཞིནམ་ལས་ཚུར་འབྲུག་ལུ་རྒྱ་གར་གྱི་སྐུ་ཚབ་18་ཀྱིས་ཕྱག་ཞུ་སྟེ་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་སྒྲིང་སྒྲིང་དང་རྩ་བརྟན་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་24་གི་ཚེ་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329་ལུ་མི་ཁུངས་ཀྱི་སྐྱིད་སྡུག་གནང་ཡི། མི་ཁུངས་ཀྱི་སྐྱིད་སྡུག་ཞུ་མི་ཚུ་ཡང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་ཚུ་གི་ཨ་ལོ་དང་ཨམ་སྲུ་དེ་ལས་ཕམ་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་21གི་དྲོ་པ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་དེ་ལས་སྐྱིད་སྡུག་ཞུ་མི་ཁོང་རའི་ནང་མི་བཟའ་ཚང་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་ཞབས་མཆོག་གིས་སྐྱིད་སྡུག་ཐོབ་མི་ཚུ་ལུ་མ་འོངས་པའི་མི་རབས་ཚུ་ལུ་ཁེ་ཕན་འབྱུང་ནི་གི་དོན་ལས་འབྲུག་པའི་མི་ཁུངས་ཀྱི་འགན་ཁུར་འབག་སྟེ་རྒྱལ་ཁབ་ཀྱི་དམིགས་དོན་སྒྲུབ་ཐབས་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་ཞུ་དགོ་པའི་སྐོར་ལས་གསུངས་གནང་ནུག། ཏེ་མི་དབང་མཆོག་གིས་ད་ལྟོ་ཚུན་ཚོད་མི་ངོམ་སྟོང་ཕྲག་24ལྷགཔ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་ཚར་ཏེ་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་གིས་གོ་གནས་གནས་རིམ་ཆུང་བ་ཚུ་ལུ་ཁྲུས་ཚེམ་ནང་ཁྱད་རིག་སྦྱོང་བརྡར་བྱིན་ནི་གི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་21ལས་འགོ་བཙུགས་ནུག། ཟླཝ་ལྔ་གི་སྦྱོང་བརྡར་འདི་ནང་ལུ་རྒྱལ་པོའི་གཟིམ་དཔོན་ཡིག་ཚང་འོག་གི་ལས་འགུལ་དང་ལས་སྡེ་ཁག་ཚུ་ནང་ལས་ལཱ་འབད་མི་70གི་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་ཁོང་རའི་ལཱ་འབད་མི་ཚུ་ལུ་འོང་འབབ་ཀྱི་རིག་རྩལ་ལེ་ཤ་ཅིག་ར་གོ་སྐབས་བྱིན་ནི་སྦེ་ཡོད་མི་གི་གྲས་ལས་གཅིག་ཨིན་མས། སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་ནང་གོ་གནས་ཆུང་བ་ཚུ་ལུ་འོང་འབབ་འབད་བའི་གི་སྦྱོང་བརྡར་བྱིན་དགོ་པའི་གི་སྐོར་ལས་བཀའ་རྒྱ་གནང་མི་དང་འཁྲིལ་ཏེ་ཨིན་མས། ཏེ་མི་དབང་མཆོག་གིས་ལས་སྡེ་ཁག་གི་འགོ་དཔོན་ཚུ་དང་མཇལ་འཕྲད་གནང་བའི་གི་སྐབས་ལུ་ཞི་གཡོགཔ་གོ་གནས་ཆུང་བ་ཚུ་ལུ་གཡོག་ནང་ལས་དགོངས་ཞུ་འབད་བའི་ཤུལ་ཁོང་གི་མ་རྩ་གི་ཐད་ཁར་ཚ་གྱང་ཡོད་ཟེར་གསུངས་གནང་ནུག། དེ་གིས་སྦེ་ལས་སྡེ་ཚུ་གིས་ལས་སྡེ་ནང་ལཱ་འབད་མི་ཚུ་ལུ་རིག་རྩལ་བྱིན་ཏེ་སྦེ་ཤུལ་ལས་ཁོ་རའི་མི་ཚེ་ནང་འོང་འབབ་བཟོ་ཚུགས་པའི་གི་གོ་སྐབས་བཟོ་དགོ་ཟེར་གསུངས་ནུག། ཏེ་མི་དབང་མངའ་ཞབས་མཆོག་ལས་བཀའ་རྒྱ་གནང་མི་དང་བསྟུན་རྒྱལ་པོའི་གཟིམ་དཔོན་ཡིག་ཚང་གིས་ཚེམ་གྱི་སྦྱོང་བརྡར་འདི་མོ་བཏབ་འབད་ཡོདཔ་ཨིན་མས། དེ་ཡང་སྦྱོང་བརྡར་དེ་གི་དོན་ལུ་དུས་ཚོད་ལེ་ཤ་མ་འགོར་བའི་ཁར་ལུ་ཟད་འགྲོ་མར་ཕབ་འབད་ནི་གི་དོན་ལུ་ཧེ་མ་མངའ་བདག་རྒྱལ་པོའི་ལས་འགུལ་གྱི་འོག་ལུ་དམག་སྡེའི་ཨམ་སྲུ་ཚུ་ལུ་གཞི་རྟེན་ཚེམ་གྱི་སྦྱོང་བརྡར་བྱིན་ཡོད་པའི་གི་མཐུན་རྐྱེན་ཚུ་ལག་ལེན་འཐབ་སྟེ་སྦེ་འདུག། དེ་དང་གཅིག་ཁར་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་སྦྱོང་བརྡར་དེ་ནང་ཟད་འགྲོ་ཚད་ཅིག་སྦེ་བཏང་མི་དེ་གིས་སྦྱོང་བརྡར་འབད་མི་ཚུ་གི་བློ་སྟོབས་བཙུགས་ཚུགས་པའི་གི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕྱི་དངུལ་གསོག་འཇོག་མར་ཕབ་འགྱོ་མི་དེ་བཀག་ནི་གི་དོན་ལུ་དངུལ་རྩིས་ལྷན་ཁག་གིས་སྤྱི་ཟླ་འདི་གི་སྤྱི་ཚེས་19ལས་སྣུམ་འཁོར་ནང་འདྲེན་འཐབ་ནི་དེ་གནས་སྐབས་ཅིག་གི་དོན་ལས་བཀག་དམ་འབད་དེ་ཡོདཔ་ཨིན། ཨིན་རུང་ནང་འདྲེན་བཀག་དམ་དེ་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་གི་གནས་སྟངས་དང་བསྟུན་ཟླཝ་དྲུག་གི་རྒྱབ་ལས་བསྐྱར་ཞིབ་འབད་ནི་ཨིན་མས། ཏེ་ཁྱབ་བསྒྲགས་དེ་ཡང་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཅིག་ལུ་འགྱུར་བའི་དུས་ཚོད་ཁར་འབད་དེ་ཡོདཔ་ད་རྒྱལ་ཁབ་ལ་ལུ་ཅིག་ནང་དེ་བཟུམ་གྱི་བཀག་དམ་ཚུ་འབད་དེ་ཡོདཔ་ཨིན་མས། ད་རེས་ཕྱི་དངུལ་གསོག་འཇོག་མར་ཕབ་འགྱོ་མི་དང་བསྟུན་གཞུང་གིས་གནས་སྐབས་ཅིག་གི་དོན་ལས་སྣུམ་འཁོར་ཚུ་ནང་འདྲེན་འབད་ནི་ལས་བཀག་ཆ་འབད་མི་དེ་ཟད་འགྲོ་མར་ཕབ་འབད་ནི་གི་ཐབས་ཤེས་ཅིག་ཨིན་མས། ཏེ་བར་ཁམས་ཅིག་ཁར་བློན་ཆེན་གྱིས་ཤར་ཕྱོགས་ཁ་ཐུག་ལུ་གཟིགས་སྐོར་གནང་པར་བྱོན་པའི་སྐབས་ལོ་གཉིས་ཀྱི་ཧེ་མ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་300དེ་ཅིག་འབད་ས་ལས་ད་རེས་ཡུ་ཨེསི་ཌོ་ལར་ས་ཡ་850དེ་ཅིག་ལུ་མར་ཕབ་སོང་སྟེ་ཡོདཔ་སྦེ་གསུངས་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དེ་ཡར་དྲག་མ་འགྱོ་བ་ཅིན་ད་རེས་ཡོད་པའི་ཕྱི་དངུལ་གསོག་འཇོག་དེ་གིས་ཟླཝ་15དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་14པའི་དོན་ཚན་བདུན་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ཉུང་ཤོས་ར་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་འཛིན་སྐྱོང་ངེས་པར་འཐབ་དགོ་ཟེར་བཀོད་དེ་ཡོདཔ་ཨིན། ཨིན་རུང་ལྷན་ཁག་གི་ཁྱབ་བསྒྲགས་དང་འཁྲིལ་བ་ཅིན་ནང་འདྲེན་གྱི་བཀག་ཆ་དེ་དངུལ་ཀྲམ་ས་ཡ་ཕྱེད་དང་གཉིས་ལས་མ་ལྷག་པའི་དགོས་མཁོ་ཆེ་བའི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་དེ་ལས་སོ་ནམ་འཕྲུལ་ཆས་ཚུ་ལུ་འབད་དེ་མེདཔ་སྦེ་ཨིན་མས། དེ་བཟུམ་སྦེ་ལྟ་བཤལ་གྱི་དོན་ལུ་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ལུ་ཡང་བཀག་ཆ་འབད་དེ་མེད་པའི་ཁར་གླ་འཁོར་སོར་ནི་སྦེ་ཡོད་མི་གློག་ཤུགས་ལུ་བརྟེན་པའི་གླ་འཁོར་དང་ས་སྣུམ་ལག་ལེན་འཐབ་མི་གླ་འཁོར་གཉིས་ཆ་ར་ལུ་ཡང་བཀག་ཆ་འབད་དེ་མེདཔ་སྦེ་ཨིན་མས། ཨིན་རུང་སྣུམ་འཁོར་ནང་འདྲེན་གྱི་དོན་ལུ་ད་རེས་ལས་མཁོ་མངགས་འབད་མི་ཚུ་ནང་འདྲེན་འབད་མི་ཚུགས་ནི་ཨིནམ་ལས་རྒྱལ་ཁབ་ནང་སྣུམ་འཁོར་དང་ནང་འདྲེན་འབད་མི་ལས་སྡེ་ཚུ་གིས་བཀལ་མི་ནང་གནད་དོན་དེ་ལས་བརྟེན་ཁོང་གི་ཚོང་ལཱ་ཚུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། For STCBL, import and sale. འབྲུག་ཚོང་འབྲེལ་ལས་འཛིན་གྱི་དོན་ལུ་འོང་འབབ་གཙོ་བོ་ར་སྣུམ་འཁོར་ནང་འདྲེན་འབད་ནི་དང་བཙོང་མི་དེ་གིས་ཐོབ་ཨིན། དེ་འབདཝ་ལས་ནང་འདྲེན་བཀག་ཆ་འབད་མི་དེ་གིས་ཐོ་སྦོམ་སྦེ་ར་ཕོག་འོང་། ཏེ་ང་བཅས་ཀྱི་སྣུམ་འཁོར་ནང་འདྲེན་འབད་མི་དང་བཙོང་མི་ཚུ་ཡང་ཡུ་ཨེསི་ཌོ་ལར་སྟོང་ཕྲག་20ལས་ལྷག་མི་ཚུ་འབདཝ་ལས་ད་རིས་ལས་འགོ་བཙུགས་ཏེ་ང་བཅས་ཀྱི་སྣུམ་འཁོར་ཚུ་ནང་འདྲེན་འབད་མི་ཚུགས་ནི་མས། Able to sustain through this moratorium. Government could allow us. གཞུང་གིས་ཧེ་མ་ལས་མཁོ་མངགས་འབད་ཚར་མི་སྣུམ་འཁོར་ཚུ་ནང་འདྲེན་འབད་བཅུག་པ་ཅིན་དེ་གིས་ང་བཅས་ནཱ་ལུ་ཟླཝ་གཉིས་ཀྱིས་ལང་ཚུགས་པའི་སྣུམ་འཁོར་ཚུ་ནང་འདྲེན་འབད་ཚུགས་ནི་མས། 2 months ལ། ཏེ་ན་ཧིང་འབྲུག་རྒྱལ་ཁབ་ཀྱིས་སྣུམ་འཁོར་8600ལྷགཔ་ཅིག་ནང་འདྲེན་འབད་དེ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དང་པ་ལས་དྲུག་པ་ཚུན་ཚོད་རྒྱལ་ཁབ་ཀྱིས་འཁོར་ལོ་གཉིས་འབད་མི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་བརྩིས་ཏེ་སྣུམ་འཁོར་3700ལྷགཔ་ཅིག་ནང་འདྲེན་འབད་དེ་འདུག། ཏེ་རྒྱལ་ཁབ་ནང་ཕྱི་དངུལ་ཚུ་ཡང་གློག་མེ་དང་གཏེར་ཁ་ཕྱིར་ཚོང་འཐབ་མི་དེ་ལས་ལྟ་བཤལ་དང་འབྲུག་མི་ཕྱི་རྒྱལ་ལས་ཕར་སྡོད་མི་ཚུ་བརྒྱུད་དེ་ཐོབ་དོ་ཡོདཔ་ཨིན་མས། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་འཛམ་གླིང་གི་དཔལ་འབྱོར་ལུ་ཐོ་ཕོག་སྟེ་ཡོད་མི་དང་འབྲེལ་འབྲུག་རྒྱལ་ཁབ་ཀྱི་ཕྱི་དངུལ་ཚུ་རེ་བ་བསྐྱེད་མི་དང་འཁྲིལ་ཏེ་ཐོབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་སྒྲིལ་ཚོགས་པ་འདི་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་ཡོདཔ་ད་ཚོགས་པ་འདི་ལུ་སྲིད་ཚོགས་ཐོ་བཀོད་གྲུབ་པའི་ལག་ཁྱེར་འདི་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་བྱིན་ཡོདཔ་ཨིན། དེ་གིས་སྦེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་གི་གྱངས་ཁ་འདི་ལྔ་ལུ་ལྷོད་ཡོདཔ་ཨིན། སྲིད་དོན་ཚོགས་པ་གསརཔ་འབྲུག་མཐུན་སྒྲིལ་ཚོགས་པའི་གཙོ་འཛིན་འདི་ཧེ་མ་སྤྱི་ཚོགས་ནང་ལུ་བྱང་ཐིམ་ཕུག་འདེམས་ཁོངས་ལས་འབྲུག་ཕུན་སུམ་ཚོགས་པའི་འཐུས་མི་སྦེ་ཕྱག་ཞུ་ཡོད་མི་ཀུན་དགའ་ཚེ་རིང་ཨིན་མས། གཙོ་འཛིན་གྱི་སླབ་མི་ནང་འབྲུག་མཐུན་སྒྲིལ་ཚོགས་པའི་ཁས་བླངས་གསལ་བསྒྲགས་དང་ལྟ་བ་ཚུ་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་དང་མཐུནམ་སྦེ་ཡོད་ཟེར་ཨིན་མས། ང་བཅས་ར་ཧོངས་ལས་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཉེ་རང་ཡིད་ཆེས་ཏེ་དེ་བ་ཡང་ལྷགཔ་སྦེ་འདི་ཏེ་ང་བཅས་ག་ཅི་མནོཝ་སྨོ་ཟེར་བ་ཅིན་ཏེ་གུས་ཞབས་ལགས་ཨ་ནེམ་ཅིག་ཏེ་བཙག་འཐུ་ལྷན་ཚོགས་དང་འབྲུག་པའི་མི་སེར་གྱིས་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་ནི་གི་ཏེ་ཐུགས་གཏདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདི་གནམ་མེད་ས་མེད་ཏེ་ད་ཕྱི་རུ་མི་ལོ་མ་ཚུགས་ནི་གི་ཚ་གྱང་སྦེ་ཏེ་བསྐྱེདཔ་མས་ཟེར་ཞུ་ནི། ཚོགས་པ་འདི་གི་གཙོ་འཛིན་འོགམ་འདི་ཁྲིམས་ཤིང་འདེམས་ཁོངས་ནང་ལས་སྤྱན་སྔ་ཚེ་རིང་ཨིན་མས། ཁོ་གིས་འབད་བ་ཅིན་ཚོགས་པ་འདི་གིས་མགྱོགས་པ་ར་རྒྱལ་ཁབ་ནང་འཁོད་ལུ་གོམས་འདྲིས་ལྟ་སྐོར་ལུ་འགྱོ་ནིའི་ལས་རིམ་ཡོདཔ་ལས་དེ་གི་ཐད་ལུ་བཙག་འཐུ་ལྷན་ཚོགས་ཀྱི་འགོ་དཔོན་ཚུ་ལས་ཁ་བཀོད་དང་བསླབ་བྱ་ཚུ་ལེན་འོང་ཟེར་ཨིན་མས། ད་རེས་ཚོགས་པ་འདི་ལུ་འདེམས་ངོ་47འབད་ས་ལས་འདེམས་ངོ་30དེ་ཅིག་ཏན་ཏན་བཟོ་སྟེ་ཡོདཔ་ཨིན་མས། འདེམས་ངོ་ཚུ་གི་གྲས་ལས་12ཨམ་སྲུ་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལས་ཞུ་ཡིག་འདི་དུས་ཅི་སྤྱི་ཟླ་ལྔ་པའི་ནང་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལུ་མཐར་འཁྱོལ་མི་གི་གྱངས་ཁ་འདི་ཧེ་མའི་ལོ་ལྔ་དང་ཕྱདཔ་ད་མཐོ་ཤོས་ཅིག་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་ཀྱི་གྲུབ་འབྲས་འདི་སྤྱི་ཟླ་འདི་གི་སྤྱི་ཚེས་24ལུ་གསལ་བསྒྲགས་འབད་དེ་ཡོདཔ་ད་ཆོས་རྒྱུགས་ནང་ལས་མཐར་འཁྱོལ་མི་བརྒྱ་ཆ་65མ་ལངམ་ཅིག་ཐོན་མི་འདི་ཧེ་མའི་ལོ་བཞི་དང་ཕྱདཔ་ད་བརྒྱ་ཆ་24ལྷགཔ་ཅིག་གིས་ཡར་སེང་སོང་ནུག། དེ་བཟུམ་སྦེ་ན་ཧིང་དང་ཕྱདཔ་ད་དུས་ཅི་ཆོས་རྒྱུགས་ནང་ལས་མཐར་འཁྱོལ་མི་འདི་བརྒྱ་ཆ་38ཀྱིས་མཐོ་སུ་སྦེ་ཐོབ་སྟེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་དུས་ཅི་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་ཐོན་མི་འདི་ཡང་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་སྔོན་འགྲོའི་ཆོས་རྒྱུགས་རྐྱབ་མི་ཉུང་སུ་ཡོད་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་ཚུགས་ཁམས་ཅིག་ཁར་རྐྱབ་མི་སྔོན་འགྲོའི་ཆོས་རྒྱུགས་འདི་ནང་ལུ་ཕྱིའི་རྒྱལ་ཁབ་དང་རྒྱལ་ཁབ་ནང་འཁོད་ཀྱི་གཙུག་ལག་སློབ་སྡེ་160ལྷགཔ་ཅིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2500ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ནང་ལས་ཆོས་རྒྱུགས་རྐྱབ་མི་1600ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་ཡོདཔ་ད་ད་ལས་ཕར་ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་ནང་ཞི་གཡོག་གི་ཆོས་རྒྱུགས་ངོ་མ་ནང་ལུ་གྲལ་ཁར་གཏོགས་ཆོག་ནི་ཨིན་མས། དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྐུགས་ཀྱི་ཚད་གཞི་དང་འཁྲིལཝ་ད་ཞི་གཡོག་གི་ཆོས་རྒྱུགས་ངོ་མ་རྐྱབ་ནིའི་དོན་ལས་སྔོན་འགྲོའི་ཆོས་རྒྱུགས་ནང་ལུ་སྐུགས་ཚད་བརྒྱ་ཆ་50ཐོབ་དགོཔ་སྦེ་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་འདི་ཡང་དབྱེ་ཁག་བཞི་སྦེ་ཡོདཔ་ད་དེ་ཡང་རྫོང་ཁ་དང་ཨིང་ལིཤ་དེ་ལས་རྩིས་ཀྱི་དབྱེ་ཁག་གཉིས་འབདཝ་ད་དབྱེ་ཁག་རེ་གི་སྐུགས་25འདུག། དེ་ནང་ལས་རྫོང་ཁ་གི་དབྱེ་ཁག་ནང་ལུ་ལེགས་ཤོམ་རྐྱབ་ཡོདཔ་སྦེ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་སྔོན་འགྲོ་གི་ཆོས་རྒྱུགས་རྐྱབ་མི་མཐོ་རིམ་ཤེས་ཚད་མཐར་འཁྱོལ་མི་3000ལྷགཔ་ཅིག་ཡོདཔ་སྦེ་གསལ་བསྒྲགས་འབད་ཡོད་རུང་400ལྷགཔ་ཅིག་ཆོས་རྒྱུགས་རྐྱབ་པར་མ་ལྷོད་པས། ད་ལས་ཕར་ཁོང་སྔོན་འགྲོའི་ཆོས་རྒྱུགས་མཐར་འཁྱོལ་མི་ཚུ་གིས་གཡོག་གི་ས་སྟོང་600དེ་ཅིག་ཡོད་མི་ཚུ་གི་དོན་ལུ་ཞི་གཡོག་གི་ཆོས་རྒྱུགས་ངོ་མ་ནང་ལུ་དོ་འགྲན་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་འོག་གི་མི་མང་གསོ་བའི་ལས་ཁུངས་ཀྱིས་སང་ཕོད་རྒྱལ་ཡོངས་ཀྱི་གནས་ཚད་ཁར་བི་ཊ་མིན་ཌི་གི་དབྱེ་ཞིབ་ལས་རིམ་ཅིག་འགོ་འདྲེན་འཐབ་ནིའི་འཆར་གཞི་འདུག། དེ་ཡང་བར་སྐབས་ཅིག་ཁར་ཞིབ་འཇུག་ཅིག་འགོ་འདྲེན་འཐབ་མི་ནང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ནདཔ་མང་ཤོས་ཅིག་ལུ་ར་བི་ཊ་མིན་ཌི་མ་ལངམ་པར་ཡོདཔ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་མི་སྟོང་ཕྲག་ལྷགཔ་ཅིག་ལུ་དབྱེ་ཞིབ་འབད་ས་ལས་ནདཔ་700ལྷགཔ་ཅིག་ལུ་བི་ཊ་མིན་ཌི་མ་ལངམ་པར་ཡོདཔ་སྦེ་ཐོན་ནུག། ཞིབ་འཇུག་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་ཁྱད་ཆོས་ཚུ་དང་མི་མང་གསོ་བའི་ལས་ཁུངས་ཀྱིས་འདས་པའི་ལོ་གཉིས་ཀྱི་རིང་འབད་ཡོདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ལོ་གཉིས་ཀྱི་ཧེ་མ་བི་ཊ་མིན་བརྟག་དཔྱད་འབད་ནི་གི་འཕྲུལ་ཆས་འདི་ལྷོད་ཞིནམ་ལས་ཚུར་སྨན་ཁང་འདི་ནང་བི་ཊ་མིན་ཌི་གི་དབྱེ་ཞིབ་ནང་ཐད་བརྟན་ཏོག་ཏོ་ཅིག་འབད་མི་འདི་འགོ་དང་པ་འོང་ཟེར་བཤད་ཅི། ཟས་བཅུད་མཁས་པ་ཚུ་གིས་མིའི་གཟུགས་ཁར་རུ་ཏོག་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལས་བི་ཊ་མིན་ཌི་འདི་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། མི་མང་གསོ་བའི་ལས་ཁུངས་ནང་ལས་ཟས་བཅུད་མཁས་པ་ཧ་རི་པྲ་སཱད་པོཁ་རེལ་གྱིས་སླབ་མི་ནང་བི་ཊ་མིན་ཌི་ལངམ་སྦེ་མེད་མི་ཚུ་གི་གྲས་ལས་མང་ཤོས་ཅིག་ར་ཉིནམ་ནང་གངམ་མ་དེ་མི་བཞེས་སྒོ་བཅུད་ཅན་མ་བཟའ་མི་ཚུ་ཨིནམ་འོང་ཟེར་བཤད་ཅི། ཁོ་གིས་སླབ་མི་ནང་བརྟག་དཔྱད་འབད་བའི་སྐབས་ཨ་ལུ་མ་སྐྱེས་ཉིནམ་གཅིག་འགྱོ་མི་ལས་འགོ་བཙུགས་ལོ་94ཚུན་གྱི་བར་ན་འབད་མི་ནདཔ་ཚུ་ལུ་བི་ཊ་མིན་ཌི་འདི་མ་ལངམ་པར་ཡོདཔ་སྦེ་ཐོན་ཡི་ཟེར་ཨིནམ་ད་དེ་གིས་ནད་རྟགས་ཚུ་ཡང་ཐང་ཆད་ནི་དང་རུ་ཏོ་ན་ནི་དེ་ལས་ཤ་རྒྱུས་ཚུ་རྩ་སྒྲིལ་ནི་དང་རྐང་སྣ་བཙོང་ནི་ཚུ་ཐོནམ་ཨིན་མས། ཏེ་གཟུགས་ཁར་ལུ་བི་ཊ་མིན་ཌི་འདི་ལངམ་སྦེ་མེད་པ་ཅིན་རུ་ཏོ་ཚུ་འཇམ་ཆུ་ཆུ་བཟོ་ཞིནམ་ལས་རུ་ཏོ་སེ་གུ་བཏངམ་ཨིན་མས། ཨ་ལུ་ཚུ་ལུ་བི་ཊ་མིན་ཌི་ལངམ་སྦེ་མེད་པ་ཅིན་གཟུགས་ཀྱི་ཡན་ལག་གུ་སྐྱོན་ཞུགས་ཏེ་ཕོཝ་རྒྱག་ནི་ལུ་དཀའ་ངལ་ཡོདཔ་ཨིན་མས། ཟས་བཅུད་མཁས་པ་ཧ་རི་པྲ་སཱད་ཀྱིས་བཤད་མི་ནང་དྲོ་པ་ཆུ་ཚོད་10ལས་ཕྱི་རུ་ཁམས་ཆུ་ཚོད་3གྱི་བར་ན་ཉིནམ་ནང་ལུ་སྐར་མ་15ལས་20གི་བར་ན་སྡོད་དེ་འབད་བ་ཅིན་རང་གི་གཟུགས་ཁར་ལུ་བི་ཊ་མིན་ཌི་ཐོབ་ཚུགས་ཟེར་ཨིན་མས། ད་རུང་གཟུགས་ཁར་ལུ་བི་ཊ་མིན་ཌི་ཐོབ་ནི་གི་དོན་ལུ་ཉ་ཤ་ཡི་རིགས་ཚུ་དང་སྒོང་རྡོག་གི་ནང་ན་ཡི་སེརཔོ་འདི་ཚུ་བཟའ་དགོ་ཟེར་བཤདཔ་ཨིན་མས། མི་མང་གསོ་བའི་ལས་ཁུངས་ཀྱིས་བཀོད་མི་ནང་ཞིབ་འཇུག་འདི་གིས་སྦེ་ཁོང་ལུ་རྒྱལ་ཡོངས་ཀྱི་གནས་ཚད་ཁར་དབྱེ་ཞིབ་འབད་དགོཔ་སྦེ་བརྡ་བཏོན་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ཚུ་ནང་ཐིམ་ཕུག་ལམ་ཡིག་སྡེ་ཚན་ནང་ལུ་ཕྱིའི་རྒྱལ་ཁབ་ནང་འགྱོ་ནི་གི་དོན་ལས་ལམ་ཡིག་བཟོ་མི་ལེ་ཤ་སྦེ་འོང་མི་དེ་གིས་ལམ་ཡིག་གི་ཀི་དེབ་ཧེམ་འདི་རྫོགས་སོཔ་ཨིན་མས། དེ་ཡང་ལམ་ཡིག་ཡིག་ཚང་དེ་ནང་ལུ་ཉིནམ་རེ་ནང་ལུ་མི་300དེ་ཅིག་ལམ་ཡིག་བཟོ་བར་འོང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ལམ་ཡིག་ཡིག་ཚང་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་འགྲུལ་ལམ་ཡིག་གྱངས་ཁ་འདི་བྱིན་ནི་འགོ་བཙུགས་ཏེ་སྦེ་འདུག། ཨ་ནི་འདི་ད་ཅི་ཉིནམ་ལམ་ཡིག་ཡིག་ཚང་ནང་གི་འགོ་དཔོན་ཚུ་ཉིན་མའི་ལྟོ་བཟའ་ནི་གི་དུས་ཚོད་ཅིག་ཨིན་རུང་ལམ་ཡིག་བཟོ་མི་གི་འགོ་དཔོན་ཚུ་མི་ཚུ་ལས་ཡིག་ཆ་ཚུ་བསྡུ་བའི་བསྒང་ར་འདུག། 150 NOC མིན་འདུག་མས། 150ནངས་པ་བྱིན་ད་མས་ལགས། ནངས་པ་ཏུ་རུ། ཏེ་ལམ་ལུགས་དང་འཁྲིལ་བ་ཅིན་ཡིག་ཆ་ཚུ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་12ཚུན་ཚོད་ལེན་ནི་དང་ཉིན་མ་ཆུ་ཚོད་2ལས་ལམ་ཡིག་བཟོ་ཚར་ཏེ་ཡོད་མི་ཚུ་བྱིནམ་ཨིན་མས། དེ་དང་གཅིག་ཁར་ནད་ཡམས་མ་ཐོན་པའི་ཧེ་མ་སྡེ་ཚན་འདི་གིས་ལོ་གཅིག་ནང་ལུ་ལམ་ཡིག་13000བཟོ་མི་འདི་མཐོ་ཤོས་ཅིག་ཨིན་རུང་དུས་ཅི་ཧེ་མའི་ཟླཝ་དྲུག་གི་ནང་འཁོད་ལུ་ར་19000བཟོ་སྟེ་བཀྲམ་ནུག། དེ་གིས་སྦེ་ད་རེས་ལམ་ཡིག་ཀི་དེབ་ཧེམ་འདི་རྫོགས་སོཔ་ལས་ལམ་འགྲུལ་ལམ་ཡིག་གྱངས་ཁ་འདི་བྱིན་དོ་ཡོདཔ་སྦེ་བཤད་ཅི། ད་ཨ་རྟག་འབད་བ་ཅིན་ལམ་ཡིག་གི་ཡིག་ཆ་འདི་མི་ཁུངས་ངོ་སྤྲོད་ལག་ཁྱེར་མེད་མི་ཚུ་ལུ་རྐྱངམ་ཅིག་བྱིན་དོ་ཡོད་རུང་ད་རེས་ཉིནམ་ལྔ་གི་ནང་འཁོད་ལུ་ར་ལམ་འགྲུལ་ཡིག་ཆ་གྱངས་ཁ་8000ལྷགཔ་ཅིག་བྱིན་ཚར་ཏེ་ཡོདཔ་ཨིན་མས། ང་བཅས་ཀྱི་ད་ནི་ལམ་འགྲུལ་ཡིག་ཆ་ཊེ་ཝེལ་ཌོ་ཀུ་མེནཊ་འདི་ཏེ་ང་བཅས་ཀྱིས་མ་ལངམ་ལངམ་སྦེ་ཡོད། ཏེ་ད་ལས་ཕར་ཡོདཔ་ཅིག་ཟླཝ་བརྒྱད་དགུ་དེ་ཅིག་གིས་ལང་ནི་གི་ཡང་ང་བཅས་ལུ་ཨ་ནི་ཡོད། དེ་འབདཝ་ལས་དཀའ་ངལ་གནམ་མེད་ས་མེད་སྦོམ་འདི་ག་ནི་ཡང་མེད་ཟེར་ཞུ་ནི། ཏེ་འབྲུག་ལུ་ལམ་ཡིག་ཧེམ་འདི་འཇར་མ་ནི་རྒྱལ་ཁབ་ནང་ལས་ནང་འདྲེན་འཐབ་དོ་ཡོདཔ་ད་ལམ་ཡིག་ཧེམ་ཚུ་ཡང་ཤུལ་མའི་ཟླཝ་ནང་ལུ་ལྷོད་ནི་སྦེ་ཡོད་ཟེར་ཨིན་མས། ལམ་ཡིག་ཧེམ་འདི་ལོ་10གྱི་དོན་ལས་ཨིན་རུང་ལམ་ཡིག་གྱངས་ཁ་འདི་ལོ་ལྔ་ལས་བརྒལ་ཆག་ནི་མེདཔ་ཨིན་མས། ཏེ་ལམ་ཡིག་ཡིག་ཚང་དང་འཁྲིལཝ་ད་དེ་སྦེ་ལམ་ཡིག་བཟོ་མི་ཡར་སེང་འགྱོ་མི་འདི་ཡང་གཅིག་ཕྱི་རྒྱལ་ལུ་འགྱོ་ནི་གི་དོན་ལས་IELTS རྐྱབ་མི་འདི་གིས་ཨིནམ་སྦེ་བཤད་ཅི། ད་རུང་ལམ་ཡིག་ཡིག་ཚང་གི་ཁ་ཐུག་ལས་གཞུང་གིས་ལམ་ཡིག་བྱིན་ནི་གི་བཀག་ཆ་འབད་ནི་ཟེར་མ་བདེན་པའི་གཏམ་དར་ཁྱབ་འགྱོ་མི་འདི་གིས་ལམ་ཡིག་བཟོ་ནི་གི་གྱངས་ཁ་འདི་ཡར་སེང་སོང་ཡི་ཟེར་ཨིན་མས། གཞུང་ལས་བཀའ་རྒྱ་མེད་ང་བཅས་ལུ་ད་བཀག་རྐྱབ་དགོ་པས། དེ་རུང་གཞུང་ལས་བཀའ་རྒྱ་མེད་པ་ཅིན་ད་ང་བཅས་ཀྱིས་འདི་ཏེ་ང་བཅས་ལས་ཁུངས་ཨ་ནི་ག་ཅི་མགྲོན་སྐྱོང་ལས་ཁུངས་པོ་རོ་ཊོ་ཀོལ་ཌི་པཱརཊ་མེནཊ་ཁ་ཐུག་ལས་འདི་ཏེ་ང་བཅས་ཀྱིས་མི་ཚུ་ལུ་ཨ་ནི་རོགས་མི་སེར་གྱི་ཞབས་ཏོག་མས་པ་ལགས། ཨ་ནི་འདི་ནང་ཏེ་ཉིད་ལས་རོགས་ག་ཅི་ལོ་ལམ་ཡིག་འདི་ཁོང་ར་གི་རོགས་ཨ་ནི་ག་ཅི་ལོ་རའིཊ་སོ་ཁོང་ར་གི་ཨ་ནི་རའིཊ་ཨིན་པས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཁོང་ལུ་རོགས་རྒྱབ་སྐྱོར་འབད་ནི་མ་གཏོགས་བཀག་རྐྱབ་ནི་གི་ཨ་ནི་ཚུ་ག་ནི་ཡང་མེད་ལགས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་ཡིག་བཟོ་བར་འོང་མི་འདི་ཚར་གཅིག་གུ་ཡར་སེང་སོང་སྟེ་ཡོད་པའི་ཁར་ལཱ་འབད་མི་ལངམ་སྦེ་མེདཔ་ལས་ལམ་ཡིག་དུས་ཚོད་ཁར་བཟོ་སྟེ་བཀྲམ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། པཱསི་པོརཊ་འདི་ཉིནམ་བདུན་གྱི་རྒྱབ་ཁ་ལས་ལེན་པར་ཤོག་ཟེར་གསུངས་ཏེ་པ་ལགས། ཏེ་དེ་འབད་ནི་གི་ད་རིས་སླབ་ད་ཉིནམ་བདུན་འགྱོ་ནི་འདི་གིས་ང་ལེན་པར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ང་པཱསི་པོརཊ་བཟོ་དགོ་མི་གནད་དོན་གཙོ་བོ་ར་མར་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་མཐོ་རིམ་ཤེས་ཚད་སྦྱང་པར་འགྱོ་ནི་གི་མནོ་བསམ་བཏང་སྟེ་གིས་སྦེ་བཟོ་འོང་ཡི་ཟེར་ཞུ་ནི་ཨིན་ལགས། ཁ་ཙ་ཁ་ཉིནམ་ང་ཨེཔ་ལའི་འབད་འོངམ་ད་ལུ་ཏེ་མི་ལེ་ཤ་འོང་སྟེ་ལགས། ཏེ་ཨ་ནཱ་ཨོ་ཕིསི་ནང་ཡང་མ་ཤོང་པར་ག་ར་ལའིན་སྒྲིག་སྟེ་ར་འོང་སྟེ་ཏེ་ད་ང་པཱསི་པོརཊ་བཟོ་འོང་མི་འདི་ད་ཏེ་ཕར་ཕྱི་རྒྱལ་ཁབ་ནང་ལཱ་འཚོལ་ནི་སྦེ་ཨ་ནི་སྦེ་འོང་ཡི་ལགས། ཏེ་ད་རིས་ནངས་པ་མི་མང་ཤོས་ཅིག་གིས་ར་ཕྱི་ཁར་འགྱོ་ནི་གི་གོ་སྐབས་ལེན་དོ་ཡོད་མི་དེ་གིས་ལམ་ཡིག་བཟོ་བར་འོང་མི་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་མི་སྡེ་ཚན་ཅིག་བལ་པོ་ལུ་འགྱོ་ནི་འདི་འགོ་བཙུགས་ལོང་མེད་པར་མཇུག་བསྡུ་དགོཔ་ཐོན་སོངམ་ལས་རྣམ་རྟོག་ལངས་ཡོདཔ་ཨིན་མས། ཏེ་ཁོང་མི་བདུན་འབད་མི་སྡེ་ཚན་ཅིག་བལ་པོ་གི་ཏྲི་བྷུ་ཝན་གནམ་གྲུ་ཐང་ནང་ལུ་ལྷོདཔ་ད་རྒྱལ་ཁབ་འདི་ནང་འཛུལ་མ་བཅུག་ནི་འདི་གིས་ལོག་འོང་དགོཔ་ཐོན་ནུག། ཁོང་གིས་སླབ་མི་ནང་ཁོང་ཆ་ཁྱབ་སྤྱིར་བཏང་གི་ལམ་ཡིག་འདི་མེན་པར་ལམ་འགྲུལ་གྱི་ཡིག་ཆ་འབག་སྟེ་ཡོདཔ་ལས་བཅོས་ཐམ་བྱིན་མ་བཏུབ་ཟེར་ཨིན་མས། ཁོང་ཆ་ཁྱབ་བལ་པོ་ལུ་ལྷོད་ལོང་མེད་པར་ལོག་སྤ་རོ་ལུ་འོང་དགོཔ་ཐོན་ནུག། ཁོང་ལ་ལུ་ཅིག་གཞུང་འབྲེལ་གྱི་དོན་ལུ་དང་ལ་ལུ་ཚོང་རྐྱབ་པར་དེ་ལས་ལ་ལུ་ངལ་རྩོལ་ལུ་སོང་ཡོདཔ་ཨིན་མས། ཧེ་མ་བཟུམ་སྦེ་འགྲུལ་པ་ཚུ་ལུ་བཅོས་ཐམ་གྱི་ཞབས་ཏོག་འདི་གནམ་གྲུ་ཐང་ནང་ལྷོདཔ་ད་ཐོབ་ཚུགསཔ་ཨིན་རུང་ཁོང་གིས་སླབ་མི་ནང་ཁོང་ཆ་ཁྱབ་ལམ་འགྲུལ་གྱི་ཡིག་ཆ་འབག་སྟེ་འབདཝ་ལས་ཞབས་ཏོག་འདི་བྱིན་མ་བཏུབ་ཟེར་བཤད་ཅི། དེ་གུ་ལོག་རྒྱལ་ཁབ་ནང་འོང་ནི་གི་གནམ་གྲུའི་ཤོག་འཛིན་མེད་མི་ཚུ་ལོག་འོང་ནི་གི་དོན་ལས་གནམ་གྲུའི་གླ་སྤྲོད་དགོཔ་ཐོན་ཡི་ཟེར་ཨིན་མས། འགྲུལ་པ་ཅིག་གིས་སླབ་མི་ནང་བལ་པོ་ལུ་འགྱོ་ནི་དང་ལོག་འོང་ནི་གི་དོན་ལས་ཁོ་གིས་དངུལ་ཀྲམ་24000་དེ་ཅིག་ཟད་འགྲོ་བཏང་ཡི་ཟེར་ཨིན་མས། And I have the blue passport. My mother, she ང་ར་ལུ་ལམ་ཡིག་ཧོནམ་འདི་ཡོད་རུང་ངེ་གི་ཨའི་ལུ་ལམ་འགྲུལ་གྱི་ཡིག་ཆ་གྱངས་ཁ་འདི་ཨིན། ང་རའི་ཨའི་འདི་ངལ་གསོ་གི་དོན་ལུ་འཁྱིད་འཁྱིདཔ་ཨིན། ཧེ་མ་བཟུམ་སྦེ་གནམ་གྲུ་ཐང་ནང་ལྷོདཔ་ད་བཅོས་ཐམ་གྱི་ཞབས་ཏོག་འདི་བྱིན་མ་བཏུབ་པར་ལོག་ནཱ་ལུ་བཏང་ད་ཡི། ད་དེ་གི་སྐོར་ལས་ག་ལུ་ཁ་ཉེས་བཀལ་ནི། གཞུང་ལུ་བཀལ་ནི་སྨོ། འབྲུག་མཁའ་འགྲུལ་ལས་འཛིན་ལུ་བཀལ་ནི་སྨོ། ག་གིས་ཡང་ང་བཅས་ལུ་ག་ནི་ཡང་སླབ་མི་བཏུབ་པས། You know, the government, okay? Nobody told us, like, you know. Travel document gila, omaga travel document hebe, doctor ki. གནམ་གྲུ་ཐང་ནང་གི་འགོ་དཔོན་ཚུ་གིས་ང་བཅས་ལུ་ལམ་འགྲུལ་ཡིག་ཆ་འདི་ངོས་ལེན་མི་འབད་ཟེར་ཨིནམ་ད་ང་བཅས་ཆ་ཁྱབ་ཁོང་གིས་རྒྱལ་ཁབ་ནང་འཛུལ་མི་བཅུག་ཟེར་སླབ་སྟེ་དེ་ཡང་ཁོང་རའི་ཁྲིམས་ལུགས་དང་འཁྲིལ་ཏེ་ཨིན་མས། འགོ་དཔོན་ཚུ་གིས་ཡིག་ཆ་འདི་ར་བལྟ་མི་བཏུབ་པས། དེ་འབདཝ་ལས་ལོག་འོང་དགོཔ་ཐོན་ཡི། ང་བཅས་འདི་སྦོ་ལོགས་ཁར་ཨིན་པས། ཐག་རིང་སར་འགྱོ་མི་ཚུ་ག་དེ་སྦེ་འགྱོ་ཚུགས་ག་ཟེར་བའི་ཚ་གྱང་ཡོད། ཕྱི་འབྲེལ་ལྷན་ཁག་ནང་ལུ་སྤྱིར་བཏང་གི་ལམ་ཡིག་ཧོནམ་འདི་རྫོགས་སོངམ་ལས་བདུན་ཕྲག་ལྷགཔ་ཅིག་གི་ཧེ་མ་ལས་ལམ་ཡིག་གི་ཚབ་ལུ་ལམ་འགྲུལ་གྱི་ཡིག་ཆ་ཚུ་བྱིན་ནི་འགོ་བཙུགས་ནུག། ཏེ་སྤྱིར་བཏང་གི་ལམ་ཡིག་ཧོནམ་འདི་གནས་ཡུན་ལོ་10ཡོདཔ་ཨིན་རུང་ལམ་འགྲུལ་ཡིག་ཆ་གྱངས་ཁ་འདི་གནས་ཡུན་ལོ་5ལས་བརྒལ་མེདཔ་ཨིན་མས། ཕྱི་འབྲེལ་བློན་པོ་གིས་གསུངས་མི་ནང་བལ་པོ་བཟུམ་སྦེ་རྒྱལ་ཁབ་ལ་ལུ་ཅིག་ནང་ལམ་འགྲུལ་ཡིག་ཆ་གུ་འགྱོཝ་ད་བཅོས་ཐམ་འདི་ཧེ་མ་ལས་ར་བཟོ་དགོཔ་སྦེ་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་འགྲུལ་པ་ཚུ་གིས་རྒྱལ་ཁབ་ནང་ལས་མ་འགྱོ་ཧེ་མ་ལས་ཁོང་ར་འགྱོ་སའི་རྒྱལ་ཁབ་ནང་གི་བཅོས་ཐམ་གྱི་ལམ་ལུགས་ཚུ་གི་སྐོར་ལས་དྲི་དཔྱད་འབད་དགོ་ཟེར་ཨིན་མས། ཏེ་ལྷན་ཁག་གི་ཁ་ཐུག་ལས་མི་མང་ལུ་གནད་དོན་དེ་གི་སྐོར་ལས་བརྡ་སྤྲོད་ཚུ་ག་དེ་སྦེ་འབད་ཡི་ག་གསལ་ཏོག་ཏོ་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་དང་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་མགར་ས་ལས་བུམ་ཐང་ཚུན་ཚོད་རྐང་སྟོང་སྦེ་འགྱོ་བ་ཅིན་ཉིནམ་20འགོར་འོང་ཟེར་ཨིན་མས། ཨིན་རུང་བང་རྒྱུག་མི་30གིས་སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་གྱི་སྐབས་ཉིནམ་5ནང་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། སི་ནོ་མེན་རེསི་འདི་འཛམ་གླིང་ནང་ལུ་ས་ཁ་མཐོ་སའི་བང་རྒྱུག་ལས་རིམ་ལཱ་ཁག་ཤོས་ཅིག་ཨིནམ་ད་དེ་གིས་གནམ་གཤིས་འགྱུར་འགྲོས་ཀྱི་གནོད་པ་ཚུ་གི་སྐོར་ལས་གོ་བ་བརྡ་སྤྲོད་འབདཝ་ཨིན་མས། མ་གཞི་བང་རྒྱུག་ལས་རིམ་འདི་སྤྱི་ལོ་2021ལུ་འགོ་འདྲེན་འཐབ་ནི་སྦེ་ཡོད་རུང་ནད་ཡམས་འདི་གིས་སྦེ་འབད་མ་ཚུགསཔ་ཨིན་མས། མགར་ས་ལས་བུམ་ཐང་ཚུན་ཚོད་བང་རྒྱུག་སའི་ལམ་འདི་ཨ་ནེ་སྦེ་འོང་ནི་ཨིན་མས། ཏེ་ས་གོ་ལ་ལུ་ཅིག་རྒྱ་མཚོའི་མཐའ་མ་ལས་མི་ཊར་5000ལྷགཔ་ཅིག་གི་ས་ཁར་ཨིན་མས། བང་རྒྱུག་གི་ལས་རིམ་འདི་ཡང་ཀི་ལོ་མི་ཊར་222འབད་མི་ས་ཁ་མཐོ་སའི་ལ་ཤེལ་གྱི་ལམ་སི་ནོ་མེན་ཊེཀ་ཟེར་མི་འདི་དང་འདི་ཚུདཔ་ཨིན་མས། ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ལ་ཤེལ་འགྱོ་མི་ཚུ་གིས་ལམ་འདི་འགོ་ལས་མཇུག་ཚུན་ཚོད་ཉིནམ་20དེ་ཅིག་འགོར་འོང་ཟེར་ཨིན་མས། ལས་རིམ་གྱི་སྐབས་བང་རྒྱུག་མི་དང་ལམ་གྱི་བརྡ་སྟོན་མི་ཚུ་གི་དོན་ལུ་ཇི་པི་ཨེསི་གི་རིམ་ལུགས་ལག་ལེན་འཐབ་ནི་ཨིནམ་ལས་དེ་གིས་བང་རྒྱུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས་པའི་རེ་བ་འདུག། ཏེ་མོ་བཏབ་ཀྱི་བང་རྒྱུག་ལས་རིམ་ཅིག་སྤྱི་ལོ་2019ལུ་འགོ་འདྲེན་འཐབ་ནུག། ད་རེས་ཀྱི་སྐབས་རྒྱལ་སྤྱི་ནང་ལས་བང་རྒྱུག་མི་22དང་འབྲུག་ལས་བང་རྒྱུག་མི་བརྒྱད་ཀྱིས་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ད་གྲ་སྒྲིག་འདི་ཚུད་འོང་ཟེར་ར་ཞུ་ནི་ལགས། ཏེ་བང་རྒྱུག་གི་ད་རེས་ཀྱི་ལས་རིམ་འགོ་བཙུགས་མི་འདི་རྩ་བ་ར་ང་བཅས་ཀྱི་དམིགས་ཡུལ་འབད་རུང་གཞི་རྩ་འབད་རུང་ངོ་མ་འདི་ར་ང་བཅས་ར་གི་གནམ་གཤིས་གནས་སྟངས་ཀྱི་འགྱུར་བ་གི་སྐོར་ལས་ཨིན་ལགས། ང་བཅས་ར་གི་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་སྦེ་ག་དེ་སྦེ་སྟབས་མ་བདེཝ་ཐོན་མི་ན་བང་རྒྱུག་གི་འབད་དགོ་མི་ངོ་མ་འདི་ར་ང་བཅས་ཀྱི་འཛམ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་རྒྱལ་ཁབ་ཆུང་ཀུ་ཅིག་འབད་རུང་ར་གནམ་གཤིས་གནས་སྟངས་ནང་ལུ་གཙོ་བོ་ཤུགས་སྦེ་བཏོན་ཏེ་ཏེ་ཨ་ནི་གི་དོན་ལུ་སྦེ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་བང་རྒྱུག་ལས་རིམ་འདི་གིས་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནི་ལུ་ཕན་ཐོགས་འོང་ཟེར་བཤད་ཅི། བང་མཛོད་ཀྱི་ཐད་ཁར་ལུ་ཡོད་རུང་འཛམ་གླིང་ནང་འབད་རུང་གནམ་མེད་ས་མེད་ད་ཨང་དང་པ་གི་བཟུམ་ཅིག་མས། ཨ་ནི་བཟུམ་སྦེ་ང་བཅས་ར་ལྟ་བཤལ་གྱི་འབད་རུང་ར་ད་ཨང་དང་པ་སྦེ་བཟོ་ནི་གི་ད་རེས་ཀྱི་འགྱུར་བ་འདི་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ་ཐོན་ཡི་ལགས། ཏེ་ཨ་ནི་གི་འབདཝ་ད་ལུ་བང་མཛོད་འདི་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་རང་བཞིན་གྱིས་ར་ང་བཅས་ཀྱི་ལྟ་བཤལ་འདི་ཡང་གོང་འཕེལ་དེ་སྦེ་འགྱོ་འོང་ཟེར་མནོཝ་མས་ལགས། སྤྱི་ཟླ་10པའི་སྤྱི་ཚེས་13ལས་འགོ་བཙུགས་ནི་ཨིན་མི་བང་རྒྱུག་ལས་རིམ་གྱི་དོན་ལས་གསོ་བའི་མཐུན་རྐྱེན་དང་གློ་བུར་གྱི་ཞབས་ཏོག་དེ་ལས་ཞག་སྡོད་ས་དང་གནམ་གཤིས་སྔོན་བརྡ་འབད་མི་སྡེ་ཚན་ཅིག་ཡང་གྲ་སྒྲིག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་དང་འབྲེལ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་རྒྱ་གར་གྱི་ཚོང་ལས་བི་ཧཱན་ཌའི་རེཀཊ་སེ་ལིང་སྒེར་སྡེ་ཚད་འཛིན་ལས་བརྒྱུད་དེ་འབྲུག་རྒྱལ་ཁབ་ནང་ཀིའུ་ནེཊ་ཟེར་བའི་ལས་འཆར་ཅིག་འགོ་བཙུགས་ཡོད་མི་དེ་པི་ར་མིཌ་ཁྱབ་སྤེལ་གྱི་ལས་འཆར་ཅིག་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ལས་འཆར་དེ་གིས་ནོར་འཁྲུལ་དང་རྫུན་ཞུ་གི་བརྡ་དོན་ཚུ་སྤེལ་བའི་ཐོག་ལས་འཐུས་མི་གསརཔ་བཙུགས་ནི་ལུ་གཙོ་བོ་སྟོནམ་ཨིནམ་ད་འཐུས་མི་ཚུ་ལུ་ཁ་ཐུག་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། ལྷག་པར་དུ་ལས་འཆར་དེ་གིས་ཐོན་སྐྱེད་ཚུ་འབྲུག་ནང་འཁོད་ལུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཡོདཔ་མ་གཏོགས་རྡོག་རྡོག་རིལ་རི་སྦེ་ཐོབ་ནི་མེདཔ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁ་ཐུག་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་བེད་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་བརྡ་ཁྱབ་ལས་འཆར་གཞི་བཙུགས་འབད་ནི་ཡང་ལག་ལེན་འཐབ་ནི་བརྡ་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་ཀིའུ་ནེཊ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་མའི་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2001རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་ www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253899དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་དེ་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོ་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་བཅུ་ནི་འཕྲུལ་ཆས་དང་ཨང་གཉིས་པ་ལུ་ཡི་གུ་ཐམ་དེ་ལས་ཀ་རི་དང་གདུབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་7པའི་གི་ཚེས་8ལས་15སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་ གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2326000ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་ནི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མེད། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། མེ་ཡོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཡོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཡོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཡོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo la, you're watching BBS News with me, Kulawati Guragai. In the headlines. Former CSI board director and a contractor sentenced for bribery. Local leaders trained on inclusive development planning. And Pakistan declares national emergency as flood toll nears 1,000. A former board director of the National CSI Development Bank and a contractor were sentenced to 3.5 years each in prison for bribery. The Thimphu District Court passed the judgment on Monday. Former board director Tsewang Tashi and contractor Samten were convicted of bribery surrounding the Samrang Poultry Farm project in Samdrup Jongkhar. Tsewang Tashi, who served as the Agriculture Ministry's planning officer, accepted 1 million ngultrum from Samten as bribe in 2016. As the planning officer of the Agriculture Ministry, Tsewang Tashi was found to have shared the plans of establishing a poultry farm in Samrang with Samten a year before the project was tendered out. According to the judgment, Samten, with the help of an international organization, researched the type of farm details Tsewang Tashi provided him. Bribing Tsewang, Samten was able to win the tender to establish the poultry farm. The Office of the Attorney General also charged Tsewang Tashi with a false asset declaration that concealed profit from a youth business cooperative where he invested funds. However, the court found that he loaned money to the cooperative without interest and the amount he received was only the principal amount. The court also stated that the amount he loaned to the cooperative was borrowed from his relatives in the US. The court also dismissed the charge against Tshewang Tashi of possessing unexplained wealth with funds deposited in four different accounts. Tshewang was able to prove that funds accumulated in his accounts were sent by relatives residing in the US and from his earnings from foreign training. Meanwhile, the ACC is also investigating another case involving Tshewang Tashi, where he, as the chairman of the Board Credit Committee of the CSI Bank, took part in sanctioning a 5 million loan to his son for a meat processing unit. Kinley Dem for BBS News. Following its formal registration as the fifth political party earlier this week, the Druk Thundril Tshogpa declared its first three candidates in Thimphu this morning. The new candidates will represent constituencies in Thimphu, Paro and Punakha. Representing Druk Thundril Tshogpa from South Thimphu for the 2023 parliamentary election is Kinley Dorji, 52, the capital city's former Thrompö. He served the position for two terms spanning a decade. Prior to that, he served as an electrical engineer for 15 years with Bhutan Power Corporation and the Department of Power. The party's candidate for Lamgowangcha constituency in Paro is 46-year-old Sangay Dorji. He specializes in renewable energy, climate change, environment management, and industries. He served as an international expert and consultant for the Punatsangchhu 1 and 2 projects for 5 years. Later, he joined the UN Development Programme as its national energy and environment expert. Kinza Thinley is the party's candidate from Kabji Talo in Punakha. The 43-year-old worked as a cinematographer with Bhutan Broadcasting Service for 8 years and as a tour guide for 7 years. Speaking at the occasion, the party's president Kinga Tshering said the first three candidates broadly represents the STEM, or science, technology, engineering and mathematics fields, which is critical in fulfilling the national ambition of expanding digital and economic horizons. Samten Dolkar, BBS News. An inclusive development planning program is a must to ensure that everyone in the community reaps its benefit. To achieve this, the Bhutan Centre for Media and Democracy trained local leaders of Thimphu and Paro to frame development plans and programs through people's participation. The centre's GNH-based planning toolkit was applied while chalking out the plans. Local leaders of the two districts shared their experiences of adopting this inclusive planning process at a meeting in the capital. According to one of the participants, they overlooked many emerging social issues like waste management, youth unemployment, and gender disparity in the past. They were not incorporated in the community-based programs. Henceforth, when we organize our meetings, we will find a suitable time and make everyone participate in it. We will let persons with disabilities to participate and include their needs and issues in our plans. Civil servants and youth will also have new ideas to share, so if we could consult with all of them, then we can implement our plans smoothly. Such inclusive planning process will help the local government members to share the ground reality while preparing the 13th five-year plan. ནཱ་ལས་ཕར་འཆར་གཞི་12པ་དེ་མཇུག་བསྡུ་སྟེ་གི་སྦེ། BCMD program has immensely benefited us. The 12th five-year plan is yet to complete and 13th five-year plan is going to happen soon. So to develop the 13th plan for new local leaders like us, it is an important experience. གནམ་མེད་ས་མེད་ཕན་ཐོགས་དེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། Parliamentarians were also supportive of this method of holistic planning process at the community level. How to combat or reduce domestic violence and then youth unemployment and addressing social issues like, you know, people with disabilities. I feel that it is very much alongside, and once the budget is allocated to the local government, I think it's their decision, it's their priority, so they have to prioritize, and I'm sure that they can achieve. the BCMD launched the GNH-based planning toolkit in October last year. It has eight tools based on the four GNH pillars, including the good governance and relationship mapping. At the local level, people are beginning to realize that their community so far has been exclusive to, you know, head of the families, and it has left out vulnerable sections of the population. For instance, the senior citizens, people with disabilities. These people are not consulted for their needs. Throughout training, they are beginning to realize that their consultation needs to be more inclusive of different sections of the population. If financial resources are adequate, the center plans to replicate similar training to local leaders in other districts. The Bhutan Center for Media and Democracy is a civil society organization with the objective of ensuring a vibrant democracy through citizen engagement. For Karma Wangdi, this is Pema Lhaden, BBS News. Call it a stampede or a cattle drive, several areas of the capital turn into a wild west sometimes. The scene gets troublesome for the residents and motorists as there are no cowboys to herd the stray cattle. And the issue is rampant despite the Thromde office raising the penalty by 1,000 ngultrum for the owners in August last year. This is not a rural place somewhere in Bhutan, but some days one can get the feel of it with cattle and other domestic animals straying in and around the city and oftentimes on the road. While some may not see it as a major issue, it is affecting the residents and particularly the vegetable vendors. 2-3 days ཨམ་ཅིག་ནཱ་འོང་མས། ནཱ་འོང་མས། དེ་ལས་ང་བཅས་ They come every 2 to 3 days. They dig through our garbage, and when we are busy inside, they eat our vegetables. And they attack us when we shoo them away. They also block the road and the way for vehicles. ཨ་ནི་ང་བཅས་ཟླཝ་ད་ཨ་ནི་འབད་ནི་བྱུང་མི་འདུག། བ་དང་འུ་ནུ་བ་ཨོ་ཕ་ཁམ་པུ་ར་བཙོག་པ་བཙོག་པ་བཅོ་ནི་ཁྱི་ཐར་ནི། The cattle defecate here and make the surrounding dirty, and they block all the ways. It is very inconvenient. We have to clean all cow dungs, and it is inconvenient for the customers too. If the owners could take care of their cattle, we would be grateful. ཧང་ད་འུ་ནུ་བ་བ་ད་ཟིན་ཨན་ཐ་ནི་ལ་བཀའ་དྲིན་ཆེ་ལེ་ལ་ནི་མིན་ཅ། There are no reports of traffic accidents due to stray animals with the traffic police so far. But motorists frequenting highways in Thimphu say stray animals, especially cattle, stand in the middle of roads, bringing entire traffic to a halt at times. Cattle hitting vehicles is also becoming common. As per Thimphu Thromde, they have collected around 72,000 ngultrum as penalty for the fiscal year 2021 to 2022 from the owners of the stray animals. འགོ་དང་པ་ར་300 ནང་ལས་འགོ་བཙུགས་བཙུགསཔ་མས་ལགས། ད་འདི་གི་ཤུལ་ལས་དོ་རུང་ཨ་ནི་གིས་མི་བཏུབ་པས། Initially, the penalty started from 300 ngultrum. We raised it to 500 later because the fine was minimal and the cases were not going down. This fine also didn't work. The cases kept increasing each passing day and a lot of problems were reported. So with the Animal Husbandry's director, we made agreement with Sethar Tshogpa and increased the fee to 1,500. ཨ་ནཱ་ལས་ཨ་ཙི་ཅིག་1500 རེ་སྦེ་བཟོ་གེ་ཟེར་སླབ་སྦེ་ཨ་ནཱ་ལས་ཨ་ནེམ་ཅིག་བཟོ་བཟོཝ་ཨིན་ཟེར་ཞུ་ནི་ལགས། Currently, Thromde has deployed cattle guards monitoring the Thromde area for any stray animals. Yet, with only five people inspecting from Dechencholing in the north to Babesa in south throughout the week, they say it is still a challenge. མི་སེར་འདི་ཚུ་གིས་ཀམ་པི་ལེན་རྐྱབ། Sometimes, irrespective of the day and night, people make complaints that the cattle are destroying their vegetable garden, and some complain of not being able to sleep because of the noise. We have to attend to such complaints. Today, animals caught are impounded for a week, during which the owners are allowed to claim their animals after paying the penalty. If caught for the second time, the penalty doubles. Unclaimed animals are taken to the Semchen Sethar Tshogpa every Saturday. The Thromde took five cattle to the Tshogpa recently. Samten Dolkar, BBS News. Residents of Gelephu welcomed the first ever ice cream plant in the district recently. The plant not only produces fresh ice cream to beat the heat, but also serves as a market for the surplus milk of the livestock rearing farmers group in the Gewog. There is enough and more fodder for cattle, especially during the monsoon months. Enough fodder means abundant milk. The abundance is overwhelming the farmers group Gelephu Om Detsen. The group can't take in all the supply, leaving the farmers without a market. And along came the ice cream plant, absorbing the surplus milk. अब बिहानको मात्रै दुध ल्याउनु भयो। The group takes milk for only morning hours. What we get in the evening has no market and it goes to waste. But now the ice cream manufacturing unit has come to our rescue for our surplus milk. राम्रो भएको छ, फाइदा भएको छ। In the past, sometimes they used to return our milk, and at that time there was no ice cream manufacturing unit. The rate of milk was very less and was not revised. Now, with the revision of feed price, they have revised the milk price. Apao ice cream plant, as the name suggests, is a pleasant surprise for the farmers. The plant has the capacity to take in 60 liters of milk per day. However, the plant has temporarily stopped production. It ran out of packaging materials. Today they are waiting for the materials from India to resume production. We have already ordered, and they said it will take a few days to make the bulk at the first time. So we are just waiting. We will be receiving it within this week. The 13.2 million ngultrum plant is located along the Gelephu-Trongsa highway at Shetikhare. Farmers are hoping for the plant to resume production, as it is the peak season for the cattle to have enough fodder, which translates to more milk. For Karma Wangdi in Gelephu, Tshering Zam, BBS News. Over in Pemagatshel, a group of farmers are reaping the benefits of a mega greenhouse project. The farmers set up the mega greenhouse, which is the first of its kind in the district, early this year to grow chili. Encouraged by the bountiful harvest, they are now motivated to cultivate chili throughout the year. 65-year-old Bumchu Wangdi of Chimung village is busy harvesting chili from the mega greenhouse. The greenhouse, worth 3 million ngultrum, is constructed on his 60 decimal land in January with fund support from the district agriculture sector and the Gewog administration. While Bumchu cultivates chili on one row of the greenhouse, a farmers group from the village grow the spice on another row. It is their fourth harvest this season, and they still have two more harvests before the season ends. ད་རེས་ཀྱི་ཨ་ནི་མེ་ག་གིརིན་ཧའུསི་ནང་གི་ལཱ་གི། The productivity is much better when cultivating in the mega greenhouse compared with growing the spice in open field. It hasn't even been a year and I have a bountiful yield already. Cultivating inside the mega greenhouse is much better. If we plant the crop outdoors, the weeds grow very fast and we don't get time for weeding. Moreover, the crop gets infected by fungus when there is heavy rainfall and doesn't grow well if there is continuous sunshine. In the absence of a mega greenhouse, the plants would die when there is heavy rainfall. And with the smaller greenhouse, even the production was lesser. However, with this mega greenhouse, we can grow crops on a commercial scale. However, they are challenged with an acute shortage of water due to lack of containers to store the rainwater. As a result, the group could cultivate only on one row for this season. Farmers said although they were told to harvest rainwater from this greenhouse, they could not do so due to lack of container. Today, they water the chili plants manually. They have drilled holes on greenhouse during the construction, but we don't have the materials. So we have used the containers we use in our homes to store water, which we had to take back to store drinking water. Due to shortage of water, we could not cultivate on one row. If we have some containers, then we can harvest rainwater. We cannot use drinking water for irrigation as there is a shortage of water in the village. We would be thankful if we are provided drums and pipes to store and water the plants. But the issue could be solved sooner. According to the District Agriculture Office, they are looking into the possibility of giving automated irrigation system in the mega greenhouse. The office is currently discussing the matter with specialists from the Agricultural Machinery Center in Paro and Agriculture Research and Development Center in Wengkhar. The office added that the facility will be installed within this year so the farmers can use it during winter chili cultivation. Meanwhile, Bhumchu Wangdi and the members of the Chimung Vegetable Group have already sown chili seeds in preparation for the winter chili cultivation. All they need is interventions for an uninterrupted supply of irrigation water to enjoy harvest in abundance this winter. For Thinley Dorji and Pema Gatshel, Samten Dolkar, BBS News. The Pakistan government has declared a national emergency after heavy rain triggered historic flooding in the country. Nearly 1,000 people died and more than 30 million are without shelter due to record rainfall during the last few weeks. The South Asian country has urged international community to help with relief efforts amid forecasts of more rain. At least 937 people have been killed since mid-June, including 34 yesterday. According to United Nations Relief Agency, at least 184,000 people have been evacuated to relief camps. Pakistan's National Disaster Management Authority said more than half of the casualties are from the two worst-hit provinces of Balochistan and Sindh. They have received 298 millimeter and 689 millimeter rains respectively this year, which is about 400% more than the 30-year average. Country's Minister for Climate blamed climate change for the deadliest flooding in more than a decade. She said that the country was going through its eighth monsoon cycle. Normally, Pakistan only has three to four cycles of rain. The minister added continuous rainfall is making relief efforts difficult due to inability of authorities to reach affected areas. Phup Khyem for BBS News. Reminder of the headlines. Former CSI board director and a contractor sentenced for bribery. Local leaders trained on inclusive development planning. And Pakistan declares national emergency as flood toll nears 1,000. And in our weather forecast, the weather is expected to be cloudy with moderate to heavy rainfall over southern, central and eastern parts of the country during the next two days. On Tuesday, the weather is likely to be cloudy with light to moderate rain in the south and light rain in the rest of the places. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for watching. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Wangdi and Mr. Yeshe Dorji, Foreign Exchange Officers, at 05-253-889 or 02-323-111 or extension number 225 during office hours. The Office of Consumer Protection informs the general public that QNet, a scheme that is operated in Bhutan by Vian Direct Selling Private Limited, India, is a pyramid promotional scheme. This scheme emphasizes on continuous recruitment of new downline members through misleading information, and the commissions that are paid out are based on the recruitment of members rather than on actual sale of products. Furthermore, apart from some questionable products offered online, there are no substantive products offered within Bhutan. Such schemes are unsustainable and will eventually collapse, after which members will not receive the promised payouts or even be able to recoup their investments. Such scheme contravenes the Rule 38 of the Consumer Protection Rules and Regulations 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore deemed illegal. Therefore, the Office of Consumer Protection directs all existing promoters and members of QNet to immediately discontinue promotion of the scheme and recruitment of the downline members. The general public is also advised to refrain from participating in this scheme. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. New Ambassador of India to Bhutan presents credentials to His Majesty the King. Finance Ministry suspends import of vehicles to retain depleting foreign currency reserves. And Passport Division issues travel document amid shortage of ordinary passport booklet. The new ambassador of India to Bhutan, Sudhakar Dalela, presented his credentials to His Majesty the King at the throne room of the Tashichho Dzong on 20th August. He was appointed as the ambassador of India to Bhutan earlier this month. The new ambassador was escorted in a chibral ceremony to the Tashichho Dzong. The ambassador, his wife Namrata Dalela, and the Indian delegation accompanying him received an audience with His Majesty the King and Her Majesty the Gyaltsuen following the credentials ceremony. Prior to this appointment, he was the Deputy Chief of Mission at the Indian Embassy in Washington, USA. India established its first diplomatic office in Bhutan in 1968, which then became the Indian Embassy in Bhutan in 1978. Since the first mission was established, 18 ambassadors have served in Bhutan, furthering the long-standing relations of friendship and cooperation between the two countries. Yeshe Gyaltsuen, BBS News. His Majesty granted citizenship kidu to 329 family members of RBA and RBP personnel on Wednesday. The family members receiving kidu were the children and spouses of armed force personnel. His Majesty the King also granted an audience to the personnel and their families receiving kidu at the Tendethang of the Tashichho Dzong on 24th August. His Majesty reminded the beneficiaries of the kidu of their foremost responsibilities as Bhutanese citizens to strengthen the fabric of nation as a united people and work towards all important goal of nation building for the benefit of future generations. His Majesty the King has granted citizenship to over 24,000 beneficiaries till date in an ongoing process of granting kidu. His Majesty's Secretariat launched a specialized tailoring course for its support staff in the elementary service personnel, general support personnel and operational categories on 20th August. 70 people employed across various projects and agencies under His Majesty's Secretariat who expressed an interest in learning tailoring are participating in the 5-month-long course. This is part of a series of trainings that HMS is planning to offer its employees as an opportunity for them to learn new income-generating skills. The initiative is in accordance with the royal command granted to the civil service earlier this month to explore suitable trainings for the support staff. During an audience to a group of heads of civil service agencies, His Majesty the King expressed concerns over the financial stability of civil servants in the ESP and GSP categories post-retirement. His Majesty commanded that agencies create opportunities for their employees to gain new skills which they may be able to use to generate income later in life. In line with this royal command, His Majesty's Secretariat piloted the tailoring program, which it was able to do in record time and with minimal expenses, using the resources from the HOPE project, which has conducted basic tailoring courses for wives of armed force personnel over the years as a royal project. His Majesty's Secretariat hopes that these trainings, which it intends to carry out with prudent budgeting to avoid outsized expenditure, will enable employees to become more resilient and encourage a culture of lifelong learning throughout the public service. Yeshe Gyaltsuen, BBS News. To save the country's plunging foreign currency reserves, the Finance Ministry has suspended the import of vehicles. The decision came into effect from 19th August. The suspension will be reviewed and amended in 6 months from now, depending on the situation of the foreign currency reserves. The announcement comes amid news of countries in the region facing severe economic crisis, to some even imposing similar measures to retain declining foreign currency reserves. The suspension on import of vehicles is one of the government's solutions to reduce spending amid falling foreign currency reserves. The Prime Minister, during his recent tour in the East, said that the country's foreign currency reserves depleted to around 850 million US dollars from around 1.3 billion US dollars about 2 years ago. He said that will last only about 15 months if the country's economic situation doesn't improve. Article 14, Section 7 of the Constitution states that a minimum foreign currency reserve that is adequate to meet the cost of not less than 1 year's essential import must be maintained. This is a first step towards trying to control or to take measures for the moment. We are hoping that with this measure, that it will make things better for us and we will not have to impose any further restrictions on import of any other goods, since vehicle import is one of the top 10 imports that we make into the country, and the other imports, which are top imports being essential like raw materials used by industries, we felt that vehicle was something which we thought would be possible for us to impose the moratorium. As per the ministry's notification, the suspension, however, is exempted on three conditions: heavy earth-moving machines, agriculture machinery, and utility vehicles costing less than 1.5 million ngultrum or equivalent to USD 20,000, whichever is less, will be allowed. In addition, vehicles for the use and promotion of tourism shall be exempted from the moratorium. And fossil and electric taxis, which are due for replacement, will also be exempted. Vehicle bookings received after yesterday will also not be permitted. Vehicle dealers in the country said this move will affect them heavily. For STCBL, import and sale of vehicle is the bread and butter of the company, which gives a huge chunk of, I mean, we say profit or revenue to the company. So this will definitely have a very huge impact on the company. And unfortunately, all the vehicles that we import and sell are actually falling above that $20,000 caps. But we have, STCBL over the last few years had diversified. It had gone into petroleum. We are also exporting boulders to Bangladesh, although it's very negligible. And we are also into other businesses. So hopefully, we may be able to sustain through this moratorium. Government could allow us to import all those vehicles which have been ordered by us. That means LC open with the bank la. That means already bank has given the confirmation to our supplier that so many vehicles will be allowed to import for us la. If they allow all those, then our stock may go another 2 months la. Bhutan imported over 8,600 vehicles last year. And this year, from January to June alone, the country imported more than 3,700 vehicles, including two-wheelers and heavy machinery. Export of hydropower, metals and other mines and minerals, Tourism and inflow of remittance are key sources of Bhutan's foreign currency exchanges. But the country could not receive the expected foreign currencies from these sources amid the COVID-19 pandemic. Samten Dolkar, BBS News. The Druk Thindral Tshogpa is officially a registered political party. The party received the certificate of registration from the Election Commission of Bhutan on Monday, taking the number of registered political parties in the country to five. The Druk Thindral Tshogpa is the first new political party in almost a decade to get a registration certificate from the ECB. The former North Thimphu Member of Parliament from Druk Phuensum Tshogpa, Kinga Tshering, is the president of the newly registered party. The president says their manifestos and ideologies are in line with His Majesty's address during last year's National Day. He also said the party will be a value-based political party in pursuit of the gross national happiness values. The feeling is both overwhelming, and on behalf of all our Thindral family and members, a great sense of accomplishment, joy, but at the same time a big worry and anxiety ཟེར་ཞུ་ནི་ཨིན། Because I think this is a trust, as ECB has always maintained the highest of the standards in verifying the documents. It has always been maintained that once the Thindral Tshogpa is approved, the charter and all the documentation belongs to the whole of the nation. Meanwhile, Changa Tshering from Thimshing constituency in Trashigang is the vice president of the party. According to him, the party will seek guidance from the ECB officials on the familiarization tour of the country it wishes to embark on soon. The party, as of now, has confirmed about 30 candidates. There are 12 female candidates. Druk Thindral Tshogpa submitted its application for registration to the ECB in May this year. Pema Saldun Tshering, BBS News. This year's preliminary examination of the Bhutan Civil Service Examination recorded the highest pass percentage in the last 5 years. The PE results declared on Wednesday revealed a pass percentage of 65%, which is an increase of over 24% compared to the past 4 years. Comparing to the last year's performance, it is up by over 38 percentage point. According to the Royal Civil Service Commission, the improvement in performance this year is because lesser number of graduates appeared for the preliminary exam this time than the previous years. More than 2,500 graduates from more than 160 colleges and universities within the country and abroad sat for the exam, which was held earlier this month. Of them, more than 1,600 candidates scored 50% and beyond, meaning they are now qualified to sit for the main examination this October. It is the RCAC's criterion that a graduate must score a minimum of 50% in the PE to sit for the main exam. In terms of individual scores, the highest percentage scored by a graduate is 87%, while the lowest is 12%. The preliminary exam includes four different sections: Dzongkha, English, problem solving, and data interpretation, and each carries 25 marks. Of the four sections, graduates performed well in Dzongkha, followed by data interpretation, English, and problem solving. The RCAC initially announced that more than 3,000 graduates have confirmed for this year's PE. However, over 400 were absent during the exam. The graduates will compete for about 600 vacancies in different categories of the civil service. Samten Dolkar, BBS News. The Department of Public Health under the Health Ministry plans to conduct a nationwide assessment on the vitamin D deficiency in the first quarter of next year. This comes after its recent study revealed that a majority of the screened patients at the National Referral Hospital in Thimphu were suffering from vitamin D deficiency. Of more than 1,000 tested, over 700 patients were found to be vitamin D deficient. The study was done over the past 2 years by the Department of Public Health and the clinical experts of the National Referral Hospital. According to the health officials, this is perhaps the first reliable assessment on vitamin D at the hospital since the testing equipment arrived only 2 years ago. Many of them could have been patients, and then who had limited exposure to sunlight, whose dietary intake must have been very poor. So this could be one reason why vitamin D status was found to be quite deficiency, at the deficiency level. He said through the screenings, it was found that patients ranging from 1-day-old newborns to 94 years old had vitamin D deficiency. The symptoms include fatigue, bone pain, muscle cramps, and mood swings like depression. Acute deficiency of vitamin D softens the bones and causes muscle weakness and bone fracture. It also causes permanent deformities in children, affecting their growth. When our skin is exposed to sunlight, so we have the vitamin D precursor underneath our skin. So this is how vitamin D is formed in our body. So if we have 15 to 20 minutes of exposure to sunlight between 10 to 3 p.m., these are the best times of the day to expose ourselves to sunlight. Prolonged vitamin D deficiency can cause osteoporosis, a disease which is common among the elderly people. This health condition weakens bones to the point where they break easily. The Department of Public Health said the study indicates them to investigate further about the vitamin D deficiency at the national level. The department added such nationally represented assessment will keep them on toes to come up with appropriate interventions to ensure Bhutanese population has enough vitamin D. Meanwhile, also to boost vitamin D, one should eat meat products such as sardines, tuna, salmon and egg yolks. Gyalzong Choden, BBS News. The Passport Division in Thimphu has run out of the ordinary passport booklet due to an overwhelming number of applicants in the recent months. The office receives nearly 300 applicants every day. As a temporary measure, the office started issuing green travel document since the past 2 weeks. This is the scene at the Passport Division office this afternoon. It is past 1 p.m., lunch hour for the officials. But they are busy collecting applications. The office normally accepts applications between 9 and 12 p.m. and issues passports after 2 p.m. The office has issued a staggering 19,000 passports in the last 6 months. Before the pandemic, the highest number of passports the division issued in a year was 13,000. Due to the shortage of ordinary blue passport booklet, the office started issuing the green travel document. It is usually meant for those without a citizenship identity card. And in the last 5 days, the office has issued more than 8,000 travel documents. The good thing is this travel document, we have enough stock, which can easily last for another 6 to 7 months. So we will be issuing this travel document in lieu of ordinary passport until our stock of ordinary passport is replenished. Bhutan imports the ordinary passport booklet from Germany, and the division says the new stocks will arrive in October. The green travel document is valid up to 5 years, whereas the ordinary passport is valid for 10 years. According to the division, increasing number of Bhutanese sitting for the IELTS exam is one of the main reasons for the sudden rise in the numbers. The office added the rumor that the government is restricting issuance of passport has also led to the increase in the number. As far as we are concerned, there is no directive from the government to stop issuance of passport. So if there is no directive from the government, our job, the protocol department, is just to facilitate. And then, since issuance of passport is a public service delivery, we have to extend and then respond to their need. With the sudden rise in numbers and a shortage of manpower, it has become difficult to issue the passport on time. པཱསི་པོརཊ་འདི་ཉིནམ་བདུན་གྱི་རྒྱབ་ཁ་ལས་ལེན་པར་ཤོག་ཟེར་གསུངས་དེ་འབདཝ་ལགས། I was asked to come after 7 days to get the passport, so I came today. I applied for the passport to pursue higher education in Australia. ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་ མཐོ་རིམ་ཤེས་ཚད་སྦྱང་པར་འགྱོ་ནི་གི་མནོ་བསམ་བཏང་སྟེ་གི་སྦེ་བཟོ་འོང་ཡི་ཟེར་ཞུ་ནི་སྦེ་ཨིན་ལགས། Last time when I came to submit my application for the passport, there were a lot of people. The office was crowded with applicants. I made a passport to apply for overseas employment opportunities. And with many opting for better opportunities overseas, the numbers are only expected to increase. Kalzang Choden, BBS News. It came as a shock when a group of Bhutanese travelers had their trip to Nepal cut short right after it started. Seven people were denied entry at the Tribhuvan International Airport in Nepal on Thursday and had to return on Thursday. They said they were refused visas since they were carrying travel documents instead of passports. And just as they left, they were back in Paro from their trip to Nepal. Some of them had gone for official purposes, while some were on business trips and some on vacation. Unlike in the past, when travelers could get visa on arrival at the airport, they said the seven of them were denied the service since they were carrying travel documents. And to make matters worse, they said those who had not purchased their return tickets had to pay for their flight back. One of the passengers said he incurred around 24,000 ngultrum for the round trip. And I have the blue passport. My mother, she got the green one, travel document. And I was taking her for a holiday. In the airport, they didn't allow us to, they didn't give us a visa on arrival. That's it. And then we were deported back. Now I don't know how to go about. Like, who should we blame? You know, the government? Okay. Nobody told us, like, you know. The officials at the airport said our travel document is not accepted and that they cannot allow us to enter their country. They said this is according to their law. They refused to even look at the document, so we had to fly back. Our case may be a minor one, but I'm worried about those who are traveling to far-off places. The Foreign Ministry has been issuing travel documents in place of passports after it ran out of passport booklets more than a week ago. While ordinary passports are blue in color with a validity of 10 years, travel documents are green with 5-year validity. Meanwhile, the foreign minister said some countries such as Nepal require prior visa when entering with travel documents, meaning people need to process their visa in advance before traveling to the destination country. He said travelers need to cross-check the visa procedures in the destination countries before flying out. It is unclear whether the ministry notified the public on this information previously. With additional information from Namgay Wangchuk, Kelzang Choden, BBS News. An ordinary person would take 20 days to reach Bumthang from Gasa on foot, according to the Tourism Council of Bhutan. But 30 runners are looking forward to complete it in 5 days during the Snowman Race. The Snowman Race is a high-altitude ultra-marathon challenging the world's fittest and most elite runners to help raise awareness on the impacts of climate change. The pandemic delayed the race, which was supposed to happen in 2020. This is what the trail looks like from Gasa to Bumthang. Some of these areas lie more than 5,000 meters above sea level. The race will follow a 222-kilometer high-altitude trekking route called the Snowman Trek. According to the Secretariat, ordinary trekkers take up to 20 days to complete the trail. A real-time GPS live tracking system, an offline GPS app for the runners, and route markers will enable the ultra runners to be on track and safe. The initial trial run was held in 2019. 22 international elite runners and eight Bhutanese runners will look to conquer one of the world's most grueling paths on foot. We believe that as far as preparation is concerned by the athletes, it is on track, and similarly on the logistic front also, we are very much on track la, with support from all the stakeholders. The race itself is just a message for this climate change la, the creating awareness, advocacy on the need by the world, global community to take this seriously and do a remedial measures la. He added, the race will help boost tourism in the country. Since it is a global event, naturally, when this race is being promoted, Bhutan will be promoted. So indirectly, this would definitely help in promoting tourism also la. Basic amenities such as health facilities, emergency services, halting points, and a weather forecasting team will be readied for the race, which begins on 13th October. Against the backdrop of staggering mountains and majestic glaciers, the race aspires to bring the world's attention to climate change and its impacts. Tshering Dandup, BBS News. That's all for this week. Thank you for joining us. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Wangdi and Mr. Yeshe Dorji, Foreign Exchange Officers, at 05-253-889 or 02-323-111 or extension number 225 during office hours. The Office of Consumer Protection informs the general public that QNet, a scheme that is operated in Bhutan by Vian Direct Selling Private Limited, India, is a pyramid promotional scheme. This scheme emphasizes on continuous recruitment of new downline members through misleading information, and the commissions that are paid out are based on the recruitment of members rather than on actual sale of products. Furthermore, apart from some questionable products offered online, there are no substantive products offered within Bhutan. Such schemes are unsustainable and will eventually collapse, after which members will not receive the promised payouts or even be able to recoup their investments. Such scheme contravenes the Rule 38 of the Consumer Protection Rules and Regulations 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore deemed illegal. Therefore, the Office of Consumer Protection directs all existing promoters and members of QNet to immediately discontinue promotion of the scheme and recruitment of the downline members. The general public is also advised to refrain from participating in this scheme. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02-322-600 during office hours. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Doa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzang Pola, you're watching BBS News with me, Kulawati Guragai. In the headlines. Former CSI board director and a contractor sentenced for bribery. Local leaders trained on inclusive development planning. And Pakistan declares national emergency as flood toll nears 1,000. A former board director of the National CSI Development Bank and a contractor were sentenced to 3.5 years each in prison for bribery. The Thimphu District Court passed the judgment on Monday. Former board director Tsewang Tashi and contractor Samten were convicted of bribery surrounding the Samrang Poultry Farm project in Samdrup Jongkhar. Tsewang Tashi, who served as the Agriculture Ministry's planning officer, accepted 1 million ngultrum from Samten as bribe in 2016. As the planning officer of the Agriculture Ministry, Tsewang Tashi was found to have shared the plans of establishing a poultry farm in Samrang with Samten a year before the project was tendered out. According to the judgment, Samten, with the help of an international organization, researched the type of farm details Tsewang Tashi provided him. Bribing Tsewang, Samten was able to win the tender to establish the poultry farm. The Office of the Attorney General also charged Tsewang Tashi with a false asset declaration that concealed profit from a youth business cooperative where he invested funds. However, the court found that he loaned money to the cooperative without interest and the amount he received was only the principal amount. The court also stated that the amount he loaned to the cooperative was borrowed from his relatives in the US. The court also dismissed the charge against Tsewang Tashi of possessing unexplained wealth with funds deposited in four different accounts. Tsewang was able to prove that funds accumulated in his accounts were sent by relatives residing in the US and from his earnings from foreign training. Meanwhile, the ACC is also investigating another case involving Tsewang Tashi, where he, as the chairman of the Board Credit Committee of the CSI Bank, took part in sanctioning a 5 million loan to his son for a meat processing unit. Kinley Dem for BBS News. Following its formal registration as the fifth political party earlier this week, the Druk Thundril Tshogpa declared its first three candidates in Thimphu this morning. The new candidates will represent constituencies in Thimphu, Paro and Punakha. Representing Druk Thundril Tshogpa from South Thimphu for the 2023 parliamentary election is Kinley Dorji, 52, the capital city's former Thrompö. He served the position for two terms spanning a decade. Prior to that, he served as an electrical engineer for 15 years with Bhutan Power Corporation and the Department of Power. The party's candidate for Lamgowangcha constituency in Paro is 46-year-old Sangay Dorji. He specializes in renewable energy, climate change, environment management, and industries. He served as an international expert and consultant for the Punatsangchhu 1 and 2 projects for 5 years. Later, he joined the UN Development Programme as its national energy and environment expert. Kinza Thinley is the party's candidate from Kabji Talo in Punakha. The 43-year-old worked as a cinematographer with Bhutan Broadcasting Service for 8 years and as a tour guide for 7 years. Speaking at the occasion, the party's president Kinga Tshering said the first three candidates broadly represents the STEM, or science, technology, engineering and mathematics fields, which is critical in fulfilling the national ambition of expanding digital and economic horizons. Samten Dolkar, BBS News. An inclusive development planning program is a must to ensure that everyone in the community reaps its benefit. To achieve this, the Bhutan Centre for Media and Democracy trained local leaders of Thimphu and Paro to frame development plans and programs through people's participation. The centre's GNH-based planning toolkit was applied while chalking out the plans. Local leaders of the two districts shared their experiences of adopting this inclusive planning process at a meeting in the capital. According to one of the participants, they overlooked many emerging social issues like waste management, youth unemployment, and gender disparity in the past. They were not incorporated in the community-based programs. Henceforth, when we organize our meetings, we will find a suitable time and make everyone participate in it. We will let persons with disabilities to participate and include their needs and issues in our plans. Civil servants and youth will also have new ideas to share, so if we could consult with all of them, then we can implement our plans smoothly. Such inclusive planning process will help the local government members to share the ground reality while preparing the 13th Five-Year Plan. ནཱ་ལས་ཕར་འཆར་གཞི་12པ་དེ་མཇུག་བསྡུ་སྟེ་གི་སྦེ། BCMD program has immensely benefited us. The 12th Five-Year Plan is yet to complete and 13th Five-Year Plan is going to happen soon. So to develop the 13th plan for new local leaders like us, it is an important experience. གནམ་མེད་ས་མེད་ཕན་ཐོགས་དེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། Parliamentarians were also supportive of this method of holistic planning process at the community level. How to combat or reduce domestic violence and then youth unemployment and addressing social issues like, you know, people with disabilities. I feel that it is very much alongside, and once the budget is allocated to the local government, I think it's their decision, it's their priority, so they have to prioritize, and I'm sure that they can achieve. The BCMD launched the GNH-based planning toolkit in October last year. It has eight tools based on the four GNH pillars, including the good governance and relationship mapping. At the local level, people are beginning to realize that their community so far has been exclusive to, you know, head of the families, and it has left out vulnerable sections of the population. For instance, the senior citizens, people with disabilities. These people are not consulted for their needs. Throughout training, they are beginning to realize that their consultation needs to be more inclusive of different sections of the population. If financial resources are adequate, the center plans to replicate similar training to local leaders in other districts. The Bhutan Center for Media and Democracy is a civil society organization with the objective of ensuring a vibrant democracy through citizen engagement. For Karma Wangdi, this is Pema Lhaden, BBS News. Call it a stampede or a cattle drive, several areas of the capital turn into a wild west sometimes. The scene gets troublesome for the residents and motorists as there are no cowboys to herd the stray cattle. And the issue is rampant despite the Thromde office raising the penalty by 1,000 ngultrum for the owners in August last year. This is not a rural place somewhere in Bhutan, but some days one can get the feel of it with cattle and other domestic animals straying in and around the city and oftentimes on the road. While some may not see it as a major issue, it is affecting the residents and particularly the vegetable vendors. Two, three days ཨམ་ཅིག་ནཱ་འོང་མས། ནཱ་འོང་མས། དེ་ལས་ང་བཅས་ They come every two to three days. They dig through our garbage, and when we are busy inside, they eat our vegetables. And they attack us when we shoo them away. They also block the road and the way for vehicles. ཨ་ནི་ང་བཅས་ཟླཝ་ད་ཨ་ནི་འབད་ནི་བྱུང་མི་འདུག། ཝ་དང་འུ་ནུ་བ་འོ་ཕ་ཁམ་པུ་ར་བཙོག་པ་བཙོག་པ་ཅོ་ནི་ཁྱི་ཐར་ནི། The cattle defecate here and make the surrounding dirty, and they block all the ways. It is very inconvenient. We have to clean all cow dungs, and it is inconvenient for the customers too. If the owners could take care of their cattle, we would be grateful. ཧང་ད་འུ་ནུ་ཝ་བ་བདག་འཛིན་ཨ་ནི་འཐབ་ནི་ལགས་བཀའ་དྲིན་ཆེ་ལེ་ལགས། ཨ་ནི་མིན་ཅ། There are no reports of traffic accidents due to stray animals with the traffic police so far. But motorists frequenting highways in Thimphu say stray animals, especially cattle, stand in the middle of roads, bringing entire traffic to a halt at times. Cattle hitting vehicles is also becoming common. As per Thimphu Thromde, they have collected around 72,000 ngultrum as penalty for the fiscal year 2021 to 2022 from the owners of the stray animals. འགོ་དང་པ་ར་300 ནང་ལས་འགོ་བཙུགས་བཙུགསཔ་མས་ལགས། ད་འདི་གི་ཤུལ་ལས་དོ་རུང་ཨ་ནི་གིས་མི་བཏུབ་པས། Initially, the penalty started from 300 ngultrum. We raised it to 500 later because the fine was minimal and the cases were not going down. This fine also didn't work. The cases kept increasing each passing day and a lot of problems were reported. So with the animal husbandry's director, we made agreement with Sethar Tshogpa and increased the fee to 1,500. ཨ་ནཱ་ལས་ཨ་ཙི་ཅིག་1500 རེ་སྦེ་བཟོ་གེ་ཟེར་སླབ་སྦེ་ཨ་ནཱ་ལས་ཨ་ནེམ་ཅིག་བཟོ་བཟོཝ་ཨིན་ཟེར་ཞུ་ནི་ལགས། Currently, Thromde has deployed cattle guards monitoring the Thromde area for any stray animals. Yet, with only five people inspecting from Dechencholing in the north to Babesa in south throughout the week, they say it is still a challenge. མི་སེར་འདི་ཚུ་གིས་ཀམ་པི་ལེན་རྐྱབ། Sometimes, irrespective of the day and night, people make complaints that the cattle are destroying their vegetable garden, and some complain of not being able to sleep because of the noise. We have to attend to such complaints. Today, animals caught are impounded for a week, during which the owners are allowed to claim their animals after paying the penalty. If caught for the second time, the penalty doubles. Unclaimed animals are taken to the Semchen Tsethar Tshogpa every Saturday. The Thromde took five cattle to the Tshogpa recently. Samten Dolkar, BBS News. Residents of Gelephu welcomed the first ever ice cream plant in the district recently. The plant not only produces fresh ice cream to beat the heat, but also serves as a market for the surplus milk of the livestock rearing farmers group in the Gewog. There is enough and more fodder for cattle, especially during the monsoon months. Enough fodder means abundant milk. The abundance is overwhelming the farmers group Gelephu Om Dechen. The group can't take in all the supply, leaving the farmers without a market. And along came the ice cream plant, absorbing the surplus milk. The group takes milk for only morning hours. What we get in the evening has no market and it goes to waste. But now the ice cream manufacturing unit has come to our rescue for our surplus milk. In the past, sometimes they used to return our milk, and at that time there was no ice cream manufacturing unit. The rate of milk was very less and was not revised. Now, with the revision of feed price, they have revised the milk price. A Pao ice cream plant, as the name suggests, is a pleasant surprise for the farmers. The plant has the capacity to take in 60 liters of milk per day. However, the plant has temporarily stopped production. It ran out of packaging materials. Today they are waiting for the materials from India to resume production. We have already ordered, and they said it will take a few days to make the bulk at the first time. So we are just waiting. We will be receiving it within this week. The 13.2 million ngultrum plant is located along the Gelephu-Trongsa highway at Shetikhari. Farmers are hoping for the plant to resume production, as it is the peak season for the cattle to have enough fodder, which translates to more milk. For Karma Wangdi in Gelephu, Tshering Zam, BBS News. Over in Pemagatshel, a group of farmers are reaping the benefits of a mega greenhouse project. The farmers set up the mega greenhouse, which is the first of its kind in the district, early this year to grow chili. Encouraged by the bountiful harvest, they are now motivated to cultivate chili throughout the year. 65-year-old Bumchu Wangdi of Chimung village is busy harvesting chili from the mega greenhouse. The greenhouse, worth 3 million ngultrum, is constructed on his 60 decimal land in January with fund support from the district agriculture sector and the Gewog administration. While Bumchu cultivates chili on one row of the greenhouse, a farmers group from the village grow the spice on another row. It is their fourth harvest this season, and they still have two more harvests before the season ends. ད་རེས་ཀྱི་ཨ་ནི་མེ་ག་གིརིན་ཧའུསི་ནང་གི་ལཱ་གི། The productivity is much better when cultivating in the mega greenhouse compared with growing the spice in open field. It hasn't even been a year and I have a bountiful yield already. ཐོན་ཁུངས་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོབ་ཅི་ཞུ་ནི་ལགས། Cultivating inside the mega greenhouse is much better. If we plant the crop outdoors, the weeds grow very fast and we don't get time for weeding. Moreover, the crop gets infected by fungus when there is heavy rainfall and doesn't grow well if there is continuous sunshine. In the absence of a mega greenhouse, the plants would die when there is heavy rainfall. And with the smaller greenhouse, even the production was lesser. However, with this mega greenhouse, we can grow crops on a commercial scale. However, they are challenged with an acute shortage of water due to lack of containers to store the rainwater. As a result, the group could cultivate only on one row for this season. Farmers said although they were told to harvest rainwater from this greenhouse, they could not do so due to lack of container. Today, they water the chili plants manually. They have drilled holes on greenhouse during the construction, but we don't have the materials. So we have used the containers we use in our homes to store water, which we had to take back to store drinking water. Due to shortage of water, we could not cultivate on one row. If we have some containers, then we can harvest rainwater. We cannot use drinking water for irrigation as there is a shortage of water in the village. We would be thankful if we are provided drums and pipes to store and water the plants. But the issue could be solved sooner. According to the District Agriculture Office, they are looking into the possibility of giving automated irrigation system in the mega greenhouse. The office is currently discussing the matter with specialists from the Agricultural Machinery Center in Paro and Agriculture Research and Development Center in Wengkhar. The office added that the facility will be installed within this year so the farmers can use it during winter chili cultivation. Meanwhile, Bhumchu Wangdi and the members of the Chimung Vegetable Group have already sown chili seeds in preparation for the winter chili cultivation. All they need is interventions for an uninterrupted supply of irrigation water to enjoy harvest in abundance this winter. For Thinley Dorji in Pema Gatshel, Samten Dolkar, BBS News. The Pakistan government has declared a national emergency after heavy rain triggered historic flooding in the country. Nearly 1,000 people died and more than 30 million are without shelter due to record rainfall during the last few weeks. The South Asian country has urged international community to help with relief efforts amid forecasts of more rain. At least 937 people have been killed since mid-June, including 34 yesterday. According to United Nations Relief Agency, at least 184,000 people have been evacuated to relief camps. Pakistan's National Disaster Management Authority said more than half of the casualties are from the two worst-hit provinces of Balochistan and Sindh. They have received 298 millimeter and 689 millimeter rains respectively this year, which is about 400 percent more than the 30-year average. Country's Minister for Climate blamed climate change for the deadliest flooding in more than a decade. She said that the country was going through its eighth monsoon cycle. Normally, Pakistan only has three to four cycles of rain. The minister added continuous rainfall is making relief efforts difficult due to inability of authorities to reach affected areas. Phup Gyem for BBS News. Reminder of the headlines. Former CSI board director and a contractor sentenced for bribery. Local leaders trained on inclusive development planning. And Pakistan declares national emergency as flood toll nears 1,000. And in our weather forecast, the weather is expected to be cloudy with moderate to heavy rainfall over southern, central and eastern parts of the country during the next two days. On Tuesday, the weather is likely to be cloudy with light to moderate rain in the south and light rain in the rest of the places. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for watching. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Wangdi and Mr. Yeshe Dorji, Foreign Exchange Officers, at 05-253-889 or 02-323-111 or extension number 225 during office hours. The Office of Consumer Protection informs the general public that QNet, a scheme that is operated in Bhutan by Vian Direct Selling Private Limited, India, is a pyramid promotional scheme. This scheme emphasizes on continuous recruitment of new downline members through misleading information, and the commissions that are paid out are based on the recruitment of members rather than on actual sale of products. Furthermore, apart from some questionable products offered online, there are no substantive products offered within Bhutan. Such schemes are unsustainable and will eventually collapse, after which members will not receive the promised payouts or even be able to recoup their investments. Such scheme contravenes the Rule 38 of the Consumer Protection Rules and Regulations 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore deemed illegal. Therefore, the Office of Consumer Protection directs all existing promoters and members of QNet to immediately discontinue promotion of the scheme and recruitment of the downline members. The general public is also advised to refrain from participating in this scheme. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. New ambassador of India to Bhutan presents credentials to His Majesty the King. Finance Ministry suspends import of vehicles to retain depleting foreign currency reserves. And Passport Division issues travel document amid shortage of ordinary passport booklet. The new ambassador of India to Bhutan, Sudhakar Dalela, presented his credentials